པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ད་རེས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་བསོད་ནམས་ལྷ་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་རྒྱང་མཐོང་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་ནི། དེ་ལས་གནམ་གཟའ་ཉིམ་གྱི་སྐོར་ལས་དང་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་འོང་ལགས། ཏེ་དེ་ཚུ་མ་ཕུལ་སྔོན་མ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། ཆུ་ཁ་རྫོང་ཁག་དགེ་གླིང་རྒེད་འོག་གི་འདབ་ཆུ་དང་མེ་སྟག་ཁ་རྒེད་འོག་ནང་ཡོད་པའི་གི་དགུ་མི་ལུམ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་གཉིས་སྒོ་འབྱེད་འབད་དེ་སྦེ་ཡོདཔ་ལས་ས་གནས་དེ་ནང་གི་སོ་ནམ་པ་ཚུ་སེམས་དགའ་སྟེ་སྦེ་འདུག། ཏེ་ཟམ་ཚུ་ཁ་ཙ་སོ་ནམ་དང་ནགས་ཚལ་བློན་པོ་ཡེ་ཤེས་དཔལ་འབྱོར་གྱིས་སྦེ་སྒོ་འབྱེད་མཛད་གནང་སྟེ་སྦེ་ཡོདཔ་ཨིན་མས། མི་སེར་སོ་ནམ་པ་ཚུ་གིས་སླབ་མི་ནང་ལུ་ཟམ་འདི་ཚུ་ལུ་བརྟེན་ཏེ་གིས་སྦེ་ཁོང་རའི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་ནི་ཨིནམ་མ་ཚད་སོ་ནམ་གྱི་ལཱ་ཚུ་འབད་ནི་ནང་ལུ་ཡང་སེམས་ཤུགས་ཐོབ་ནི་མས་ཟེར་བཤད་ཅི། དེ་ཡང་ལོ་ངོ་གསུམ་གྱི་ཧེ་མ་ས་གོ་འདི་ནང་ལུ་སོ་ནམ་ཞིང་ལམ་ཅིག་བསལ་ཏེ་སྦེ་ཡོདཔ་ཨིན་རུང་སྣུམ་འཁོར་ཚུ་གནམ་དགུན་ལུ་རྐྱངམ་ཅིག་མ་གཏོགས་ཅིག་གནམ་བྱཱར་ལུ་གཙང་ཆུ་ཚུ་འདྲེན་མི་ལུ་བརྟེན་ཏེ་གིས་སྦེ་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་ཨིན་མས། ཨིན་རུང་ཏེ་ད་རུང་མི་ཚུ་གིས་སླབ་མི་ནང་ལུ་ཟམ་ཅིག་མེད་མི་ལུ་བརྟེན་ཏེ་གིས་སྦེ་མི་ཚུ་གིས་གཙང་ཆུ་འདི་བརྒལ་འགྱོ་ནི་གི་རྩིས་རྐྱབ་པའི་གི་སྐབས་ལུ་མི་གཉིས་ཡང་ཆརཔ་འབག་སྟེ་ཤི་རྐྱེན་བྱུང་ཡི་ཟེར་བཤད་ཅི། ཏེ་ཟམ་གཉིསཔོ་འདི་གིས་ད་ལས་ཕར་ཆུ་ཁ་རྫོང་ཁག་ནང་ཡོད་པའི་གི་དགེ་གླིང་དང་མེ་སྟག་ཁ་དེ་ལས་དུང་ནག་རྒེད་འོག་གི་མི་སེར་སྟོང་ཕྲག་བཞི་དེ་ཅིག་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་སྤ་རོ་རྫོང་ཁག་ནག་བྱ་རྒེད་འོག་གི་མི་སེར་ཚུ་ཡང་ཕན་ཐོགས་འབྱུང་ནི་ཨིན་མས། ཟམ་ཚུ་ཡང་རྒྱ་གར་གཞུང་གི་གོང་འཕེལ་ཆུང་བའི་གི་ལས་འགུལ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་22མ་ལམ་ཅིག་བཏང་སྟེ་གིས་སྦེ་རྐྱབ་སྟེ་ཡོདཔ་ཨིན་མས། འདས་པའི་ཉིན་ཞག་གཅིག་གི་ནང་འཁོད་ལུ་རྒྱལ་ཁབ་ནང་མི་གཉིས་ལུ་ནད་གཞི་ཀོ་བིཌ་19འདི་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་སྟེ་ཡོདཔ་ད་ནད་གཞི་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ནད་གཞི་ཐོབ་མི་གཉིསཔོ་འདི་ཡང་ཐིམ་ཕུག་ལས་མ་གཏོགས་གཞན་མི་རྫོང་ཁག་ཚུ་ནང་ལས་ནད་གཞི་ཐོབ་མི་མ་ཐོན་པས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་གི་ནདཔ་འདི་69ཡོད་རུང་འཚུབ་འཚུབ་སྦེ་ཡོད་མི་གི་ནདཔ་འདི་གཅིག་ཡང་མེད་ཟེར་བཤད་ཅི། ད་རུང་གསོ་བའི་ལྷན་ཁག་གིས་ད་རེས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཐོབ་མི་59500ལྷགཔ་ཅིག་ཐོན་ས་ལས་21ལུ་ཤི་རྐྱེན་བྱུང་སྟེ་ཡོད་ཟེར་མས། བལ་པོ་ལུ་ནད་ཡམས་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་བའི་གི་ཤུལ་ལུ་འགྲོ་འགྲུལ་བཀག་ཆ་གི་སྒྲིག་གཞི་འདི་ཡངས་ཆག་བཏང་མི་འདི་གིས་རྒྱལ་ཁབ་འདི་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་ཚུ་མང་སུ་ཅིག་སྦེ་ཐོན་ཏེ་འདུག། བལ་པོ་གི་ལྟ་བཤལ་བཀོད་ཚོགས་དང་འཁྲིལ་བ་ཅིན་རྒྱལ་ཁབ་འདི་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་སྤྱི་ལོ་2021དང་ཕྱདཔ་ད་ལུ་དུས་ཅི་ལོ་འགོ་བཙུགས་པའི་གི་སྒང་ལས་མང་སུ་ཅིག་ལྷོད་དེ་ཡོདཔ་ཨིན་མས། ད་རུང་རྒྱལ་ཁབ་འདི་ནང་གི་འོང་འབབ་འདི་ལྟ་བཤལ་ལས་བརྟེན་ཏེ་བཟོ་དོ་ཡོད་མི་དང་བསྟུན་ཏེ་གིས་སྦེ་ད་ལས་ཕར་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་སྒྲིང་སྒྲིང་བཟོ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་བལ་པོ་གི་ལྟ་བཤལ་བཀོད་ཚོགས་ཀྱིས་བཀོད་མི་ནང་ལུ་དུས་ཅི་གནམ་སོ་ཁ་གི་དུས་ལུ་རྒྱལ་སྤྱིའི་ལྟ་བཤལཔ་900མ་ལམ་ཅིག་གིས་བལ་པོ་གི་ཧི་མ་ལ་ཡ་གངས་རི་20ལྷགཔ་ཅིག་ནང་ལུ་འགྱོ་ནི་གི་དོན་ལུ་བཅོས་ཐམ་གྱི་ཞུ་བ་འབད་དེ་ཡོད་ཟེར་ཨིན་མས། དེ་བཞིན་ ལྟ་བཤལཔ་འོང་མི་གི་གྱངས་ཁ་འདི་ནད་ཡམས་མ་ཐོན་པའི་གི་ཧེ་མ་དང་ཕྱདཔ་ད་ལུ་དུས་ཅི་ཉུང་སུ་ཅིག་ཡོདཔ་ཨིན་རུང་གཞུང་གིས་བཀོད་མི་ནང་ལུ་ད་རེས་ལྟ་བཤལ་དང་མགྲོན་སྐྱོང་གི་ལས་སྡེ་འདི་ལོག་སྟེ་ར་ཡར་དྲག་འགྱོ་ནི་འགོ་བཙུགས་ཏེ་ཡོད་ཟེར་བཤད་ཅི། ཏེ་བལ་པོ་གི་གསར་ཤོག་ལས་སྡེ་ཅིག་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་ནང་ལུ་ལྟ་བཤལཔ་ཚུ་ཡང་རྒྱ་གར་དང་ཡུ་ཨེསི་དེ་ལས་ཡུ་ཀེ་དང་འཇར་མ་ནི་དེ་བཟུམ་སྦེ་ཧྥ་རན་སི་རྒྱལ་ཁབ་ཚུ་ནང་ལས་འོང་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་འདི་ནང་ལུ་ལྟ་བཤལཔ་ཡར་དྲག་བཏང་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་འདུག་ཟེར་ཨིན་མས། ཏེ་ད་རེས་རྒྱལ་ཁབ་འདི་ནང་ལུ་ཉིནམ་རེ་ནང་ལུ་ནད་གཞི་ཐོབ་མི་འདི་30་དེ་རེ་ལས་བརྒལ་མེདཔ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་བྱང་དང་ནུབ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་དབུས་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལས་ཕར་འབད་བ་ཅིན་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ཨིན་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ཨིན་པ་ཅིན་ས་སྨུག་སྤུབས་ཏེ་གི་སྦེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་24་གི་ནང་འཁོད་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་ལཱ་ཚུ་མ་གཏོགས་ཅིག་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རབ་གནས་འབད་ནི་དང་ལྷ་སྲུང་གསོལ་ནི། ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི། ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཏེ་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི། རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་15་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་ཉིན་ནག་གི་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི། ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཨ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། ལམ་སེལ་ལས་ཁུངས་སྟེང་ལྟེ་བའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་གཏེར་ཁའི་རྒྱུ་ཆ་བཀྲམ་སྤེལ་དེ་ལས་ས་ཆ་དང་གློག་ཆས་ཆུ་དུང་ཅ་ཆས་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། ཀྲོང་གསར་རབ་སྡེ་གིས་གསལ་བསྒྲགས་འབད་མི་ནང་ཚོགས་དཔོན་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གིས་གཙོས་པའི་དད་ཅན་ཚུ་གིས་སྦྱིན་བདག་མཛད་ཐོག་ལས་བུམ་ཐང་སྐུ་རྗེས་ལུ་སྦེ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་ཀྱི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་16ལས་འགོ་བཙུགས་ཉིནམ་15འི་རིང་ཀྲོང་གསར་དང་རྒྱ་གར་གྱི་བླམ་གནས་བརྟན་གྱིས་གཙོས་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆས་ཚུ་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་དགའ་སྐྱིད་སྤྲོ་གསུམ་གྱི་དོན་ལུ་ཐའི་ལེནཌ་གྱི་རྒྱལ་ཁབ་ནང་ལུ་འགྱོ་ནིའི་དང་འདོད་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22ལས་བདུན་ཕྲག་རེའི་ནང་གཟའ་ལྷགཔ་དང་སྤེནམ་དེ་ལས་གཟའ་ཟླཝ་ཨ་རྟག་ར་འཕུར་འགྲུལ་འབད་དོ་ཟེར་ཨིན་མས། ཤོག་འཛིན་མཁོ་མངགས་ཀྱི་དོན་ལུ་ཡིག་ཚང་གི་དུས་ཚོད་ཁར་1300དང་ཡང་ན་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བྱེ་བའི་དེད་གཡོགཔ་30གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་ལྔ་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་རང་སོའི་དགོས་མཁོ་བའི་གི་ཡིག་ཆ་ཚུ་ཆ་ཚང་སྦེ་བཙུགས་དགོཔ་ད་ག་དེ་ཅིག་སྦེ་ཡིག་ཆ་རེ་མ་ཚང་པར་ཡོད་པ་ཅིན་ཞུ་ཡིག་ཚུ་ངོས་ལེན་མི་འབད་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བེ་གབ་ཅན་དོ་ལོ། ཁྲེ་བ་བེ་ཐང་གི་སྤུ་ན་འཛོམས་དགོ་པས། ཐེ་ཤོ་ཐེ་ཤོ་ཨེ། ཉི་ཤོ་ཉི་ཤོ། ས་སྨུག་ཁོག་ལྔ་འབད་དེ་འབྲུག་པའི་གློག་བརྙན་ཚུ་ཕབ་ལེན་འབད་བཞག་སྟེ་ལོག་ཅི་ཚུགས། སྡེ་བ་དང་རྒྱལ་གཞུང་འབྲུག་གི་དམག་སྡེའི་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཞེས་སྒོ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་དྲུག་པའི་གི་སྤྱི་ཚེས་13དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་རིན་བསྡུར་ཡིག་ཆ་ཚུ་www.health.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་72609གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ད་རེས་ཆར་ཆུ་འབུད་པའི་གི་དུས་ཚོད་ཁར་དགེ་ལེགས་ཕུག་ལས་ཀྲོང་གསར་ཁ་ཐུག་ལུ་ཀི་ལོ་མི་ཊར་15གི་ས་ཁར་ལུ་ཡོད་པའི་བོགསི་ཀ་ཊིང་ཟེར་ས་ལུ་ལྷོདཔ་ད་ལམ་ཆད་ནི་གི་ཉེན་ཁ་སྦོམ་སྦེ་ཡོདཔ་ལས་ནུབ་མོ་འགྲོ་འགྲུལ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ཨིན་རུང་གནད་དོན་གལ་ཆེན་རེ་ཐོན་ཏེ་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འགྲོ་འགྲུལ་པ་ཡོངས་ཀྱིས་ལམ་གྱི་གནས་སྟངས་ཀྱི་སྐོར་ལས་གསེར་གཞོང་དང་གསེར་སྐྱེམས་ཀྱི་གེགས་སྲུང་ལས་རྒྱབ་སྐྱོར་ཚུ་ལེན་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་དང་བྱུང་རབས་ཀྱི་སློབ་དཔོན་ཚབ་མ་རེ་རེ་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ས་སྟོང་དེ་ནང་ལུ་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་27གྱི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གདམ་འཐུ་དྲི་ལན་སྐབས་ལུ་གསལ་སྟོན་འབད་དགོ་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་ཁྲོམ་ས་གནས་ས་གོ་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་དེ་རྫོང་ཁག་ཚོགས་འདུའི་ཁང་ནང་སྦེ་སྤྱི་ཟླ་ལྔ་པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ཞལ་འཛོམས་ནང་ལུ་ཆད་ལུས་མེད་པར་བཅའ་མར་གཏོགས་དགོཔ་དང་ག་དེ་ཅིག་སྦེ་འབྲེལ་གཏོགས་མ་འབད་བར་ཤུལ་ལས་ཉོགས་བཤད་བཀོད་མི་རེ་ཐོན་པ་ཅིན་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དེ་ལས་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ལགས་སོ། ཨ་ནེམ་ཅིག་ཁར་ལེགས་བཤད་ལམ་བཟང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ལས་རིམ་ཕུལ་ནི་ཨིན་མི་འདི་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དང་ཞག་ཁམས་ཅིག་ཁ་ལས་འགོ་བཙུགས་ཏེ་སྦེ་རྗེ་བླ་མ་ཞིང་གཤེགས་ཀྱི་དགོངས་རྫོགས་དང་གཅིག་ཁར་ལུ་རྒྱལ་ཁབ་སྤྱིའི་སྐུ་རིམ་ཉིན་གྲངས་འབད་བ་ཅིན་40ལྷགཔ་ཅིག་གི་རྩིས་དེ་སྦེ་གནང་ཡི་ཟེར་ཞུ་ནི། ཏེ་ཁ་མ་བཅུག་ཅིག་མིན་འདུག་ལགས། དེ་གི་ནང་དོན་ཉིད་ལས་ད་རེས་ཀྱི་ང་བཅས་ནཱ་ལས་མར་ཕུལ་ནི་ཨིན་མི་གི་ལས་རིམ་འདི་མ་མོ་འཁྲུག་སྐོང་གི་གསུང་ཆོས་ཟེར་དཔལ་ལྡན་ལྷ་མོ་དུད་སོལ་མ་ལུ་ཚོགས་དང་གཏོར་མ་བསྐང་བ་ཚུ་ཕུལ་ཏེ་སྦེ་གསོལཝ་བཏབ་དེ་སྦེ་གནང་ཡི་ཟེར་ཞུ་ནི། དེ་སྦེ་གནང་དགོ་མི་གི་ཁུངས་ང་རའི་ཁ་ཐུག་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་དཔལ་ལྡན་ལྷ་མོ་འདི་ཏེ་ང་བཅས་ར་གི་ཆོས་སྐྱོང་སྲུང་མ་གཙོ་བོ་ཅིག་ཨིན་མས་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་དཔལ་ལྡན་ལྷ་མོ་གི་ཐུགས་རྗེ་བྱིན་རླབས་སྲུང་སྐྱོབ་ལས་བརྟེན་ཏེ་སྦེ་ང་བཅས་ར་གི་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་བླམ་སློབ་དཔོན་དང་སངས་རྒྱས་བཅོམ་ལྡན་འདས་ཀྱི་གསུང་ནང་ལས་དེ་སྦེ་ར་ཐོན་ཏེ་སྦེ་ཡོད་ཟེར་ཞུ་ནི། ཨ་ནི་འབད་ནི་དེ་གིས་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རིས་ནངས་པ་གནས་སྟངས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འཛམ་གླིང་རྒྱལ་ཁབ་ནང་ར་ནད་ཡམས་ཀོ་བིཌ་19འདི་གིས་འབད་ཞིནམ་ལས་མི་རེ་རེ་བཞིན་དུ་གི་ཚེ་འཕྲོག་རྒྱུ་བརླག་དབང་ཚད་འདི་ཚུ་ཡང་ཉམས་སྦེ་སྦེ་གནམ་མེད་ས་མེད་དཀའ་སྤྱད་ནང་ལུ་ཡོད་པའི་གི་ནམ་དུས་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལས་དེ་བཟུམ་སྦེ་དཀའ་ངལ་བྱུང་མ་བཅུག་ཟེར་ཐུགས་སྨོན་གནངམ་གིས་མ་ཚད་འཛམ་གླིང་རྒྱལ་ཁབ་ཡོངས་ལུ་ར་དེ་བཟུམ་གྱི་ནད་ཡམས་འདི་ད་ལྟ་ནི་འགྱོ་ཞི་བཅུག་ཟེར། འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ལགས་ནམ་མཁའ་འཕུར་ཚུགས་ས་ཁར་འཛུལ་ཚུགས་བར་སྣང་ལས་མར་འཕུར་ཚུགས་པའི་གི་གནས་སྟངས་ག་དེ་སྦེ་འདུག། ཨིན་དེ་སྦེ་ཟེར་ཞུ་རུང་ད་རིས་ནད་ཡམས་ཀོ་བིཌ་19འདི་ལུ་ཕན་མི་གི་སྨན་འདི་ཐོན་མ་ཚུགས་པས་ཟེར། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ང་བཅས་ར་གི་ཆོས་སྡེ་ཡོངས་ཀྱི་ཁ་ཐུག་ལས་སངས་རྒྱས་བཅོམ་ལྡན་འདས་ཀྱི་རྣམ་སྤྲུལ་དྲུང་འཚོ་ཅིག་ལུ་སྤྲུལ་ཞིནམ་ལས་ནད་ཡམས་ཀོ་བིཌ་19ལུ་ཕན་མི་གི་སྨན་འདི་ད་ལྟོ་ར་ཐོན་བཅུག་ཟེར་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ཏེ་ཐུགས་སྨོན་དེ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་རིས་གོ་རིམ་བཞིན་དུ་སྦེ་མ་མོ་འཁྲུག་སྐོང་གི་གསུང་ཆོས་ཀྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ལགས་སོ་ལགས། ད་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་མ་མོ་འཁྲུག་སྐོང་གི་གསུང་ཆོས་གནང་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། མ་མོ་འཁྲུག་སྐོང་གི་གསུང་ཆོས་གནང་མི་གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ག་དེ་སྦེ་གནང་དགོཔ་ཨིན་ན་ཏེ་རིམ་པ་བཞིན་དུ་སྦེ་མཁན་པོ་ཀུན་བཟང་འཕྲིན་ལས་ཀྱིས་གསལ་བཤད་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག། དེ་དང་གཅིག་ཁར་དཔལ་ལྡན་དུད་སོལ་ལྷ་མོ་ཏེ་དེ་མ་མོའི་འཁྲུག་སྐོང་དང་བཅས་པ་སྦེ་ཏེ་གནང་སྟེ་ཡོད་ཟེར་ཞུ་ནི་ལགས། སྐུ་རིམ་གཞན་མི་ཚུ་གི་སྐོར་ལས་ད་མ་གཞི་ཁ་ཙ་ཁ་ཉིནམ་ལས་ཏེ་ག་ར་ཞུ་ཚར་ཡི། ཏེ་ད་ད་རིས་བཟུམ་ཅིག་འབད་བ་ཅིན་ད་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་ཏེ་དེ་གནང་དགོ་མི་འདི་ད་ག་ཅི་བཟུམ་ཅིག་ཨིན་ན་ཟེར་བ་ཅིན་ད་གཙོ་བོ་ང་བཅས་ར་འཇིག་རྟེན་ཁམས་ནང་ག་ར་གིས་དགོཔ་འདི་ ཏེ་ཚེ་རིང་བ་དང་ནད་མེད་པ་ཟེར་ཏེ་ཨ་ནི་གཉིས་འདི་མི་དགོ་པས། ད་ཨ་ནི་གཉིས་མ་དགོཔ་ད་ལུ་ནད་མེད་པར་འགྱུར་ནི་གི་དོན་ལས་ཏེ་སངས་རྒྱས་སྨན་བླ་གི་ཆོ་ག་འདི་ཚུ་ཏེ་ཁ་ཙ་ཁ་ཉིནམ་གནང་། དེ་ཚུ་གི་སྒོ་ནས་སྦེ་ཏེ་རིལ་བུ་ཏེ་དེ་ལས་དེ་ཚུ་གི་སྒོ་ནས་སྒྲུབ་པའི་གི་སྒྲུབ་ཆུ་ཏེ་ག་ར་མི་མང་ལུ་ང་བཅས་ཀྱིས་ཏེ་མང་ཆེ་བ་ལུ་སྤེལ་ཚར་ཡི། ཏེ་ད་ལྟོ་ཨ་ཙི་རེ་ཕུལ་བཞིན་པ་ཡོད་ཟེར་ཞུ་ནི། ཏེ་ང་བཅས་ར་གིས་ཚེ་རིངམོ་སྦེ་སྡོད་དགོ་པ་ཅིན་ཏེ་གཙོ་བོ་འདི་ཏེ་མ་པ་གཙོ་བོ་རང་གི་སྲོག་གཅོད་པ་སྤང་ནི་འདི་ཨིན་པས། རྒྱུ་འདི་ཏེ་དེ་གི་རྐྱེན་ལུ་བཅོམ་ལྡན་མགོན་པོ་ཚེ་དཔག་མེད་ལུ་གསོལཝ་བཏབ་ནི་འདི་ཨིན་པས། ད་ཨ་ནི་འབད་ནི་འདི་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་འདི་ཏེ་དེ་གིས་སྦེ་གནངམ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་འདི་ནང་ལུ་ཏེ་གལ་ཆེ་ཤོས་ཅིག་དཔལ་ལྡན་དུད་སོལ་ལྷ་མོ་ཏེ་དེ་གི་མར་མེ་ཁྲུ་གང་འདི་ཚུ་བསགས་སྦེ་སྦེ་གནང་སྟེ་ཡོད་པས་ལགས། ཏེ་ཨ་ནི་གནང་དགོ་པའི་གི་རྒྱུ་མཚན་བཟུམ་ཅིག་ཞུ་བ་ཅིན་ད་སྤྱིར་བཏང་ང་བཅས་ཀྱི་འཇིག་རྟེན་གྱི་ཁམས་ནང་ལུ་ཏེ་ནད་ཡམས་མུ་གེ་དམག་འཁྲུག་ལ་སོགས་པ་ཏེ་འཇིགས་པ་ག་ནི་ཡང་འདྲ་མི་འདྲ་ལེ་ཤ་བྱུང་འོངམ་ཨིན་ལགས། ཏེ་ཨ་ནི་བྱུང་འོངམ་ད་ལུ་ད་ཁ་ཙ་ཁ་ཉིནམ་བཟུམ་ཅིག་ཁར་ལུ་ཡང་ཏེ་ས་ཆུ་མེ་རླུང་འབྱུང་བཞིའི་འཇིགས་པ་འདི་ཚུ་ཕར་བཟློག་ནི་གི་དོན་ལུ་ཏེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་ཁོ་རའི་གི་དགོངས་གཏེར་འབྱུང་བཞི་འཇིགས་བཟློག་གི་ཆོ་ག་འདི་ཚུ་ཏེ་ལེགས་ཤོམ་སྦེ་གནང་མི་མང་ལུ་སྤྱན་འབུལ་ཞུ་སྦེ་ཡོད་ཟེར་ཞུ་ནི། ད་ད་རེས་བཟུམ་ཅིག་ཨིན་པ་ཅིན་ད་མར་མེ་ཁྲུ་གང་ཟེར། ད་ཨ་ནི་མར་མེ་ཁྲུ་གང་བཏང་དགོ་མི་འདི་འཇིག་རྟེན་གྱི་ཁམས་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ཏེ་རྒྱུ་འདི་ཅིག་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ཏེ་རྒྱུ་འདི་ངོ་མ་འདི་རང་རང་སོ་སོ་གི་ལས་ཨིན་པས། དེ་གི་རྐྱེན་འདི་ཅིག་ཏེ་ང་བཅས་ར་གིས་ཆོས་བྱེད་མི་ཨིནམ་འདྲ་ས་ཅིན་ད་དེ་ལས་སྡོམ་པ་གསུམ་ཏེ་སོ་ཐར་བྱང་སེམས་གསང་སྔགས་ཟེར་སླབ་མི་དང་སྡོམ་པ་འདི་ཚུ་ཞུ་ཚརཝ་ད་ཏེ་ཕྱི་སོ་སོ་ཐར་པའི་སྡོམ་པ་དང་འགལ། ནང་བྱང་ཆུབ་སེམས་དཔའི་བསླབ་པ་དང་འགལ། གསང་བ་རིག་འཛིན་སྔགས་ཀྱི་དམ་ཚིག་དང་འགལ་སྦེ་སྦེ་ཏེ་ཨ་ནི་སྡོམ་པ་གསུམ་དང་འགལ་བ་དང་། དེ་བཟུམ་སྦེ་རང་གི་བླ་མ་འདི་ཚུ་ལས་ཏེ་ཆོས་དབང་ལུང་ཁྲིད་འདི་ཚུ་མ་ཐོབ་ཐོབ་སྦེ་ཞུ་ཚར་བའི་དོན་ཤུལ་ལུ་ད་བླ་མའི་གི་བཀའ་ལས་འགལ། འགལ་བ་གིས་མ་ཚད་བླ་མ་ལུ་གཤེ་སྐུར་འདི་ཚུ་འདེབས། ང་བཅས་ཀྱིས་ཁ་བཏང་བླ་མའི་གི་རྒྱབ་ཁ་ལས་ད་གནམ་མེད་ས་མེད་ཀྱི་ཏེ་ཚིག་ངན་པ་བརྗོད། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་འཇིག་རྟེན་གྱི་ཁམས་ནང་ལུ་ཏེ་དེ་ལས་མ་མོ་འཁྲུགས་ཟེར། ཆོས་ཀྱི་ཧོངས་ཏོ་ཆོསཔ་ཚུ་གི་ཧོངས་ཏོ་ལས་སྐྱོན་བྱུང་ནི་ཉེན་ཁ་ཡོད་ལགས། དེ་བཟུམ་སྦེ་འཇིག་རྟེན་གྱི་ཧོངས་ཏོ་ལས་འབད་ས་ཅི་རུང་ད་དེ་ལས་གཙོ་བོ་རང་གི་སྲོག་བཅད་ནི་འདི་ཚུ་ག་དེ་མང་མང་སྦེ་མ་བྱིན་པ་ལེན་ས་ཨརཝ་རྐུ་ནི་འདོད་ལོག་སྤྱོད་ནི་རྫུན་ཕྲ་མ་ཚིག་རྩུབ་ངག་འཁྱལ་བརྣབ་སེམས་གནོད་སེམས་ལོག་ལྟ་ཟེར་ཏེ་མི་དགེ་བ་བཅུ་འདི་ཚུ་ཏེ་ག་དེམ་ཅིག་མང་མང་ཏེ་ཡར་འཕེལ། དེ་བཟུམ་སྦེ་ཏེ་ཕ་སྤུན་ནང་འཁྲུག་ཟེར། བུ་ཚུ་འདི་ཚུ་གིས་རང་གི་ཕ་མ་ལུ་ཡང་ད་དམ་ཚིག་དང་བརྩི་བཀུར་ཆ་བཞག་ག་ཅི་མེད་པར་ཏེ་ཕམ་འདི་ཚུ་གིས་གཅིག་གིས་གཅིག་ད་གནམ་མེད་ས་མེད་ཞེ་འདོད་དང་ཕ་མ་ལུ་ཚོགས་བདའ་རྐྱབ་ཕ་མ་ལུ་འབོ་དྲང་ཏེ་ཨ་ནི་བཟུམ་གྱི་མ་རུངས་པའི་ལཱ་ལེ་ཤ་འབད་འོངམ་ད་ལུ་མ་མོ་འཁྲུགས་ཟེར་སླབ་མས་ལགས། ད་མ་མོ་འཁྲུགས་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་ལེགས་ཤོམ་འབད་བ་ཅིན་མོ་ཏེ་དེ་ལས་སྨན་གྱི་རྒྱལ་མོ་ཟེར་དཔལ་ལྡན་དུད་སོལ་ལྷ་མོ་འདི་ར་ཨིན། སོབ་གང་མི་ཁུ་མི་བཀྲ་མ་ཤིསཔ་ལེ་ཤ་ར་འབད་བ་ཅིན་ནད་ཀྱི་བདག་མོ་ཟེར། ཏེ་དཔལ་ལྡན་དུད་སོལ་ལྷ་མོ་ཨ་ནི་འབད་ནི་འདི་གིས་སྔོན་གྱི་རྒྱལ་བ་གོང་མ་ད་རྗེ་བཙུན་ག་ཅི་དགེ་འདུན་རིན་ཆེན་གྱི་ཞལ་ལས་ནག་པོའི་གཤེད་དང་དཀར་པོ་མཆོད་པའི་ལྷ་ཟེར་གསུངས་བཞག་ནུག་པ། ཏེ་ནག་པོ་འབད་བ་ཅིན་གཤེད་མ་ཨིན། དཀར་པོ་འབད་བ་ཅིན་ཏེ་དེ་ང་བཅས་མགོན་སྐྱབས་བྱེད་པའི་ལྷ་ཨིན་ཟེར། ད་ཨ་ནི་འབདཝ་ད་ད་ཨ་ནི་ཚུ་ང་བཅས་ར་གི་འཇིག་རྟེན་གྱི་ཁམས་ནང་ཆོསཔ་ཟེར་ནི་མེད། ཏེ་འཇིག་རྟེན་པ་ཟེར་ནི་མེད། ག་ར་གིས་ཏེ་མདོར་བསྡུ་བ་ཅིན་སྒོ་གསུམ་གྱི་མི་དགེ་ཚོགས་འདི་ཚུ་ཡར་འཕེལ། དགེ་ཚོགས་འདི་ཚུ་མར་ཉམས་ཏེ་སྦེ་ཏེ་འབདཝ་ད་ལུ་མ་མོ་འཁྲུགས། མ་མོ་འདི་འཁྲུགསཔ་ད་ལུ་འཇིག་རྟེན་ཁམས་ནང་ནད་དེ་ལས་བརྟེན་ཏེ་བྱུང་མི་མུ་གེ་དེ་ལས་བརྟེན་ཏེ་བྱུང་མི་དམག་འཁྲུག་དེ་ལས་བརྟེན་ཏེ་བྱུང་མི་ཟེར་ཏེ་ཕར་ཆོས་ནང་ལས་ར་ཏེ་དེ་ལས་དུག་གསུམ་འདུས་པའི་ནད་རིགས་སྣ་ཚོགས་གཏོང་ཟེར། མི་རྣམས་ནད་བཏབ་འཚོ་བའི་གོ་སྐབས་བྲལ་ཟེར་ཏེ་ཨ་ནི་གི་ནད་རིགས་འདི་ཚུ་བཏང་པའི་སྒང་ལས་ནད་འདི་ཚུ་ལུ་བཅོས་ཁ་རྐྱབ་ནི་གི་སྨན་དང་འདི་ཚུ་ཡང་ཏེ་མེད་པར་དཀའ་དྲགས་སྦེ་བྱུང་སྦེ་འོངམ་ཨིན་གསུངས་མས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་མ་མོ་འཁྲུགས་པའི་གི་སྐྱོན་ཨིན་ཟེར། ཏེ་ཨ་ནི་མ་མོ་འཁྲུགསཔ་ད་ལུ་ད་ཨ་ནི་གི་ཐབས་ཤེས་འདི་ག་ཅི་འབད་ནི་ཟེར་ང་བཅས་ར་གི་མ་མོ་འཁྲུགས་སྐོང་ཟེར་མ་མོ་འཁྲུགས་པའི་གི་ཏེ་དམ་ཚིག་འདི་ཡར་སྐོང་སྟེ་སྦེ་མཆོད་ཏེ་མཆོད་པ་གཏོར་མ་ཚོགས་རྟེན་རྫས་བསྐང་རྫས་ལ་སོགས་པ་འདི་ཚུ་ཕུལ་ཏེ་སྦེ་ཏེ་ཁོང་གི་ཐུགས་དམ་བསྐང་། དེ་ལས་ཁོང་ལུ་གསོལཝ་བཏབ། ང་བཅས་ར་གིས་འབད་དང་མི་འདི་བཤགས་པ་ཕུལ་འབད་བ་ཅིན་དེ་ལས་མ་མོ་འཁྲུགས་པ་སངས་ཏེ་སྦེ་ཏེ་ཁོང་གིས་བཟོད་པ་བཞེས་བཤགས་པ་བཞེས་འབད་ཞིནམ་ལས་དེ་ལས་འཇིག་རྟེན་གྱི་ཁམས་ནང་ནད་ཡམས་མུ་གེ་འདི་ཚུ་རྒྱུན་ཆད་འགྱོ་ཚུགས་པས། ཨ་ནི་འབད་ནི་འདི་གིས་ཏེ་ད་རེས་མ་མོའི་འཁྲུགས་སྐོང་འདི་བསག་དགོ་མི་དོན་དག་འདི་དེ་ཨིན་པས་ཟེར་ཞུ། ལགས་སོ། ད་རེས་ནངས་པ་འཛམ་གླིང་རྒྱལ་ཁབ་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་དཀའ་ངལ་དུམ་གྲ་རེ་བྱུང་མི་འདི་ཡང་མོ་ཐུགས་མ་དགྱེས་པ་ཅིན་ནད་ཡམས་འདི་ཡང་མོ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཏང་མི་ཨིན་ཟེར། ཨ་ནི་འབད་ནི་འདི་གིས་ནམ་དང་ནམ་ར་འབད་ས་ཅི་རུང་དཔལ་ལྡན་ལྷ་མོ་འདི་ཐུགས་དགྱེས་ཏོག་ཏོ་སྦེ་བཟོ་བཞག་དགོ་ཟེར། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཏེ་སྦེ་དཔལ་ལྡན་ལྷ་མོ་དུད་སོལ་མ་མ་མོ་འཁྲུགས་སྐོང་གི་གསུང་ཆོག་གནང་དགོ་མི་གི་རྒྱུ་མཚན་འདི་ལས་བརྟེན་ཏེ་སྦེ་ཨིན་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་གསུང་ཆོག་གི་དོན་དག་ཧ་མ་གོ་སྟེ་འབད་ས་ཅི་རུང་སྒྲ་ལེགས་ཤོམ་སྦེ་ཉན་འབད་ད་པ་ཅིན་ ཕན་པ་ཡོད་ཟེར། ལྷག་པར་དུ་ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ད་རེས་ནངས་པ་གི་འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ག་དེ་སྦེ་འདུག་ལགས། གནམ་ཁར་འཕུར་ཚུགས་པས། ས་ཁར་འཛུལ་ཚུགས་པས། དེ་བཟུམ་སྦེ་ཏེ་བར་སྣང་ལས་མར་ལྡིང་ཚུགས་པའི་གི་མཁས་པ་ལེ་ཤ་ཅིག་ར་འདུག་ལགས། ཨིན་དེ་འབད་ས་ཅིག་རུང་ནད་ཡམས་ཀོ་བིཌ་19ལུ་ཕན་པའི་གི་སྨན་ཅིག་བཟོ་མ་ཚུགས་པས་ཟེར། སྨན་བཟོ་བའི་སྒང་འདུག། སྨན་དེ་ད་ལྟ་ཉིད་དུ་ཐོན་བཅུག་ཟེར། ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ལེགས་ཤོམ་སྦེ་གཅིག་ཁར་སྦེ་གནང་ཚུགས་པ་ཅིན་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ནཱ་ལས་མར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མ་མོ་འཁྲུགས་སྐོང་གི་གསུང་ཆོས་གནང་མིའི་སྐབས་ལུ་ང་བཅས་ག་ར་གིས་སྨོན་ལམ་དེ་སྦེ་བཏབ་གནང་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་སྔོན་གོང་ལས་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་ཆོས་དང་ལམ་སྲོལ་གྱི་ཁ་ཐུག་ལས་འབྱུང་ལྔ་བཞི་གི་བཟློག་ཐབས་ཟེར་དེ་གི་གསུང་ཆོག་འདི་ཚུ་གོང་ལུ་ཞུ་དོ་བཟུམ་སྦེ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་བཏབ་ནངས་པ་ང་བཅས་ཀྱིས་དེ་སྦེ་ལག་ལེན་འཐབ་དོ་ཟེར་ཞུ་ནི། དེ་གི་སྐབས་ལུ་ད་རིས་ནངས་པ་ང་བཅས་ར་གི་གནས་སྟངས་དང་བསྟུན་མི་ཁ་ལས་རེ་རེ་གཉིས་གཉིས་ཀྱིས་མནོ་བསམ་བཏང་ནི་གི་ཉེན་ཁ་ཡོད་ལགས། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་དེ་བཟུམ་སྦེ་བླམ་སློབ་དཔོན་ཚུ་གི་ཁ་ཐུག་ལས་དེ་གིས་མ་ཚད་པར་ང་བཅས་རའི་རྒྱལ་ཁབ་འདི་ཆོས་དང་ལམ་སྲོལ་གྱིས་ཕྱུག་པའི་གི་གནས་སྟངས་འདི་འབད་ཞིནམ་ལས་ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་ཆོ་ག་བཏང་སྟེ་གསོལཝ་བཏབ་སྟེ་ར་འབད་ས་ཅི་རུང་འབྱུང་ལྔ་བཞི་གི་རྐྱེན་ངན་འདི་དེ་སྦེ་ར་འབྱུངམ་མས་ཟེར། ཏེ་དེ་བཟུམ་སྦེ་གི་ནད་ཡམས་འདི་ཚུ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལས་དུམ་གྲ་རེ་བྱུང་དང་འབྱུང་བཞིན་པ་ཡོད་ཟེར། དེ་སྦེ་ཐུགས་རྗེ་གནང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་གསོལཝ་བཏབ་སྟེ་འབད་ས་ཅི་རུང་ཏེ་དུམ་གྲ་རེ་དཀའ་ངལ་འདི་བྱུང་དང་འབྱུང་བཞིན་པ་འདུག། འདི་གིས་ཕན་པ་ཡང་མེདཔ་འདྲས་ཟེར་བའི་གི་ཐུགས་རྗེ་གནང་ནི་གི་ཉེན་ཁ་ཡོད་ཟེར་ཞུ་ནི། འདི་གི་དོན་དག་འདི་ཚུ་ཡང་ཏེ་མཁན་པོ་ཀུན་བཟང་འཕྲིན་ལས་ཀྱིས་རིམ་པ་བཞིན་དུ་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་དེ་སྦེ་དོགས་པ་ཟ་ཡང་ཟ་འོང་ཟེར་ཞུ་ནི། ཏེ་ད་དཔེ་ཅིག་འབད་བ་ཅིན་ང་བཅས་ར་ནམ་མཁའ་ལས་ཀྱི་ཉིམ་འདི་ཁོ་ར་གི་ཆགས་སྡང་ཉེ་རིང་མེད་པར་ཤར་འོང་པས་ལགས། ཨིན་དེ་འབད་ས་ཅི་རུང་རང་རང་སོ་སོ་གི་གཡུས་སྒོ་འདི་ཏེ་རི་དང་ལུང་གཤོང་འདི་ཚུ་གིས་བཅད་སྡོད་པའི་སྒང་ལས་ཏེ་ཉིམ་འདི་དེ་ནང་མི་ཕོག། ཏེ་དེ་ལས་དེ་གི་མ་ནང་ར་སྡོད་དགོ་ལགས། ཏེ་རོགས་གཞན་ཁར་ཉིམ་ཤར་ཏེ་ས་དྲོད་བཏང་འབད་རུང་ས་གོ་འདི་ནང་ལུ་ཁཝ་ཡང་ཞུ་མ་ཚུགས་པར་སྡོད་མི་འདི་ཨ་ནི་ཉིམ་འདི་ཕོག་མ་ཚུགས་པ་ཨིན་པས། ཏེ་ཉིམ་འདི་གིས་ནམ་མཁའ་ལས་མར་ཉེ་རིང་མེད་པར་ཤར་ཏེ་ཡོད་པ་ཅིན་ཏེ་ང་དེ་ནང་ཤར་ནི་དེ་ནང་མི་ཤར་ཟེར་ཁོ་ལུ་ཡོད་ར་མེད། ཏེ་དེ་ཨ་ནི་ག་ཅི་སྨོ་ཟེར་བ་ཅིན་རང་རང་སོ་སོ་སེམས་ཅན་རང་རང་སོ་སོ་ལས་མས་པ། ཏེ་ཨ་ནི་འདི་བཟུམ་སྦེ་ང་བཅས་ར་འཇིག་རྟེན་གྱི་ གཏམ་དཔེ་ལས་སླབ་སྲོལ་ཅིག་འདུག། སྲིད་པ་ལྷ་གིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཏེ་ཨིན་ཏེ་ད་བླམ་ཀུན་ད་བླམ་མཆོག་འཕགས་པའི་དགེ་འདུན་དཔེར་ན་ད་རེས་ནངས་ང་བཅས་སྐྱབས་རྗེ་རིན་པོ་ཆེ་ཁོ་ར་དབུ་བཞུགས་ཀྱི་ཐོག་ལས་སྦེ་ཏེ་འབྱུང་བཞི་བཟློག་པའི་གི་ཆོ་ག་ད་རེས་བཟུམ་ཅིག་མར་མེ་ཁྲུས་སྐོང་ལ་སོགས་པ་འདི་ཚུ་ག་དེ་དྲག་དྲག་ཏེ་དེ་ལས་རྒྱལ་ཁམས་ཀྱི་དོན་ལུ་སྦེ་སྐུ་རིམ་དེ་སྦེ་གནང་སྟེ་འབད་ས་ཅིག་རུང་རང་རང་སོ་སོ་གི་དེ་ལུ་ཡིད་ཆེས་དང་དད་མོས་གནམ་མེད་ས་མེད་ཅིག་དཀོན་སུ་ཅིག་སྦེ། དེ་ལས་ད་ཡིད་ཆེས་དཀོན་མི་མ་ཚད་ད་རུང་ལ་ལུ་ཅིག་གིས་ཨ་ད་ཁོང་གིས་ཨ་ནི་འབད་ཡི་པས་ནཱ་ཨ་ནི་སྦེ་འབད་ད་འདུག། ཕར་ཨ་ནི་སྦེ་འབད་ད་འདུག་ལགས་ཟེར་ཁ་རེ་བཏང་། འབད་བ་ལས་ཆོས་ལུ་ཡིད་ཆེས་མིན་འདུག་པ། ཏེ་ཆོས་ལུ་ཡིད་ཆེས་འདི་མེདཔ་འདྲ་ས་ཅིན་ཏེ་ཆོས་ཀྱིས་ཕན་ཐོགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་སྨན་ལུ་ཡིད་ཆེས་མེད་པ་ཅིན་སྨན་གྱིས་མི་ཕན་པ། ཏེ་ཟ་ཡང་མི་བཏུབ་ལ་ལུ་ཅིག་གིས། ཨ་ནི་གི་འགྲོས་བཟུམ་སྦེ་ཆོས་འདི་ལུ་ཡིད་ཆེས་མེད་ཏེ་ད་རིས་ཨ་ནེམ་ཅིག་སྒྲུབ་སྟེ་ད་དེ་གིས་ང་བཅས་ནཱ་ལུ་སེལ་ཚུགས་ཨ་ནེམ་ཨིན་ཟེར་རང་གིས་དེ་ལུ་གསོལཝ་ག་ཅི་གུ་ཅི་ཅིག་བཏབ། ག་དེ་འབད་ཚུགས་ཚུགས་ཅིག་རྩ་འགེངས་འབད་ནི་གི་རྩིས་རྐྱབ་པ་ཅིན་ཏེ་དམ་པའི་ཆོས་ལུ་འཛིན་མི་ཤོང་ཟེར་དོ་འགྲོས་བཟུམ་ཆོས་ཀྱི་བསླུ་བ་རྩ་ལས་ར་མེད། ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། ད་ཨ་ནི་ཕན་ཐོགས་མ་ཚུགས་མི་འདི་གཙོ་བོ་རང་གི་སེམས་ཁ་ལས་ཡིད་ཆེས་མེད་ས། དེ་ལས་གཡུས་སྒོ་འདི་ནང་ལུ་ད་དཔེར་ན་ང་བཅས་རའི་གཡུས་སྒོ་ད་ལྟོ་ཆུ་རུད་ག་ཏེ་བྱུང་རུང་ས་རུད་ག་ཏེ་བྱུང་རུང་ཨ་ནི་གཡུས་སྒོ་འདི་ནང་དེ་སྦེ་བྱུང་སའི་ས་གོ་འདི་ནང་དཔྱད་དེ་བལྟ་བ་ཅིན་མི་དགེ་བ་འབད་མི་འདི་མང་སུ་ཅིག་ལགས། སེམས་ཅན་བསད་པའི་གི་བསད་ཁང་འདྲཝ་ག་ཅི་གུ་ཅི་ཨ་ནི་སྦེ་ཏེ་དེ་ནང་ལུ་མང་སུ་ཅིག་ཏེ་ཆོས་ལུ་ཡིད་ཆེས་མེད་མི་འདི་དཀོན་སུ་ཅིག་ཨ་ནི་སྦེ་མི་ཅིག་འོང་ར་འོང་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་སྦེ་དེ་ཚུ་བྱུང་སྟེ་ཨ་ནི་འབདཝ་ད་ལུ་རང་གི་སེམས་ཁ་ལས་ཡིད་ཆེས་དགོ་ལགས། དད་པ་དགོ། ད་ཨ་ནི་གི་སྒོ་ནས་སྦེ་རོགས་གསོལཝ་བཏབ་ད་རང་གིས་དེ་དང་འདྲ་འདྲ་མནོ་བསམ་ཅིག་བཏང་དེ་དང་འདྲ་འདྲ་ཡིད་ཆེས་ཆ་བཞག་ཅིག་འབད་ཚུགས་པ་ཅིན་ཏེ་ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། གཅིག། གཅིག་འདི་ད་རུང་དེ་ཚུ་ནང་ལས་ཆུ་རུད་བྱུང་ས་རུད་བྱུང་ས་ནང་ང་བཅས་ནཱ་སྐུ་རིམ་དེ་སྦེ་སྒྲུབ་ས་ཅིག་རུང་ཕན་མི་ཐོགས་པས་ན་ཟེར་མནོ་བ་ཅིན་མ་ཐོགས་རྩ་ལས་མེད། ཐོགས་ར་ཐོགས་ཅི་ཟེར་ཞུ་ནི། བརྒྱ་ཆ་ལས་འབད་བ་ཅིན་80ཐམ་པ་འདི་ཐོགས་ར་ཐོགས་ཐོགས་འོང་། 20དེ་ཅིག་མ་ཐོགས། ཨ་ནི་80དེ་ཅིག་སྐུ་རིམ་འདི་མ་སྒྲུབ་འདྲ་ས་ཅིན་ཏེ་དེ་ནང་དེ་བ་མེན་པའི་གི་རླུང་འཚུབ་དེ་བ་མེན་པའི་གི་ས་རུད་ཆུ་རུད་ཐོན་ནི་གི་ཉེན་ཁ་འོང་ལགས། ཏེ་ཨ་ནི་ཅིག་ད་ལྟོ་དུམ་གྲ་ཅིག་ཏེ་བྱུང་མས་པས། ཏེ་གནམ་མེད་ས་མེད་སྦེ་མ་བྱུང་མི་འདི་ཏེ་ཨ་ནི་སྐུ་རིམ་དེ་ཚུ་སྒྲུབ་པའི་གི་ནུས་པ་ཨིན་ཟེར་ཞུ་ནི། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མ་མོ་འདི་ཚུ་འཁྲུགས་སྨོ་ཤིག་ལགས། ཏེ་མ་མོ་འདི་ཚུ་འཁྲུགས་ན་ཁྲུས་ཁང་འདི་ཚུ་འབད་འབྱུང་བཞི་བཟློག་པའི་གི་འབྱུང་བ་བཞི་འདི་གིས་ཏེ་ང་བཅས་ཀྱིས་བཟློག་ཚུགས་ཟེར་མི་འདི་ག་གིས་གསུངས་གསུངསམ་མས་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན་ས་ཆུ་མེ་རླུང་འབྱུང་བའི་བར་ཆད་ཀྱིས། སྒྱུ་ལུས་འཇིགས་ཤིང་ཉེན་པའི་དུས་བྱུང་ན། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར་ཁོ་ལུ་གསོལཝ་བཏབ་ཟེར། ཏེ་གསོལཝ་བཏབ་ད་པ་ཅིན་ག་ཅི་འབད་འོང་ཟེརཝ་ད་དཔལ་འབྱོར་འབྱུང་བཞི་ལྷ་མོ་བཅས་པ་ཡི། འབྱུང་བ་རང་སར་ཞི་བ་ཐེ་ཚོམ་མེད་ཟེར། ཏེ་དེ་ཚེ་འབྱུང་བཞི་ཟེར་མི་འདི་འབྱུང་བཞི་ལྷ་མོ་ཟེར་མི་འདི་ཁ་ཙ་ཁ་ཉིནམ་ནང་ཏེ་ས་ཡི་ལྷ་མོ་ཆུ་ཡི་ལྷ་མོ་མེ་ཡི་ལྷ་མོ་རླུང་གི་ལྷ་མོ་ཟེར། ཏེ་ས་སངས་རྒྱས་སྤྱན་མ་ཆུ་མཱ་མ་ཀཱི་མེ་གོས་དཀར་མོ་རླུང་དམ་ཚིག་སྒྲོལ་མ་ཟེར་ཁ་ཙ་ཁ་ཉིནམ་ཏེ་ཚིག་ནང་ཡང་ཐོན་སྦེ་ཡོད་པ་ལགས། ཏེ་ཨ་ནི་ཚུ་གིས་འབད་ཞིན་ན་འབྱུང་བ་བཞི་གི་གནོད་པ་འདི་རང་བཞིན་གྱིས་དེ་ནང་ཞི་ཡར་ནུག་ཟེར། ཞི་བ་ལུ་ཐེ་ཚོམ་རྩ་དང་སྤུ་ལས་མེད་ཟེར་ཨོ་རྒྱན་གུ་རུ་རིན་པོ་ཆེ་གསུངས་བཞག་ནུག། ཁོང་གིས་ཞལ་རྫུན་རྩ་དང་སྤུ་ལས་ར་མི་གསུང་ལགས། ད་ཨ་ནི་འབདཝ་ད་ལུ་ཨ་ཙི་རེ་ཞི་མ་ཚུགས་མི་འདི་རང་གིས་དེ་ལུ་ཡིད་ཆེས་ཅིག་འབད་མ་ཚུགས་པའི་སྐྱོན་ཨིན་ཟེར་དེ་སྦེ་ཞུ་ནི་ཨིན། དུམ་གྲ་རེ་འབྱུང་བ་བཞི་གི་འཇིགས་པ་འབྱུང་མི་འདི་ང་བཅས་ར་གི་རང་བཞིན་ཨིན། རང་བཞིན་འདི་ང་བཅས་ཀྱིས་ལེགས་ཤོམ་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ། ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཅིག་ཞི་ཚུགས་པའི་གི་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ང་བཅས་ར་གི་ནཱ་ལས་མར་རིམ་པ་བཞིན་དུ་སྦེ་མ་མོ་འཁྲུགས་སྐོང་གི་གསུང་ཆོག་གནང་མི་གི་སྐབས་ལུ་འབྱུང་བ་བཞིའི་འཇིགས་པ་འདི་ཚུ་ཡང་ཞི་བཅུག་ཟེར། དེ་བཟུམ་སྦེ་ད་རིས་ནངས་པ་གི་གནས་སྟངས་དང་བསྟུན་ཏེ་ནད་ཡམས་འདྲ་མིན་སྣ་ཚོགས་འཛམ་གླིང་རྒྱལ་ཁབ་ནང་གི་མི་སེར་འདི་ཚུ་འོ་བརྒྱལ་དོ། དེ་ཞི་བཅུག་ཅིག་ཟེར། སྨན་ལེགས་ཤོམ་སྦེ་ཐོན་ཏེ་སྦེ་དྲག་བཅུག་ཅིག་ཟེར་བའི་གི་སྨོན་འདེབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ང་བཅས་ར་གི་མ་མོ་འཁྲུགས་སྐོང་གི་གསུང་ཆོག་རིམ་པ་བཞིན་དུ་སྦེ་ཏེ་ཕུལ་ཚརཝ་དང་གཅིག་ཁར་ལུ་མཁན་པོ་ཀུན་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་སྟེ་སྦེ་འབད་ད་པ་ཅིན་ཕྱིའི་འབྱུང་བ་བཞི་གི་རྐྱེན་ངན་ཡང་བཟློག་ཚུགསཔ་མ་ཚད་ཏེ་ནང་གི་ང་བཅས་ར་གི་ནད་ཡམས་འདྲ་མིན་སྣ་ཚོགས་འབྱུང་མི་ཡང་ཞི་ཚུགས་ཟེར་དེ་སྦེ་གསུངས་ཡི་ལགས། ཨ་ནི་འབད་ནི་དེ་ང་བཅས་ར་གི་མི་སེར་ཆ་ཁྱབ་ཀྱིས་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཏེ་ཕྱིའི་གསོ་བའི་ཁ་ཐུག་ལས་གསོ་མི་གི་བསླབ་བྱ་ཡང་ཉན། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་སྔོན་མ་ཡང་ང་བཅས་ར་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འཛམ་གླིང་རྒྱལ་ཁབ་བཟུམ་སྦེ་བྱུང་བྱུངམ་མེད་ཟེར། ད་ལས་ཕར་ཡང་འབད་དེ་འབད་ས་ཅིག་རུང་དེ་བཟུམ་སྦེ་ང་བཅས་ར་གིས་མནོ་བསམ་ཅིག་སྦེ་བཏང་སྟེ་ཡར་སོངམ་འདྲ་ཅིག་འབད་བ་ཅིན་ཏེ་ནད་ཡམས་ཡང་འདྲ་མིན་སྣ་ཚོགས་ང་བཅས་ར་འབྲུག་རྒྱལ་ཁབ་ནང་ལུ་འབྱུང་མི་སྲིད། བྱུང་སྟེ་ར་འབད་ས་ཅིག་རུང་མི་དང་སེམས་ཅན་ལུ་རྐྱེན་ངན་དེ་སྦེ་མི་འབྱུང་ཟེར་དེ་སྦེ་གསུངས་གནང་མ་གིས་མ་ཚད་ཏེ་དེ་བཟུམ་སྦེ་ར་ང་བཅས་ར་གིས་མ་འོངས་ད་ལས་ཕར་འབད་དེ་འབད་ས་ཅིག་རུང་ང་བཅས་ར་གི་རྒྱལ་ཁབ་ཅིག་རྒྱལ་པོ་ཅིག་དེ་བཟུམ་སྦེ་གི་ང་བཅས་ར་གིས་ག་ཅི་ར་འབད་དེ་འབད་ས་ཅིག་རུང་ལྟ་བ་སྒོམ་པ་གཅིག་སྦེ་ཡར་སོང་པ་ཅིན་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འབྱུང་མི་སྲིད་ཟེར། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཁོང་གི་བྱིན་རླབས་ལས་བརྟེན་ཏེ་སྦེ་ང་བཅས་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་གསུངས་གནང་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་མཁན་པོ་ཀུན་བཟང་འཕྲིན་ལས་མཆོག་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་ང་བཅས་ར་གི་ད་རེས་མ་མོ་འཁྲུགས་སྐོང་གི་གསུང་ཆོག་ནད་ཡམས་བཟློག་པའི་གི་གསུང་ཆོག་རིམ་པ་བཞིན་དུ་སྦེ་དུས་ཡུན་འབད་བ་ཅིན་སྐར་མ་ཁལ་ལྷགཔ་ཅིག་དེ་སྦེ་ཕུལ་ཡི་ཟེར་ཞུ་ནི། ག་ར་གིས་ལེགས་ཤོམ་སྦེ་ར་གསོལཝ་བཏབ་པའི་གི་ཐོག་ལས་གསན་གསནམ་འོང་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་ལགས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་འདི་ཚེ་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའི་ངེ་ཚོའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཆིངས་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནིའི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་བརྡ་དོན་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུངམ་ཨིན་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་གཉིས་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། བུ་བཟང་པོ། ངེ་གི་བརྩེ་དུང་ཅན་གྱི་ལམ་སྟོན་པ། ང་ནཱ་ཁྱོད་ཀྱི་སྦོ་ལོགས་ཁར་ར་ཡོད་ལགས། ཡ་ཨིན་ན། ང་ཡང་ནཱ་ཡོད་དེ། ང་གིས་ཁྱོད་མ་མཐོང་པ་ཡ། ཨེ་ཁྱོད་ནཱ་སྡོད་ནུག་པ་ཏེ། ཝའེ་ཁྱོད་ཀྱིས་ངེ་གི་ལམ་སྟོན་པ་སྦེ་ཁ་བཟེད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་མས། དུས་ནམ་ར་འབད་རུང་མི་ཁྱོད་བཟུམ་ཁྱད་རིག་ཅན་གྱི་མི་ཚུ་ལས་ཞབས་ཏོག་ལེན་ཚུགས་མི་འདི་ག་ཅི་དེ་ལེགས་ཤོམ་ཅིག་ཨིན་ས། ཁྱོད་ཀྱིས་སླབ་མི་འདི་བདེན། ང་བཅས་ཁ་ཐུག་ལས་འབད་རུང་ཡང་ལྟ་སྐོར་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ཅི་འོང་། ཏེ་ང་བཅས་ཀྱིས་མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའེ། བཀའ་དྲིན་ཆེ་ཝའེ། དེ་བྱོན་གེ་སྨོ། ཡ་ཡ་ལོ། ཆབ་གསང་ཏན་ཏན་མེན་ན་ད། ལྟ་ཤིག་ད་རྐངམ་ག་ར་ཨ་ཝ་འགྱིལ་ཚར་ཡི། ཝའེ་ཨ་ནཱ་ལྟ་ཤིག། མི་འདི་ཚུ་གིས་ནཱ་ལུ་སྒར་བཅག་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའེ། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་བླ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མས་མས། ས་གནས་ཚུ་ག་ར་ཕྱགས་ཧེང་བཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེན། ཨ་ནི་འབད་ནི་འདི་གིས་རང་གི་ཕྱགས་ཧེང་ཚུ་རང་གིས་ར་བདའ་སྟེ་འབད་དགོ། ཝའེ་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡ་འབོག་སྟེ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རིས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་མཐོངམ་ཨིན་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡ་འབོག་ཏོ་ཁྱོད་ར་ལྟ་བཤལ་ལས་རིམ་ག་གའུ་གདམ་ཁ་རྐྱབ་ནི་ར་མེད། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། དེ་མ་ཚད་མི་རང་རང་སོ་སོ་གི་མིང་ཐོག་ལུ་ཡོད་པའི་ལྟ་བཤལ་ཞབས་ཏོག་ལས་སྡེ་ཚུ་མི་མང་ལུ་གསལ་སྟོན་འབད་ཚུགས་པའི་གོ་སྐབས་ཡང་ཡོད། ཏེ་ད་ཁྱོད་ར་ལོ་ཡང་རྒསཔ་མས། ལྟ་བཤལ་ལས་རིམ་ཅིག་འབྲུག་གནས་སྐོར་ཟེར་འབྲུག་ནང་འཁོད་ནང་གནས་རྩ་ཅན་108བྱོན་ནི་ལས་རིམ་ཅིག་ཡང་འདུག། ཨ་ནི་གདམ་ཁ་རྐྱབ་ནི་མས་ཏེ། ང་ར་འདི་ཨ་ནི་བཟུམ་གྱི་ཞབས་ཏོག་ཚུ་ལེན་ནི་གི་ནང་ས་ལང་སྟེ་ཡོད། ང་བཅས་ཆ་ཁྱབ་འབྲུག་རྒྱལ་ཁབ་ནང་སྐྱེས་ཏེ་སྐལ་བ་བཟང་ནུག་ཟེར་ཞུ་ནི། དེ་འབདཝ་ད་དེ་ཚུ་ག་ར་ནད་ཡམས་ཀོ་བིཌ་19གི་གསོ་བའི་སྒྲིག་གཞི་དང་འཁྲིལ་ཏེ་ཉེན་སྲུང་གི་ཐོག་ལས་ལག་ལེན་འཐབ་དགོཔ་འདི་ཁག་ཆེ། ང་བཅས་བ་འཇོ་ཐང་སློབ་གྲྭ་ཆེ་བའི་ཁ་ཐུག་ལས་སྐྱབས་རྗེ་མཆོག་ལུ་གུས་བཏུད་ཀྱི་གླུ་དབྱངས་ཅིག་ཕུལཝ་ཨིན། གི་ཆོས་བསྟན་པ་ཡུན་རིང་གནས་ཐབས་ལུ། ས་མཐའ་དབུས་མེད་པར་ཞབས་ཀྱིས་བཅགས། བསྟན་པའི་བདག་པོ་ཆོས་ཀྱི་རྗེ། སྐུ་རྡོ་རྗེའི་ཁྲི་ལུ་ཕེབས་ལས་བཟུང་། མ་སེམས་ཅན་ཐར་ལམ་འདྲེན་ཐབས་ལུ། དུས་ཉིན་མཚན་མེད་པར་ཆོས་འཁོར་བསྐོར། འཕགས་སྐྱེ་འདུན་འདུས་པ་རྒྱ་མཚོར་ཞབས་བརྟན། ངུར་སྨྲིག་རྒྱལ་མཚན་ཇི་སྙེད་བྱས། ཆོས་གསང་སྔགས་ཟབ་མོའི་འཁོར་ལོ་བསྐོར། འབྲུག་རྒྱལ་ཁབ་ཞི་བདེ་སྙན་གྲགས་རྒྱས། སྐུ་ཚེ་རིང་བླ་མ་ལགས། སྐུ་ཚེ་རིང་བླ་མ་ལགས། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་ད་རེས་ཐིམ་ཕུ་ལུ་ཡོད་པའི་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྒྲིང་ཁྱིམ་27 སྦེ་བཟོ་མི་དེ་སྒོ་འབྱེད་ཟེར་གནང་སྟེ་སྦེ་ཡོདཔ་ཨིན་མས། བལ་པོ་ལུ་ནད་ཡམས་དང་འབྲེལ་བའི་གི་འགྲོ་འགྲུལ་བཀག་ཆ་གི་སྒྲིག་གཞི་ཚུ་ཡངས་ཆག་བཏང་བའི་གི་ཤུལ་ལུ་རྒྱལ་ཁབ་འདི་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་ཚུ་མང་སུ་ཅིག་སྦེ་ཐོན་ཏེ་སྦེ་འདུག། ད་གནས་ཚུལ་ཁ་གསལ། ཐིམ་ཕུ་ལུ་ཡོད་པའི་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྒྲིང་ཁྱིམ་ཐོག་བཞི་འབད་མི་དེ་ནུས་ཤུགས་དང་ལྡནམ་སྦེ་བཟོ་ནུག། དེ་ཡང་སྒྲིང་ཁྱིམ་དེ་ཉིན་དྲོད་ལུ་བརྟེན་པའི་གི་ནུས་ཤུགས་ཀྱི་མཐུན་རྐྱེན་བཙུགས་ཏེ་ཡོདཔ་ལས་དེ་གིས་ནུས་ཤུགས་མར་ཕབ་འབད་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཏེ་སྒྲིང་ཁྱིམ་དེ་ཡང་ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་དང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་གིས་སྒོ་འབྱེད་ཟེར་གནང་སྟེ་སྦེ་ཡོདཔ་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྒྲིང་ཁྱིམ་དེ་ཉམས་བཅོས་འབད་མི་དང་གཅིག་ཁར་ཁྱིམ་ཚུ་ཐབས་ལམ་བཏོན་ཏེ་ཚ་དྲོད་ལྡནམ་སྦེ་བཟོ་ཡོདཔ་མ་ཚད་སྒོ་སྒྲིག་གི་ཤེལ་ཚུ་ཡང་གཉིས་བརྩེགས་རྐྱབ་སྟེ་སྦེ་བཙུགས་ནུག། ཏེ་སྒྲིང་ཁྱིམ་དེ་ནང་ནུས་ཤུགས་ཀྱི་མཐུན་རྐྱེན་བཙུགས་མི་དེ་གིས་ད་ལས་ཕར་ལོ་རེ་ནང་ལུ་ནུས་ཤུགས་བརྒྱ་ཆ་40་མར་ཕབ་འབད་ཚུགས་པའི་རེ་བ་ཡོདཔ་ཨིན་མས། When you look at the Bhutanese buildings, འབྲུག་པའི་ཁྱིམ་ཚུ་མང་ཤོས་ཅིག་ར་ནུས་ཤུགས་མེདཔ་སྦེ་རྐྱབ་སྟེ་འདུག། དེ་ཡང་སྒོ་སྒྲིག་གི་ཤེལ་རྐྱངམ་ཅིག་སྦེ་བཙུགས་མི་དེ་ཁུངས་ཅིག་མེད། ཏེ་ང་བཅས་ཀྱིས་གནམ་དགུན་འབྲུག་ལུ་གློག་མེ་ཕྱི་ལས་ནང་འདྲེན་འཐབ་དོ་ཡོདཔ་སྦེ་གོ་ཡི། དེ་གིས་སྦེ་ཁྱིམ་ཚུ་ནུས་ཤུགས་དང་ལྡནམ་སྦེ་བཟོ་དགོཔ་ཨིན། ད་རུང་ང་བཅས་ཀྱིས་ད་ལས་ཕར་འབྲུག་ལུ་སྒྲིང་ཁྱིམ་བཅོ་ཁ་རྐྱབ་མི་ཚུ་ལུ་ཐབས་ཤེས་འདི་སྟོན་ནི་སྦེ་ཨིན། And this principle we apply to this building. ད་རུང་ཁོ་གིས་སླབ་མི་ནང་ཧེ་མའི་སྒྲིང་ཁྱིམ་རྙིངམ་སྦེ་ཡོད་པའི་སྐབས་ལུ་ནུས་ཤུགས་མང་སུ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། གནམ་གཤིས་གནམ་མེད་ས་མེད་གྱང་སྦེ་སྡོད་པའི་སྐབས་སུ་ནང་ལུ་ཏེ་ནཱ་ལུ་དྲོ་ཏོག་ཏོ་སྦེ་ཡོདཔ་སྦེ། དེ་ལས་ང་བཅས་ར་གི་ཧི་ཊར་དེ་སྤར་དོ་བ་ཅིན་ དེ་ལས་ང་བཅས་རུམ་འདི་རུ་དྲོ་ཏོག་ཏོ་སྦེ་སྡོདཔ་མས་པ་ལགས། ཏེ་དེ་ལས་ཕྱི་ཁ་གི་གནམ་མེད་ས་མེད་ང་བཅས་ར་གི་ཕྱི་ཁ་གི་ཏེ་ང་བཅས་ར་གི་ཨ་ར་འུ་རུ་འདི་ཚུ་གནམ་མེད་ས་མེད་མ་དགོཔ་སྦེ་སྦེ་སྦེ་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས་ཞུ་ནི། དེ་ལས་ག་ར་ཁག་ཆེ་ཤོས་འདི་ད་ང་བཅས་ར་གི་ཟླ་རིམ་གྱི་ང་བཅས་ར་གི་ཕར་ལས་ཕར་ཨི་ལེག་ཊི་སི་ཊི་གི་བིལ་འོངམ་ད་ར་ཏེ་ཨ་ནཱ་ལུ་གནམ་མེད་ས་མེད་སྟབས་བདེ་ཞུ་ནི་ལགས། ཏེ་ལོ་ཨ་རྟག་ར་ནང་འཁོད་ཀྱི་ནུས་ཤུགས་སྤྱོད་མི་འདི་མཐོ་སུ་ཅིག་སྦེ་ར་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་སླར་འབྱུང་ནུས་ཤུགས་ལས་ཁུངས་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པའི་ནང་ནང་འཁོད་ཀྱི་གློག་ཤུགས་བཏོན་མི་དང་ཕྱདཔ་ད་ནུས་ཤུགས་མང་སུ་སྤྱོད་དེ་འདུག་ཟེར་བཤད་ཅི། ཏེ་གནམ་དགུན་ལུ་རྒྱལ་ཁབ་ནང་ལུ་གློག་ཤུགས་མེ་ག་ཝཊ་414དེ་ཅིག་ལས་བརྒལ་བཏོན་མི་ཚུགས་དོ་ཡོདཔ་ཨིན་མས། ཨ་ནི་བཟུམ་བཙུགས་འབདཝ་ད་ལུ་ཁེ་ཕན་སྦོམ་ག་ཅི་ཡོད་ཟེར་བ་ཅིན་ད་རི་ནིའུ་ཁོང་ར་གི་ཨོ་ཕིསི་ལུ་དང་པ་ར་ཏེ་ད་ཨི་ལེག་ཊི་སི་ཊི་གི་བིལ་འདི་གང་མི་འཐོན་ཨིན་པས། ཏེ་ཨ་ནི་གི་ཐོག་ཁ་ལས་ཡང་ཏེ་ནཱ་ལུ་ཨི་ལེག་ཊི་སི་ཊི་འདི་ཨ་ནེམ་ཅིག་ར་ནཱ་ལུ་ཀོན་ཛིའུམ་མ་འབདཝ་ད་ར་ཏེ་གཞན་ཁ་ལུ་དཔེ་འབད་བ་ཅིན་ང་བཅས་ར་གི་གཞན་མི་སེཀ་ཊར་ཨིན་ཌསི་ཊི་སེཀ་ཊར་ནང་ལས་ཕར་ཡང་ཅིན་ཕྱིར་ཚོང་འཐབ་ནི་གི་ཨེ་ནར་ཇི་གི་སེ་ཝིང་འདི་འོང་ནི་མས་ཟེར་ཞུ་ནི་ཨིན་ལགས། ལས་འགུལ་འདི་ཡང་པྲུ་ཌེནཊ་གྲོང་གསེབ་གོང་འཕེལ་ལས་འགུལ་གྱིས་མ་དངུལ་ས་ཡ་18ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འདས་པའི་ཉིན་ཞག་གཅིག་གི་ནང་འཁོད་ལུ་རྒྱལ་ཁབ་ནང་མི་གཉིས་ལུ་ནད་གཞི་ཀོ་བིཌ་19ཐོབ་སྟེ་ཡོད་པའི་བརྟག་དཔྱད་བྱུང་སྟེ་ཡོདཔ་ད་ནད་གཞི་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ནད་གཞི་ཐོབ་མི་གཉིསཔོ་དེ་ཐིམ་ཕུག་ལས་མ་གཏོགས་གཞན་མི་རྫོང་ཁག་ཚུ་ནང་ལས་ནད་གཞི་ཐོབ་མི་མ་ཐོན་པས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་གི་ནདཔ་69ཡོད་རུང་འཚུབ་འཚུབ་སྦེ་ཡོད་མི་ནདཔ་ཅིག་མེད་ཟེར་བཤད་ཅི། ད་རུང་གསོ་བའི་ལྷན་ཁག་གིས་ད་རེས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་59500ལྷགཔ་ཅིག་ཐོན་ས་ལས་21ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ཨིན་མས། ཆུ་ཁ་རྫོང་ཁག་དགེ་གླིང་རྒེད་འོག་གི་འདབ་ཆུ་དང་མེ་སྟག་ཁ་རྒེད་འོག་ནང་ཡོད་པའི་གི་དགུ་མི་ལུམ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་གཉིས་སྒོ་འབྱེད་འབད་དེ་སྦེ་ཡོདཔ་ལས་ས་གནས་འདི་ནང་གི་སོ་ནམ་པ་ཚུ་སེམས་དགའ་སྟེ་སྦེ་འདུག། ཏེ་ཟམ་ཚུ་ཡང་ཁ་ཙ་སོ་ནམ་དང་ནགས་ཚལ་བློན་པོ་ཡེ་ཤེས་དཔལ་འབྱོར་གྱིས་སྦེ་སྒོ་འབྱེད་མཛད་གནང་ནུག། འདབ་ཆུ་གུ་ལས་རྐྱབ་སྟེ་ཡོད་མི་ཨ་ནི་སྣུམ་འཁོར་ཐལ་བའི་ཟམ་འདི་གིས་འདབ་ཨོམ་ཆུ་གི་སོ་ནམ་པ་ཚུ་ལུ་ཕན་ཐོགས་བྱུང་བའི་རེ་བ་འདུག། དུས་ཅི་ལས་ད་ཨ་ནི་ཟམ་གསརཔ་རྐྱབ་ད་ནི་འདི་གིས་ང་བཅས་མི་སེར་ཚུ་ཡང་གནམ་མེད་ས་མེད་ས་ལང་སྟེ་ཨ་ནི་སྦེ་ཚེམ་ཚེ་ཚེ་གི་ལཱ་ག་ཅི་ར་འབད་རུང་ར་སོ་ནམ་གྱི་ལཱ་ག་ཅི་ར་འབད་རུང་གནམ་མེད་ས་མེད་གཙོ་བཏོན་དོ་ཟེར་ཞུ་ནི་ཨིན་ལགས། ལོ་གསུམ་གྱི་ཧེ་མ་ས་གོ་འདི་ནང་སོ་ནམ་ཞིང་ལམ་ཅིག་བསལ་ཏེ་ཡོད་རུང་སྣུམ་འཁོར་ཚུ་གནམ་དགུན་ལུ་རྐྱངམ་ཅིག་མ་གཏོགས་གནམ་བྱཱར་ལུ་འབད་བ་ཅིན་གཙང་ཆུ་ཚུ་འདྲེས་མི་ལུ་བརྟེན་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་གཙང་ཆུ་འདི་བརྒལ་འགྱོ་ནི་གི་རྩིས་རྐྱབ་པའི་སྐབས་མི་ཚེ་སྲོག་ལུ་ཡང་བར་ཆད་བྱུང་སྟེ་ཡོད་ཟེར་བཤད་ཅི། ཏེ་ལམ་འདི་བཏོན་ད་འདི་འབད་དེ་འབད་རུང་ད་དུས་ཅི་མ་སོང་བར་དུ་ལུ་ང་བཅས་ཀྱིས་ཏེ་ཟམ་འདི་འབད་མ་ཚུགས་པས་ལགས། ད་གནམ་དགུན་འདི་ཏེ་ང་བཅས་ར་གིས་ད་ཡར་ལས་ཆུ་སྦོམ་མེད་པར་འབད་ནི་འདི་གིས་ཏེ་ག་རི་ལམ་ལ་ཐལ་ཡི་ལགས། ཏེ་གནམ་བྱཱར་འགྱོ་བའི་སྒང་ལས་ཏེ་ད་ཟམ་རྐྱབ་མ་ཚུགས། ཏེ་ག་རི་གི་ལམ་འདི་ང་བཅས་ཆུ་སྦོམ་སྦེ་འདྲེས་འོང་པའི་སྒང་ལས་ཏེ་ལམ་འདི་ཚུ་ཕྱགས་འབག་སྦེ། ད་ལས་ཕར་ཟམ་འདི་ཚུ་ལས་བརྟེན་ཆུ་ཁ་རྫོང་ཁག་ནང་ཡོད་པའི་དགེ་གླིང་དང་མེ་སྟག་ཁ་དེ་ལས་དུང་ནག་རྒེད་འོག་གི་མི་སེར་4000དེ་ཅིག་ལུ་ཕན་ཐོགས་བྱུང་ནི་ཨིནམ་མ་ཚད་སྤ་རོ་རྫོང་ཁག་ན་རྒྱ་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་བྱུང་ནི་ཨིན་མས། ཏེ་ཟམ་ཚུ་ཡང་རྒྱ་གར་གཞུང་གི་གོང་འཕེལ་ཆུང་བའི་ལས་འགུལ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་82མ་ལངམ་ཅིག་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བསོད་ནམས་དཔལ་འབྱོར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་དཀྱིལ་འཁོར་ཐང་རྒེད་འོག་གི་བཀྲ་ཤིས་གཡང་ལྗོངས་དང་ཉི་ཟེར་སྒང་སྤྱི་འོག་ནང་གི་མི་སེར་ལ་ལུ་ཅིག་འཐུང་ཆུ་ལངམ་སྦེ་མེད་པའི་གི་ཚ་གྱང་ལངས་ཏེ་སྦེ་འདུག། དེ་ཡང་ཆུ་མཛོད་ཁང་ཉམས་བཅོས་འབད་མི་འདི་ནང་ལུ་ཆུ་འཛག་སྟེ་འགྱོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལུ་ཆུ་མཛོད་ཁང་བཅོ་ཁ་རྐྱབ་ནི་གི་ལཱ་ཚུ་འབད་བའི་གི་སྐབས་ལུ་ཆུ་བཟོ་མི་འཕྲུལ་རིག་ཏན་ཏན་ཅིག་མེད་མི་དང་རྒེད་འོག་གིས་ལྟ་རྟོག་འབད་མ་ཚུགས་ནི་འདི་གིས་ཉམས་བཅོས་ཀྱི་ལཱ་འདི་ལེགས་ཤོམ་ཅིག་སྦེ་འབད་མ་ཚུགས་པས་ཟེར་ཨིན་མས། ཆུ་ལི་ཊར་4000ཤོང་བའི་ཆུ་མཛོད་ཁང་འདི་སྤྱི་ལོ་2000ལས་རྐྱབ་པའི་ཤུལ་སྤྱི་ལོ་2021ལུ་བཅོ་ཁ་རྐྱབ་ཡོདཔ་ཨིན་པས། ཏེ་ཆུ་མཛོད་ཁང་ཉམས་བཅོས་འབད་བའི་སྐབས་ལུ་ལཱ་ཚུ་སྤྱི་འོག་གཉིས་ཀྱི་མི་སེར་ཚུ་གིས་འབད་དེ་ཡོདཔ་ད་ཅ་ཆས་ཀྱི་རྒྱབ་སྐྱོར་ཚུ་རྒེད་འོག་གིས་བྱིན་ནུག། ཨིན་རུང་བཅོ་ཁ་རྐྱབ་སྟེ་ལོ་དག་པ་ཅིག་གི་རྒྱབ་ལས་ཆུ་མཛོད་གུ་ལུ་འགག་འགྲམ་ཕོག་སྟེ་ཆུ་འཛག་འགྱོ་དོ་ཡོདཔ་ཨིན་པས། དེ་གིས་སྦེ་མི་ཚུ་གིས་གནད་དོན་འདི་རྒེད་འོག་བདག་སྐྱོང་ལུ་སྙན་ཞུ་འབད་དེ་ཡོད་རུང་རྒེད་འོག་གི་ཁ་ཐུག་ལས་ད་ལྟོ་ཚུན་ཚོད་ག་ནི་ཡང་འབད་མ་བཏུབ་ཟེར་བཤད་ཅི། ཏེ་ག་དེ་སྦེ་སྨོ་ལཱ་རྒྱབ་ཀྱི་ཆེ་ཚོགས་པ་འདི་ཚུ་ལུ་སྙན་ཞུ་འབད་ཟེར་ཨིན་མས། ཏེ་རྒེད་འོག་ཁ་ཐུག་ལས་ཏེ་ངོས་ལེན་འདི་ཚུ་ག་དེ་སྦེ་མཛད་ཅི་ག་ཟེར་ང་གི་ཁ་ཐུག་ལས་ཕར་ཞུ་ཚེ་བཙུགས་ཡི་ལགས། ད་བཙུགསཔ་ད་ལུ་ཁོང་གིས་ད་མ་དངུལ་མེད་པའི་ལོ་ག་ཅི་ལུ་ཏེ་ཧབ་ཆུབ་ཀྱི་ལེ་ཤ་སླབ་སྡོད་པ་ལགས། ང་བཅས་ཀྱི་མི་སེར་འདི་ཚུ་གིས་ལོག་སྟེ་ར་འབད་དགོ་པས་ལགས། ཨིན་རུང་རྩི་རང་ལུ་ཡོད་པའི་འབྲུག་རྒྱང་བསྒྲགས་ཀྱིས་སྤྱི་འོག་འདི་ནང་འགྱོ་སྟེ་བལྟ་བའི་སྐབས་ཆུ་ལངམ་ཅིག་འོང་དོ་ཡོདཔ་སྦེ་མཐོང་རུང་མི་ཚུ་གིས་ག་དེམ་ཅིག་སྦེ་ད་རུང་ར་ཆུ་མཛོད་ཁང་བཅོ་ཁ་རྐྱབ་དགོཔ་ཡོད་མི་ཚུ་མགྱོགས་སུ་ཅིག་སྦེ་འབད་མ་ཚུགས་པ་ཅིན་འཐུང་ཆུའི་དཀའ་ངལ་འདི་ཐོན་ནི་མས་ཟེར་བཤད་ཅི། ཏེ་ད་རེས་འཐུང་ཆུ་བཀྲམ་ནི་གི་དོན་ལུ་ཆུ་མཛོད་ནང་ལུ་འོང་མི་ཆུ་འདི་ཕྲངམ་ཕྲང་ས་ཆུ་དུང་ཚུ་གུ་མཐུད་དེ་ཡོདཔ་ཨིན་པས། ད་ད་རེས་ནངས་པ་ཆརཔ་ཉིནམ་གཉིས་དེ་ཅིག་རྐྱབ་ཅི། ཨ་ནཱ་ལས་རྐྱངམ་ཅིག་ང་བཅས་ཀྱི་ཆུ་ཨ་ཙི་ཙི་ལྷོད་ཅི་ལགས། ཨ་ཙི་སྦོམ་ལྷོད་ཅི། གཞན་ཉིནམ་ཞག་དེ་རེ་ཡོད་པ་ཅིན་ཏེ་ང་བཅས་ནང་ལུ་ཆུ་གི་འདི་དཀའ་ངལ་ཐོན་ཏེ་ས་ར་ཨིན་ཟེར་ཞུ་ནི་ལགས། མ་དངུལ་འདི་ད་ཤུལ་མ་ནང་བལྟ་སྟེ་འབད་ད་རེས་ནངས་པ་གི་དཀའ་ངལ་ཐོན་མས་པ་ང་བཅས་ལུ་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་སྐོར་ལས་ཏེ་ང་བཅས་ཀྱི་ཆུ་རྩིས་འབད་མི་འདི་ད་ལྟོ་ངོས་ལེན་ག་ནི་ཡང་མེད་ཟེར་ཞུ་ནི་ང་། ཆུའི་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་ཚུགས་ནི་ཨིནམ་ད་དེ་ཡང་རྒེད་འོག་བདག་སྐྱོང་གིས་ཆུ་མཛོད་འདི་ད་རུང་ར་ཉམས་བཅོས་འབད་ནི་གི་དོན་ལུ་ཤུལ་མའི་རྩིས་ལོ་ནང་ལུ་མ་དངུལ་བགོ་བཀྲམ་འབད་དེ་འབད་འདུག། ད་རུང་རྒཔོ་གིས་སླབ་མི་ནང་ཆུ་མཛོད་ཁང་གསརཔ་ཅིག་རྐྱབ་ནི་སྦེ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུན་ཚོགས་རྣམ་རྒྱལ་གྱིས་ཕུལཝ་ཨིན། བལ་པོ་ལུ་ནད་ཡམས་དང་འབྲེལ་བའི་གི་འགྲོ་འགྲུལ་བཀག་ཆ་གི་སྒྲིག་གཞི་ཚུ་ཡངས་ཆག་བཏང་བའི་གི་ཤུལ་མ་རྒྱལ་ཁབ་འདི་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་ཚུ་མང་སུ་ཅིག་སྦེ་ཐོན་ཏེ་འབད་འདུག། བལ་པོ་གི་ལྟ་བཤལ་བཀོད་ཚོགས་དང་འཁྲིལ་བ་ཅིན་རྒྱལ་ཁབ་འདི་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་སྤྱི་ལོ་2021དང་ཕྱདཔ་ད་ལུ་དུས་ཅི་ལོ་འགོ་བཙུགས་པའི་སྒང་ལས་ར་མང་སུ་ཅིག་ལྷོད་དེ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ལུ་འོང་འབབ་འདི་ལྟ་བཤལ་ལས་བརྟེན་ཏེ་བཟོ་དོ་ཡོད་མི་དང་བསྟུན་ཏེ་གིས་སྦེ་ད་ལས་ཕར་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་སྒྲིང་སྒྲིང་བཟོ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱལ་ཁབ་འདི་ནང་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་ཚུ་མར་ཕབ་འགྱོ་བའི་ཤུལ་མ་འགྲོ་འགྲུལ་བཀག་ཆ་གི་ལམ་ལུགས་ཚུ་དུས་ཅི་སྤྱི་ཟླ་གསུམ་པའི་ཟླ་མཇུག་ཁ་ལས་ཡངས་ཆག་བཏང་ནུག། དུས་དེ་ལས་ཚུར་རྒྱལ་ཁབ་འདི་ནང་འགྱོ་མི་ཚུ་ཨིན་ཅི་མིན་ཅི་ནད་ཡམས་བཀག་ནི་གི་སྨན་ཁབ་རྐྱབ་དགོཔ་སྦེ་ཡོད་མི་གི་ཐད་ཁར་ཚ་གྱང་ལང་དགོཔ་མེད་པའི་ཁར་གཞུང་གི་དཔྱད་ཐམ་ཚུ་རྒྱལ་ཁབ་འདི་ནང་ལྷོད་པའི་ཤུལ་མ་བྱིན་ནི་གི་ལས་རིམ་ཡང་འགོ་བཙུགས་ཏེ་འདུག། ཏེ་བལ་པོ་གི་ལྟ་བཤལ་བཀོད་ཚོགས་ཀྱིས་བཀོད་མི་ནང་སྤྱི་ཟླ་བཞི་པ་རྐྱངམ་ཅིག་ནང་ར་རྒྱལ་ཁབ་འདི་ནང་ལྟ་བཤལཔ་སྟོང་ཕྲག་50ལྷགཔ་ཅིག་ལྷོད་དེ་ཡོདཔ་སྦེ་ཨིན་མས། དེ་བཟུམ་སྦེ་དུས་ཅི་གནམ་སོ་ཁའི་དུས་ལུ་རྒྱལ་སྤྱིའི་ལྟ་བཤལཔ་900མ་ལངམ་ཅིག་གིས་ཡང་བལ་པོ་གི་ཧི་མ་ལ་ཡའི་གངས་རི་20ལྷགཔ་ཅིག་ནང་འགྱོ་ནི་གི་དོན་ལུ་དཔྱད་ཐམ་གྱི་ཞུ་བ་འབད་དེ་ཡོདཔ་ཨིན་མས། ཏེ་སྤྱི་ལོ་2021ལུ་རྒྱལ་ཁབ་འདི་ནང་ལྟ་བཤལཔ་འབུམ་ཕྱེད་དང་གཉིས་དེ་ཅིག་ལྷོད་དེ་འདུག། དེ་བཞིན་ལྟ་བཤལཔ་འོང་མི་གི་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་དང་ཕྱདཔ་ད་དུས་ཅི་ཉུང་སུ་ཅིག་ཡོདཔ་ཨིན་རུང་གཞུང་གིས་བཀོད་མི་ནང་ད་རེས་ལྟ་བཤལ་དང་མགྲོན་སྐྱོང་གི་ལས་སྡེ་འདི་ལོག་སྟེ་ར་ཡར་དྲག་འགྱོ་ནི་འགོ་བཙུགས་ཏེ་ཡོད་ཟེར་བཤད་ཅི། ཏེ་ཀཏ་མན་ཌུ་པོསཊ་ཟེར་མི་གསར་ཤོག་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་ནང་ལྟ་བཤལཔ་ཚུ་ཡང་རྒྱ་གར་དང་ཡུ་ཨེསི་དེ་ལས་ཡུ་ཀེ་དང་ཇར་མ་ནི་དེ་བཟུམ་སྦེ་ཕ་རཱནསི་རྒྱལ་ཁབ་ཚུ་ནང་ལས་འོང་དོ་ཡོདཔ་སྦེ་ཨིན་མས། ནད་ཡམས་འདི་མ་ཐོན་པའི་ཧེ་མ་བལ་པོ་ལུ་ལྟ་བཤལཔ་མང་ཤོས་ཅིག་ར་རྒྱ་ནག་ལས་འོང་སྟེ་སྡོད་ཡོདཔ་ཨིན་རུང་ནད་ཡམས་དང་འབྲེལ་བའི་བཀག་ཆ་གི་ལམ་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་མི་ལུ་བརྟེན་རྒྱལ་ཁབ་འདི་ནང་ལས་ལྟ་བཤལཔ་ཚུ་འོང་མ་ཚུགས་པར་འདུག། ཏེ་རྒྱལ་ཁབ་འདི་ནང་གི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་གིས་ལྟ་བཤལཔ་ཡར་དྲག་བཏང་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་འདུག་ཟེར་ཨིན་མས། ད་རེས་རྒྱལ་ཁབ་འདི་ནང་སྤྱི་སྙོམས་ལུ་ཉིནམ་རེ་ནང་ནད་གཞི་ཐོབ་མི་འདི་30དེ་རེ་ལས་བརྒལ་མི་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཚུ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་ཡོད་པའི་ཨམ་སྲུའི་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྒྲིང་ཁྱིམ་20དང་ལྡན་པའི་བཟོ་མི་དེ་སྒོ་འབྱེད་མཛད་དེ་སྦེ་གནང་ཡི། བལ་པོ་ལུ་ནད་ཡམས་དང་འབྲེལ་བའི་འགྲོ་འགྲུལ་བཀག་ཆ་གི་སྒྲིག་གཞི་ཚུ་ཡངས་ཆག་བཏང་བའི་གི་ཤུལ་ལས་རྒྱལ་ཁབ་འདི་ནང་ལྟ་བཤལཔ་འོང་མི་གི་གྱངས་ཁ་ཚུ་མང་སུ་ཅིག་སྦེ་སྦེ་ཐོན་ཏེ་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་བྱང་དང་ནུབ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་དབུས་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལས་ཕར་འབད་བ་ཅིན་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཨིན་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ཨིན་པ་ཅིན་ས་སྨུག་སྤུབས་ཏེ་གི་སྦེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་24གི་ནང་འཁོད་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་གློག་སྐྱེམ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་ལཱ་ཚུ་མ་གཏོགས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་15གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་ཉིན་ནག་གི་ཏེ་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་གནས་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། ལམ་སེལ་ལས་ཁུངས་སྟེང་ཐེད་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་གཏེར་ཁའི་རྒྱུ་ཆ་བཀྲམ་སྤེལ་དེ་ལས་ས་ཆ་དང་གློག་ཆས་ཆུ་དུང་ཅ་ཆས་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། ཀྲོང་གསར་རབ་སྡེ་གིས་གསལ་བསྒྲགས་འབད་མི་ནང་ཚོགས་དཔོན་སྒྲིབ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གིས་གཙོས་པའི་སྡེ་ཆེན་ཚུ་གི་སྦྱིན་བདག་མཛད་ཐོག་ལས་བུམ་ཐང་སྐུ་རྗེས་ལུ་སྦེ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་ཀྱི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་16ལས་འགོ་བཙུགས་ཉིནམ་15འི་རིང་ཀྲོང་གསར་དང་རྒྱ་གར་གྱི་བླམ་གནས་བརྟན་གྱིས་གཙོས་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྡེ་ཆེན་ཡོངས་རང་སོའི་བཞེས་ཆ་ཚུ་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་དགའ་སྐྱིད་སྤྲོ་གསུམ་གྱི་དོན་ལུ་ཐའི་ལེནཌ་གྱི་རྒྱལ་ཁབ་ནང་ལུ་འགྱོ་ནི་དང་འདོད་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22ལས་བདུན་ཕྲག་རེའི་ནང་གཟའ་ལྷགཔ་དང་སྤེནམ་དེ་ལས་གཟའ་ཟླཝ་ཨ་རྟག་ར་འཕུར་འགྲུལ་འབད་དོ་ཟེར་ཨིན་མས། ཤོག་འཛིན་25གི་དོན་ལུ་ཡིག་ཚང་གི་དུས་ཚོད་ཁར་1300དང་ཡང་ན་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བྱ་བའི་དེད་གཡོགཔ་30གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་ལྔ་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་རང་སོའི་དགོས་མཁོ་བའི་གི་ཡིག་ཆ་ཚུ་ཆ་ཚང་སྦེ་བཙུགས་དགོཔ་ད་ག་དེམ་ཅིག་སྦེ་ཡིག་ཆ་རེ་མ་ཚང་པར་ཡོད་པ་ཅིན་ཞུ་ཡིག་ཚུ་ངོས་ལེན་མི་འབད་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྦེ་ག་བྱོན་དོ་ལོ། ཁྲེ་བ་སྦེ་ཐང་གི་སྦུག་ན་འཛོམས་དགོ་པས། ཐེ་ཐེ་ཤུ་ཝེ། ཉི་ཤུ། ཉི་ཤུ། ས་མུར་ཁོང་ང་འབད་དེ་འབྲུག་པའི་གློག་བརྙན་ཚུ་ཕབ་ལེན་འབད་བཞག་སྟེ་ལོག་ཅི་ཚུགས། སྡེ་བ་ཐང་རྒྱལ་གཞུང་འབྲུག་གི་དམག་སྡེའི་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཞེས་སྒོ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་དྲུག་པའི་གི་སྤྱི་ཚེས་13དྲོ་པ་ཆུ་ཚོད་10གྱི་ནང་འཁོད་ལུ་བཙུགས་དགོཔ་ད་རིན་བསྡུར་ཡིག་ཆ་ཚུ་www.health.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་0726-109གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ད་རེས་ཆར་ཆུ་འབུད་པའི་གི་དུས་ཚོད་ཁར་དགེ་ལེགས་ཕུག་ལས་ཀྲོང་གསར་ཁ་ཐུག་ལུ་ཀི་ལོ་མི་ཊར་15གི་ས་ཁར་ལུ་ཡོད་པའི་བོགསི་ཀ་ཊིང་ཟེར་ས་ལུ་ལྷོདཔ་ད་ལམ་ཆད་ནི་གི་ཉེན་ཁ་སྦོམ་སྦེ་ཡོདཔ་ལས་ནུབ་མོ་འགྲོ་འགྲུལ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ཨིན་རུང་གནད་དོན་གལ་ཆེན་རེ་ཐོན་ཏེ་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འགྲོ་འགྲུལ་པ་ཡོངས་ཀྱིས་ལམ་གྱི་གནས་སྟངས་ཀྱི་སྐོར་ལས་གསེར་གཞོང་དང་གསེར་སྐྱེམས་ཀྱི་གེགས་སྲུང་ལས་རྒྱབ་སྐྱོར་ཚུ་ལེན་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་དང་བྱུང་རབས་ཀྱི་སློབ་དཔོན་ཚང་མ་རེ་རེ་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ས་སྟོང་འདི་ནང་ལུ་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་27གྱི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གདམ་འཐུ་དྲི་ལན་སྐབས་ལུ་གསལ་སྟོན་འབད་དགོ་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་ཁྲོམ་ས་གནས་ས་གོ་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་འདི་རྫོང་ཁག་ཚོགས་འདུའི་ཁང་ནང་སྦེ་སྤྱི་ཟླ་ལྔ་པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ཞལ་འཛོམས་ནང་ལུ་ཆད་ལུས་མེད་པར་བཅའ་མར་གཏོགས་དགོཔ་དང་ག་དེ་ཅིག་སྦེ་འབྲེལ་གཏོགས་མ་འབད་བར་ཤུལ་ལས་ཉོགས་བཤད་བཀོད་མི་རེ་ཐོན་པ་ཅིན་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དེ་ལས་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། གཞས་ཟེར་མི་འདི་ང་བཅས་རའི་ལུང་པའི་ངག་ཤེས་ལུ་ཨམ་སྲུ་ཚུ་གིས་ཞབས་ཁྲ་ལུས་ཟེར་བའི་རྣམ་འགྱུར་དང་བཅས་ལེའུ་བསྒྱུར་ཏེ་རྐྱབ་མི་ལུ་སླབ་ཨིན། གཞལམ་གྱི་ཚིག་ཚུ་ཡང་སྔོན་བྱོན་གྱི་རྒྱལ་བ་གོངམ་བླམ་དགེ་བའི་བཤེས་གཉེན་དང་མི་བློ་རིག་ཅན་ཚུ་གིས་མཛད་མཛདཔ་འབད་ནི་དེ་གིས་ཚིག་ཚུ་མང་ཤོས་ར་ཆོས་དང་འབྲེལ་བའི་ཚིག་ཙང་ཙ་ར་ཡོདཔ་མ་ཚད་གཞལམ་འདི་རྐྱབ་པའི་སྐབས་ལེའུ་ཡང་ལྷོད་ཏོག་ཏོ་སྦེ་བླམ་དང་དཔོན་ལ་སོགས་པའི་གི་ཡུལ་གོངམ་ཚུ་ལུ་ཆེ་བསྟོད་དང་མཆོད་པའི་ཚུལ་ལུ་གདངས་དབྱངས་རིངམོ་སྦེ་འཐེན་ཏེ་ཕུལཝ་ཨིན། ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཨམ་སྲུ་ཚུ་གིས་གྱལ་སྒྲིག་སྟེ་རྐྱབ་སྲོལ་ཡོད་པའི་གི་གདངས་རིངམོ་གི་གླུ་གཞས་ལེ་ཤ་ཡོད་རུང་རྟ་ལོག་པའི་གཞལམ་དང་མང་སྡེ་པའི་གཞལམ་ཟེར་དམིགས་བསལ་སྦེ་ཡོདཔ་ཨིན། ཏེ་ཁ་རྒྱུན་ལས་ཤེས་དོ་བཟུམ་འབད་བ་ཅིན་ཧེ་མ་ཀྲོང་གསར་དཔོན་སློབ་རིམ་བྱོན་ལས་འགོ་བཟུང་སྟེ་མི་དབང་འབྲུག་རྒྱལཔོ་རིམ་བྱོན་ཚུ་གི་བཞུགས་གནས་ཀྲོང་གསར་རྫོང་ནང་ཨིནམ་ལས་བརྟེན་དེ་སྒང་བླམ་དང་དཔོན་ཚུ་གི་སྐུ་མདུན་དང་ལེགས་པའི་རྟེན་འབྲེལ་གྱི་སྐབས་ལུ་མང་སྡེ་ཚོ་བཞི་སྟག་སྲིབ་སྦྱིས་རྒེད་འོག་ལས་སྟག་སྲིབ་སྦྱིས་ཀྱི་གཞལམ་དང་ནུབ་པའི་རྒེད་འོག་ལས་ནུབ་གཞས། དེ་ལས་ཀྲོང་གསར་རྫོང་གི་ཉེ་འདབས་དཔོན་རྒེད་ནང་ལས་དཔོན་རྒེད་པའི་གི་ཞབས་ཁྲ་ཟེར་དེ་སྒང་བླམ་དང་དཔོན་ཚུ་གི་སྐུ་མདུན་ལུ་ཡོངས་གྲགས་སྦེ་ཕུལ་སྲོལ་ཡོད་པའི་རྒྱུན་བདའ་སྟེ་དར་ཁྱབ་བྱུང་ནུག་ཟེར་ཨིན་མས། ཏེ་ཧེ་མ་ཧེ་མ་འདི་ཏེ་དཔོན་རྒེད་ནང་ཟེར་ཏེ་མེད་ཟེར་ཨིན་པས་ལགས། ཏེ་དཔོན་རྒེད་ནང་ཟེར་འདི་སྦེ་ཏེ་གཡུས་ཀྱི་མིང་འདི་དཔོན་རྒེད་ནང་ཟེར་ཏེ་བཏགས་དགོ་མི་འདི་ལགས། ཧེ་མ་ཏེ་ང་བཅས་ཀྱི་ནཱ་ཏེ་འབྲུག་རྒྱལཔོ་ཡབ་སྲས་འདི་ཚུ་ཏེ་ཡར་དང་མར་སྦེ་བཞུགསཔ་ད་ལུ་ནཱ་རྫོང་ཁ་ལུ་ཏེ་རྫོང་ནང་ན་ལུ་ཏེ་ཆིབས་བཞོནམ་ཕྱག་ཞུ་མི་ད་ལྟོ་འབད་བ་ཅིན་གཞུང་གཡོགཔ་ཚུ་ཨིན་པས་ལགས། ཏེ་ཨ་ནི་གཞུང་གཡོགཔ་ཚུ་ཕར་ནང་ན་ལུ་ཕྱག་ཞུ་སྟེ་སྦེ་བཞུགསཔ་ད་ལུ་ཏེ་འདི་ནང་ལུ་ཏེ་ཨམ་སྲུ་དང་འདི་ཚུ་ནང་ན་རྫོང་ནང་ན་འཛུལ་མི་ཆོག་པས་ལགས། སྡོད་མི་ཆོག་པས། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་འདི་ནང་ལུ་གཡུས་ཀྱི་མིང་འདི་དཔོན་རྒེད་ནང་ཟེར་བཏགས་ཏེ་སྦེ་ཏེ་ཨ་ནི་ཆིབས་བཞོནམ་ལོ་གཞུང་གཡོགཔ་ཚུ་ད་ལྟོ་འབད་བ་ཅིན་གཞུང་གཡོགཔ་སྡོད་སའི་གི་ཁྱིམ་ཨིན་པས་ལགས། ཏེ་ས་གནས་འདི་ཡང་ཏེ་ནཱ་རྫོང་གི་མཐའ་མར་བཅར་ཏེ་སྦེ་མེན་པར་ཏེ་ད་ལྟོ་ནཱ་ཁྲོམ་གྱི་འོག་ལས་ཡར་ལགས། ཏེ་ཁྲོམ་མང་ཆེ་དང་ཨ་ནི་གི་བར་ན་ལུ་ཏེ་དཔོན་རྒེད་ནང་ཟེར། ཏེ་འདི་ནང་ལུ་ཏེ་དཔོན་རྒེད་ནང་གི་གཞལམ་ལོ་ཟེར་མི་འདི་ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ད་དཔོན་ཁག་དང་གཞུང་གཡོགཔ་ཚུ་གི་ཨམ་འདི་ཚུ་ཞབས་ཁྲ་རྐྱབ་པར་ཐོན་དགོ་ཟེར། ཏེ་ཨ་ནི་ཚུ་སྟོན་པའི་གི་སྲོལ་ཡོད་ནི་འདི་གིས་ཏེ་དཔོན་རྒེད་ནང་གི་གཞལམ་དཔོན་རྒེད་ནང་གི་ཞབས་ཁྲ་ཟེར་ཏེ་སྦེ་ཏེ་ཨ་ནི་སྦེ་འགྱོ་འགྱོཝ་ཨིན་པས་ལགས། ཏེ་ཧེ་མ་འབད་བ་ཅིན་ཀྲོང་གསར་ཚེས་བཅུ་གི་སྐབས་ལུ་དཔོན་རྒེད་པའི་ཞབས་ཁྲ་ཟེར་ཡོངས་གྲགས་སྦེ་ཕུལ་སྲོལ་ཡོདཔ་ཨིན་རུང་ཤུལ་ལས་དཔོན་རྒེད་པའི་གཡུས་ཚན་འདི་ཁྲོམ་གྱི་ས་ཁོངས་ནང་ཚུད་ཞིནམ་ལས་འདི་ནང་གི་མི་སེར་ཚུ་ཡང་ས་གནས་གཞན་ཁར་གནས་སྤོ་སྟེ་བཏང་ཡོདཔ་མ་ཚད་ཀྲོང་གསར་ཚེས་བཅུ་གི་སྐབས་ལུ་དཔོན་རྒེད་པའི་ཞབས་ཁྲ་ཟེར་རྐྱབ་སྲོལ་མེདཔ་ཨིན་མས། འདི་མེད་ལགས། ད་ད་རེས་ནངས་པ་ཀྲོང་གསར་ཚེས་བཅུ་གི་སྐབས་ལུ་ངོ་མ་ང་བཅས་རྒེད་འོག་ལྔ་གི་ནང་ལས་ཏེ་སྐོར་རྐྱབ་པས་ལགས། ཏེ་ལོ་ལྟར་བཞིན་དུ་སྐོར་རྐྱབ་འབད་དེ་སྦེ་ཨིན་ལགས། ཏེ་དང་ཕུ་ཨ་ནི་ད་དཔོན་རྒེད་ནང་གི་གཞལམ་ལོ་དཔོན་རྒེད་ནང་གི་ཞབས་ཁྲ་ཟེར་མི་འདི་ཏེ་ཨ་ནི་དང་ཕུ་ཏེ་སྐབས་སྐབས་ཅིག་ཨ་ནི་ཏེ་ཚེས་བཅུ་གི་སྐབས་ལུ་ཏེ་གཞལམ་རྐྱབ་མི་དང་ཞབས་ཁྲ་རྐྱབ་མི་འདི་ད་ཉེ་འདབས་ཀྱི་ད་དཔོན་ཁག་གི་ཨམ་དང་གཞུང་གཡོག་པའི་ཨམ་འདི་ཚུ་སྟོན་ནི་ཟེརཝ་ད་ལུ་ཏེ་ཨ་ནི་ཁོང་གིས་རྐྱབ་རྐྱབ་པའི་གི་ཏེ་ཨ་ནི་སྲོལ་འདི་ལུ་འབད་དེ་སྦེ་ཏེ་དཔོན་རྒེད་ནང་གི་ཞབས་ཁྲ་དང་གཞལམ་ཟེར་འདི་སླབ་མ་གཏོགས་ཅིག་པོ་ཏེ་ད་ལྟོ་འདི་སྲོལ་འབད་དེ་སྦེ་ད་འདི་མེད་ཟེར་ཞུ་ནི་ལགས། ཨིན་རུང་ད་རེས་ནངས་པ་ཀྲོང་གསར་ཚེས་བཅུ་གི་སྐབས་ལུ་མང་སྡེ་པའི་གཞལམ་འདི་རྒྱུན་མ་ཉམས་པར་ཡོངས་གྲགས་སྦེ་ཕུལ་སྲོལ་ཡོདཔ་ཨིན། ཀྲོང་གསར་ཆ་འོག་མང་སྡེ་ཚོ་བཞི་ལུ་ཡང་ཏེ་སྤྱིར་བཏང་ཡོངས་གྲགས་ལུ་ཏེ་མང་སྡེ་པའི་གཞལམ་ཟེར་སླབ་ཨིན། ཏེ་ད་མང་སྡེ་པའི་གཞལམ་ཟེར། ཏེ་འདི་གི་ནང་ལས་ཏེ་མང་སྡེ་པའི་གཞལམ་ཟེར་ཡོངས་གྲགས་འདི་དེ་སྦེ་སླབ་ཨིན། དེ་འབདཝ་ད་ལུ་ཏེ་འདི་གི་ནང་ན་ལས་དབྱེ་བ་ལེགས་ཤོམ་སྦེ་དཔྱད་པ་ཅིན་ཏེ་ད་གཙོ་བོ་མང་སྡེ་པའི་གི་གཞལམ་འདི་ཏེ་དར་སྲོལ་ཏེ་དར་ཁྱབ་ཆེ་ཤོས་འདི་ག་ཏེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྲོང་གསར་ཆ་འོག་མང་སྡེ་ཚོ་བཞི་ལས་ཏེ་མར་གཏང་པའི་རྒེད་འོག་ནང་ལུ་ཡོདཔ་ཨིན། ཏེ་དེ་འབད་ནི་འདི་གིས་ཏེ་དམིགས་བསལ་དུ་དེ་ལས་ཏེ་གཏང་སྲིད་པའི་གི་གཞལམ་ཟེར་མ་པ་ཨ་ནེ་སྦེ་སླབ་ཨིན་ལགས། ཏེ་སྟག་གསེབ་ཀྱི་གཡུས་ཚན་འདི་ཀྲོང་གསར་མ་ལྷོདཔ་ཅིག་གི་བར་ན་གཞུང་ལམ་ཁ་ལས་བལྟཝ་ད་ག་ནི་བ་ཉམས་དགའ་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་སྤྱི་འོག་དེ་ནང་ཁྱིམ་གུང་པ་ཡོངས་བསྡོམས་73ཡོདཔ་ཨིན་མས། ཏེ་གཡུས་ཚན་འདི་མང་སྡེ་ཆུའི་རྩ་བར་ཆགས་ཏེ་ཡོད་ནི་དེ་གིས་འབྲུ་སྣ་དགུའི་རིགས་ཚུ་ག་ར་འཚོ་ཚུགས་དོ་ཡོདཔ་མ་ཚད་འབྲུག་གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་དཔྱེ་འབད་བ་ཅིན་གློག་མེ་དང་འཐུང་ཆུ་དེ་ལས་སོ་ནམ་ཞིང་ལམ་ཚུ་ཡང་གཡུས་ཀྱི་རྩ་བར་ལྷོད་ལྷོད་ར་བཏོན་ཏེ་ཡོདཔ་ཨིན་མས། ཏེ་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་ལུ་སྟག་གསེབ་ཀྱི་ལས་གཞལམ་གྱི་རྩིས་དཔོན་མང་རབས་ཅིག་བྱུང་སྟེ་ཡོད་རུང་ད་རེས་ནངས་པ་རྩིས་དཔོན་གྱི་འགན་ཁུར་འདི་སྐྱེས་ལོ་86ལང་མི་རྩིས་དཔོན་བགྲེསཔ་ཨམ་རྡོ་རྗེ་གསལ་སྒྲོན་གྱི་བུམོ་ཕུརཔ་དབངམོ་གིས་སྦེ་འགོ་འདྲེན་ཐོག་ལས་རྐྱབ་སྲོལ་ཡོདཔ་ཨིན་མས། ད་ལོ་རྒྱུས་བལྟ་བ་ཅིན་ཨའི་རྩིས་དཔོན་འབད་བ་ཨའི་གི་ལུ་ལས་ལྷབ་ལྷབ་འོང་མནོ་ནི་འོང་ལགས། ཨའི་གི་ཕྱི་ཁ་ལས་ཏེ་ནུ་ཚོ་ཡོད་ལོ་ཁྱིམ་ནང་ཏེ་ཡོད་ལོ་ཟེར་གནམ་མེད་ས་མེད་ལྷབ་ནི་གི་ནམ་ཡང་མ་འོང་ལགས། ཏེ་སྐབས་སྐབས་ཨ་ཙི་རེ་ལྷབ་ལྷབ་འོང་ལགས། དེ་ལས་ཕར་ད་ཚུར་ཞབས་ཁྲ་རྐྱབ་ད་ང་སྤྲོ་བ་ཡོད་པས་ནི་གཅིག་ཁར་རྐྱབ་ཅི་རྐྱབ་ཅི་ར་ཨ་ཙི་རེ་ཤེས་ཡི་ལགས། ཚོམ་སྦེ་ཏེ་རྐྱབ་མི་ཚུགས་ལགས། ད་ཕྱེད་ཀ་ཅིག་ཏེ་རྐྱབ་ཚུགས། གནམ་མེད་ས་མེད་ཚོམ་སྦེ་རྐྱབ་མི་ཚུགས་ལགས། ཨ་ནི་ལྷབ་ནི་ཟེར་གནམ་མེད་ས་མེད་སོ་སོ་སྦེ་མ་འོང་ལགས། ཏེ་ཕར་ད་ཚུར་ཡར་རྫོང་ནང་འགྱོ་ཕར་ད་ཚུར་འགྱོཝ་ད་ལུ་སྐབས་ཀྱི་གསུམ་མེད་པ་ལགས། ཨ་ནེ་སྦེ་འགྱོ་དགོ་པས། ཏེ་ཨ་ཙི་འགྱོ་དགོ་པས་འོང་ཚརཝ་ད་ལུ་ཏེ་ཆ་རོགས་འདི་ཚུ་ཡང་འོང་ང་བཅས་ཀྱིས་ནང་ས་ཤེས་ར་མི་ཤེས་ལགས། ཤེས་མི་འདི་སྟོནམ་ཨིན་ལགས། དཀའ་བ་འདི་འོང་མས་ལགས། ཕར་ད་ཚུར་ག་ར་བྱོན་ག་ར་མཇལ་མཇལ་སོང་སྟེ་མི་སྦོམ་ཡང་མཇལ་ཚུགས་པས་ལགས། དེ་ལས་ང་བཅས་ཀྱི་ཁྱིམ་ནང་ཡང་ཏེ་བཀྲ་ཤིས་རབ་གནས་འོང་དོ་ག་ར་འཛོམས་སྦེ་ཏེ་ནང་ས་སྤྲོ་བ་འདི་འོང་མས་ལགས། ཏེ་སྔོན་མ་འབྲུག་རྒྱལཔོ་རིམ་བྱོན་འདི་ཚུ་ཀྲོང་གསར་རྫོང་ནང་ལུ་བཞུགས་པའི་སྐབས་མང་སྡེ་ཚོ་བཞི་སྟག་གསེབ་ཀྱི་གཡུས་ཚན་ནང་ལས་ཨམ་སྲུ་སྐྱེས་ཡོད་མི་གཞལམ་གནམ་མེད་ས་མེད་ལེགས་ཤོམ་སྦེ་འཐེན་མི་ཚུ་གིས་འབྲུག་རྒྱལ་གཉིས་པ་གི་སྐུ་མདུན་ལུ་གཞལམ་ཧན་ཏོང་ཏོ་སྦེ་ཕུལཝ་ལས་བརྟེན་དེ་གི་ངོས་ལེན་བཟུམ་ཅིག་སྦེ་དཔོན་གྱི་ཁ་ཐུག་ལས་ཆུ་ཞིང་འདི་ཚུ་བླང་དོ་སྦེ་གསོལ་རས་གནང་མི་ལོ་རྒྱུས་ཚུ་ད་ལྟོའི་བར་ན་ཡང་ཁོང་གཡུས་ཁ་གི་མི་ཚུ་གིས་བཤད་སྲོལ་འདུག། དེ་སྒང་ང་བཅས་ཀྱིས་མི་ཚོར་བས་ལགས། ཏེ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས་ལགས། ཏེ་གནམ་མེད་ས་མེད་ཀྱི་ཏེ་སྐད་ཅིག་མིང་ཅིག་གཞལམ་ཏེ་གཞལམ་གྱི་ཏེ་འབྲུག་རྒྱལ་གཉིས་པ་གི་སྐུ་མདུན་ལུ་ཏེ་གཞལམ་རྐྱབ་སྟེ་སྦེ་ཏེ་གསོལ་རས་ཏེ་དཔོན་གྱི་དཔོན་ཐུགས་དགྱེས་ཏེ་དཔོན་གྱི་ཏེ་གཞིས་ཁ་འདི་ཚུ་ཡང་ཏེ་གནང་བའི་གི་ལོ་རྒྱུས་འདི་ཚུ་ཏེ་ཕམ་རྒན་ཤོས་འདི་ཚུ་གིས་ཏེ་གནམ་མེད་ས་མེད་ཀྱི་དེ་སྦེ་བཤད་ནི་ཡོད་ལགས། གཞས་དང་བཅས་ཡི། ཨིན་ན། གཞས་དང་བཅས་ཡི་ཞབས་ཁྲ་མ་རྐྱབ། ང་ཆུང་ཀུ་ཨིན། ཨིན། ནཱ་གི་ཨའི་ཡ། ང་ར་གི་རྒྱལ་བ་ཨམ། ཨང་རྒས་ཁོ་ར་མིང་འདི་ཨང་རྒས་སྲི་ཐར་ནོར་བུ་ཟེར་ཨིན་ལགས། སྲི་ཐར་ནོར་བུ། ཨོ་ལགས། དེ་ལས་ཞབས་ཀྱི་སྦེ་མེ་ཏོག་འཇོམས་ཟེར་གསུངས་འདུག་ལགས། དེ་ལས་ཨང་རྒས་གཅིག་གི་མིང་ཨ་ཝ་ལིམ་ལོ། ཨང་རྒས་གཅིག་གི་མིང་རྡོ་རྗེ། ཤི་ལོ་ད་ང་རྡོ་རྗེ། རྡོ་རྗེ་པདྨ་ལོ། ཏེ་ཞབས་ཀྱི་ནོ་ནོ་མས་ལགས། ངེའི་ཨང་རྒས་འདི་མ་པམ་འདི་བརྒྱ་ཤི་ཙམ་ཡོད་མས་ལགས། མེ་ཏོག་འཇོམས་ཟེར་ཞབས་ཀྱི་གསུངས་གསུངསམ་མས། དེ་ལས་ཨ་ནི་ཨང་རྒས་རྩིས་དཔོན་དེ་རུ་གཞན་ག་ཅི་རུང་ཏེ་སྐད་ཧན་ཏོང་ཏོ་ཡོད་མས། ཏེ་ཨ་ཝ་ལིམ་ཟེར་གསུངས་འདུག། ཨ་ནི་ཡང་ཞབས་ཀྱི་གསུངས་གསུངསམ་མས། ཞབས་ཡང་ནི་ང་ཏེ་བཞུགས་མ་ཡང་ཞབས་ཁྲ་རྐྱབ་པར་འགྱོ། དེ་ལས་ཡང་བུམ་ཐང་ལུ་ཡང་མདའ་རྐྱབ་སྦེ་ཟླཝ་གཅིག་བཞུགས་ཡི་ལོ། ཏེ་ཨ་ནི་ང་ཨ་ནཱ་ངེའི་ཨའི་གི་ཨའི་དང་དེ་ལས་ཆ་རོགས་འདི་ཚུ་ཁོང་གསུམ་འགྱོ་སྦེ་ཟླཝ་གཅིག་ཡང་བུམ་ཐང་ལུ་སྡོད་ཡི་ལོ། དེ་ལས་ཡར་ལས་འོངམ་ད་ཏེ་གསོལ་རས་བཞེས་རེ་རེ་གནང་འདུག་ལགས། ལགས་སོ་ལགས། ཏེ་ང་བཅས་ད་ཧེ་མ་འབྲུག་རྒྱལ་གཉིས་པ་གི་སྐབས་ལུ་ཏེ་ད་ང་བཅས་གཞལམ་གྱི་ཏེ་རྩིས་དཔོན་ཏེ་ཨང་རྒས་མེ་ཏོག་སྒྲོལམ་ལུ་ཏེ་ད་གཞིས་ཁར་གསོལ་རས་གནང་ཡི་ཟེར་མི་འདི་ཏེ་ད་ལྟོ་ཨ་ནཱ་ཏིག་པ་ཧོནམ་སྦེ་སྤུབས་ཏེ་ཡོད་མི་འདི་ཨིན་ལགས། དེ་ལས་འདི་གི་ཕར་ཧོ་མ་ལུ་ཨང་རྒས་ཨ་ཝ་ལིམ་གྱི་ཏེ་ཕར་རྒྱབ་ཁར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཡང་ད་ལྟོ་བར་ན་ཡང་ཏེ་ཁོ་ར་བུ་ཚ་ཆུ་འདི་ཚུ་གིས་ཏེ་བཟའ་སྤྱོད་འབད་དེ་ར་ཏེ་སྤྱོད་དེ་ཡོད་ཟེར་ཞུ་ནི་ལགས། ཏེ་མང་སྡེ་སྟག་གསེབ་ཀྱི་གཞལམ་འདི་དུས་སྟོན་རྟེན་འབྲེལ་གྱི་རིགས་ག་ཅི་ར་བརྩི་རུང་རྐྱབ་ནི་གི་སྲོལ་དར་ཡོདཔ་མ་ཚད་སྟག་གསེབ་ཀྱི་སྤྱི་འོག་གི་ལྷ་ཁང་འདི་ཁར་གནང་སྲོལ་ཡོད་པའི་ལོ་ལྟར་གྱི་ཚེས་བཅུ་དང་སྨྱུང་གནས་དེ་ལས་ལོ་ལྟར་གྱི་ལོ་མཆོད་བཏང་མི་སྐབས་དང་གཞན་ཡང་ཀྲོང་གསར་ཚེས་བཅུའི་སྐབས་རྒེད་འོག་གི་སྐོར་རྒྱབ་དང་འཁྲིལ་ཏེ་ཡོངས་གྲགས་སྦེ་ཕུལ་སྲོལ་ཡོདཔ་ཨིན་མས། ཏེ་ད་སྤྱིར་བཏང་མང་སྡེ་པའི་གི་གཞལམ་འདི་ནང་ལུ་ཏེ་ད་ང་བཅས་ར་ཞབས་ཁྲ་བཞེས་མི་བཟུམ་སྦེ་གཞུང་གྲྭ་བཟུམ་སྦེ་ཏེ་འདི་ནང་ལུ་ལེའུ་ལེ་ཤ་སྦེ་མེད་ཟེར་ཞུ་ནི། ཏེ་འདི་ནང་ལུ་ཡོད་རུང་མེད་རུང་དབྱེ་བ་གསུམ་ར་ཨིན། ཏེ་ཨ་ནི་དབྱེ་བ་གསུམ་འདི་ཏེ་གཅིག་འདི་ཨ་ནི་གསུང་མཆོད་པ་འབུལ་ལོ་ཟེར་མཆོད་པ་ཟེར་སླབ་ཨིན་ལགས། ཏེ་ཨ་ནི་འདི་གསུང་མཆོད་པ་འབུལ་ལོ་དཀོན་མཆོག་གསུམ་ཟེར་ཁོང་གིས་ཏེ་ཡར་ལས་མར་ཏེ་གཞལམ་འདི་ཨ་ནི་སྦེ་ཏེ་འཐེན་ནི་ཡོད་ལགས། གཅིག་ཨ་ནི་ལུ་མཆོད་པ་ཟེར་སླབ་ཨིན། ཏེ་དེ་ལས་གཅིག་འདི་ཏེ་དེ་ལས་ཏེ་ཁོང་གིས་ཏེ་སྦལ་མོ་ཟེར་མི་ཅིག་ཡོད། ཏེ་ཨ་ནི་ སྦས་མོ་ཟེར་མི་འདི་ཁོང་གིས་སྦས་མོ་སྦས་མཐའ་ཡུལ་ལུ་སོང་དགོ་པས་ཟེར་ཏེ་མ་པ་ང་བཅས་ར་གི་སྦས་ཀྱི་སྐོར་ལུ་གཞི་བཞག་སྟེ་གིས་སྦེ་ཁོང་གིས་ཨ་ནི་ཏེ་གཞསམ་ནང་ལུ་སྦེ་ཐོན་སོ་ཡོད་པས། སྦས་མོ་ཟེར་མི་ཅིག། ཏེ་དེ་ལས་ཏེ་གཞསམ་ཟེར་མི་ཅིག། ཏེ་ཨ་ནི་གཞསམ་ཟེར་མི་འདི་ནང་ལུ་གཙོ་བོ་ར་ང་བཅས་ར་གི་བཀྲ་ཤིས་པའི་གི་ཚིག་སྨོན་ཚིག་དེ་ལས་ཏེ་ཨ་ནི་བསྟོད་པའི་གི་ཚིག་འདི་ཚུ་བཙུགས་ཏེ་གིས་སྦེ་ཁོང་གིས་ཐོན་སོ་ཡོད་པས་ལགས། ད་ཨ་ནི་འབད་ནི་འདི་གིས་མཆོད་པ་ཟེར་མི་ཅིག་གཞསམ་ཟེར་མི་ཅིག་སྦསམ་ཟེར་ཨ་ནི་སྦེ་ཁག་གསུམ་སྦེ་ཏེ་ད་ལྟོ་ཁོང་སྤྱིར་བཏང་ཏེ་བཏང་ཚུགས་ཅིག་གི་ཏེ་ཨམ་སྲུ་འདི་ཚུ་གི་ཁ་རྒྱུན་ལས་ཉན་པ་ཅིན་ཁོང་གིས་ཨ་ནི་སྦེ་སླབ་སོ་ཡོད། ཡུལ་ལ་སོང་དགོ་ལ། ཡུལ་ལ་ ཏེ་མང་སྡེ་སྟག་གཟིག་པའི་གཞསམ་གྱི་ཚིག་དང་གདངས་ཚུ་ཧེ་མ་ལས་བླམ་དགེ་བའི་བཤེས་གཉེན་དང་བློ་རིག་ཅན་ཚུ་གིས་བརྩམས་ཏེ་གནང་གནངམ་ཨིན་པས་ཟེར་ཤེསཔ་མ་གཏོགས་གཟིགས་གནང་མི་དང་གཟིགས་པའི་ལོ་འདི་ཚུ་མིའི་ཁ་རྒྱུན་ལས་སྦེ་སླབ་སྲོལ་མེདཔ་མ་ཚད་ཡིག་ཆ་ཚུ་ནང་ཡང་ཐོན་ནི་མིན་འདུག། ཏེ་གཞསམ་རྐྱབ་མི་མི་གྲངས་ཀྱི་ཐད་ཁར་ལྷོདཔ་ད་རྩིས་དཔོནམ་བརྩིས་ཏེ་ཨམ་སྲུ་ཉུང་ཤོས་ར་བདུན་སྦེ་རྐྱབ་སྲོལ་ཡོདཔ་མ་ཚད་དེ་ལས་ལྷག་པ་ཅིན་ཡ་སྦེ་མ་གཏོགས་ཆ་སྡོམ་སྒྲིག་སྟེ་སྦེ་རྐྱབ་སྲོལ་མེདཔ་ཨིན་མས། ཏེ་མང་སྡེ་པའི་གི་གཞསམ་འདི་སྤྱིར་བཏང་ཚིག་ལས་བཅད་དེ་གིས་འབད་རུང་ཏེ་ཚིག་འདི་ཚུ་ག་ར་མཆོད་པའི་གི་ཚིག་བསྟོད་པའི་གི་ཚིག་ཏེ་ང་བཅས་ར་གི་ལམ་སྲོལ་དང་འབྲེལ་བའི་གི་ཚིག་ལེགས་ཤོམ་ཏེ་རྒྱལ་རབས་དང་འབྲེལ་བའི་གི་ཚིག་ཙང་ཙང་ཨ་ནི་སྦེ་ཡོད་པའི་གི་ཁར་ནཱ་ལུ་ཏེ་གདངས་ལས་བཅད་དེ་གིས་འབད་རུང་གདངས་འདི་ཚུ་ཡང་སྤྱིར་བཏང་ང་བཅས་ར་གི་གླུ་གཞས་གཞན་དང་མ་འདྲཝ་སྦེ་གདངས་གནམ་མེད་ས་མེད་རིངམ་སྦེ་དཔེར་ན་ང་བཅས་ར་ཨ་ནི་ཆུ་ཀླུང་དལ་གྱིས་འབབ་ཟེར་སླབ་དོ་བཟུམ་སྦེ་ཏེ་གདངས་འདི་ཚུ་ཡང་གནམ་མེད་ས་མེད་རིངམ་སྦེ་གནང་སྟེ་གིས་སྦེ་ཏེ་ད་འདི་ཡང་ཏེ་ཨ་ནི་སྦེ་ཏེ་ཐོན་སོ་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ད་ཁོང་ལོ་རྒྱུས་ལས་ཤེས་དོ་བཟུམ་འབད་བ་ཅིན་ཏེ་ད་ཨ་ནི་གཞསམ་འདི་ཡོངས་གྲགས་འདི་མར་སྟག་གཟིག་ཅིག་ལས་ཏེ་དར་དོ་འབད་ནི་འདི་གིས་གདངས་དབྱངས་འདི་མར་སྟག་གཟིག་ཅིག་གི་ཏེ་གདངས་དབྱངས་བཟུམ་ཅིག་གཞན་ཁ་ལས་མ་པ་ལས་ཐོན་མི་ཚུགས་ཟེར། ཏེ་མར་གྱི་འདི་རུང་མ་པ་ལས་གདངས་ཤེས་འདི་ཏེ་མ་འདྲཝ་ཅིག་ར་ཡོད་པས་ཟེར་ཏེ་ཁོང་གིས་ལོ་རྒྱུས་ཨ་ནི་སྦེ་བཤདཔ་མས། ཏེ་དེ་འབད་ནི་འདི་གིས་ཏེ་ཨ་ནི་བཟུམ་གྱི་ཞབས་ཁྲ་འདི་ང་བཅས་ར་ག་ཐོབ་གུ་ཐོབ་སྦེ་རྐྱབ་ནི་ཡང་མིན་འདུག། དེ་སྒང་འབད་བ་ཅིན་རུང་བླམ་དཔོན་སྒོམ་འདི་ཚུ་བཞུགས་པའི་གི་སྐུ་མདུན་ལུ་ཁོང་གིས་མར་ལས་མཆོད་པའི་གི་ཚུལ་དུ་བསྟོད་པའི་གི་ཚུལ་ལུ་དེ་ལས་ཏེ་ཁོང་ལུ་བཀྲ་ཤིས་ལེགས་སྨོན་གྱི་ཚུལ་ལུ་སྦེ་ཏེ་ཨ་ནི་སྦེ་ཕུལ་ཏེ་གིས་སྦེ་ཏེ་སྡོདཔ་ལས་བརྟེན་ཏེ་གིས་སྦེ་ཏེ་དེ་དང་བསྟུན་པའི་གི་ཁོང་ལུ་དེ་ལས་ཏེ་གོང་ས་གི་ཁ་ཐུག་ལས་ཐུགས་དགྱེས་པའི་གི་གསོལ་རས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གནང་བའི་གི་ཏེ་ལོ་རྒྱུས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་མ་པ་འདི་ནང་ལུ་ཏེ་ཁྱད་པར་སྦོམ་སྦེ་ར་ཡོད་ལགས། ཏེ་ང་བཅས་ཀྱིས་ད་ཨ་ནི་ཏེ་གཞན་ཁ་གི་འདི་ཚུ་ཡང་ཏེ་ང་བཅས་ཀྱིས་ད་མཐོང་ཡི་པ་ལགས། ཏེ་ཨ་ནི་འབདཝ་ད་ཚིག་འབད་རུང་མི་གཅིག་ཏེ་གདངས་འབད་རུང་མི་གཅིག་པས་ལགས། ཏེ་ནང་ན་གི་ཏེ་རང་གི་གཟུགས་བྱད་ཀྱི་ཨ་ནི་ཕྱག་རྒྱ་འདི་ཚུ་འབད་རུང་ཏེ་ཨ་ཙི་མི་གཅིག་ཟེར་ཞུ་ནི་ལགས། ཏེ་ཨ་ཙི་རང་རང་སོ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 ་སྦེ་ར་འདུག་ཟེར་ཞུ་ནི་ལགས། ཏེ་མ་པམ་རྐྱབ་ནི་རུང་ག་ར་ད་འོ་ཏོག་ཏོ་སྦེ་ད་ནངས་པ་འཇའ་ཆི་ཆི་སྦེ་མ་པམ་མི་འདྲ་ལགས། ང་བཅས་ནཱ་གི་འདི་སོ་སོ་སྦེ་ར་ཨིན་ལགས། ང་བཅས་ནཱ་ཚང་ཁ་ད་སྦོ་ལོགས་ཁར་ཅིག་ཨིན་ལགས། དེ་འབད་རུང་གཅིག་ཁར་རྐྱབ་ད་ལུ་མ་པ་ལས་མི་འགྲིག་ལགས། རོགས་ཡ་ཚང་ཁ་ད་ནུབ་འདི་ཚུ་ཨ་ཙི་འགྲིག་འོང་ལགས། ང་བཅས་ནཱ་གི་འདི་ག་དེ་མི་འགྲིག་པས་ལགས། ཏེ་མང་སྡེ་པའི་གཞསམ་འདི་ཡོངས་གྲགས་སྦེ་སྟག་གཟིག་སྦྱིས་ལུ་དར་དརཝ་འབད་ནི་དེ་གིས་སྟག་གཟིག་སྦྱིས་གཞསམ་ཟེར་སླབ་སྲོལ་ཡོདཔ་ཨིན་རུང་གཞསམ་འདི་མང་སྡེ་ཚང་ཁ་གི་གཡུས་ཚན་ནང་ལུ་ཡང་རྐྱབ་སྲོལ་ཡོདཔ་ལས་བརྟེན་ཚང་ཁ་པའི་གཞསམ་ཟེར་སླབ་སྲོལ་དར་ཡོདཔ་ཨིན་མས། མ་པ་ཏེ་ད་མི་གིས་ཏེ་ཚང་ཁ་པའི་གི་གཞསམ་ཟེར་སླབ་མས། ཏེ་ཚང་ཁ་པའི་གི་གཞསམ་ཟེར་སླབ་དགོ་མི་འདི་ཡང་ཏེ་འདི་སྒང་ཏེ་ད་ལན་ཏེ་ད་ཨ་ནི་གཞསམ་རྐྱབ་མི་ཏེ་ཚང་ཁ་ལས་ཡང་ཏེ་དཔེར་ན་ཏེ་ཨམ་ལྷ་ཆེམ་ལོ་ཨམ་རིན་འཛོམས་ལོ་ཟེར་ཏེ་ཁོང་ཨ་ནི་གཞསམ་རྐྱབ་མི་ཏེ་ཁོང་གནམ་མེད་ས་མེད་སྐྱིད་ཡོད་མི་གཞསམ་ལེགས་ཤོམ་སྦེ་ཕར་འཐེན་ཚུགས་མི་ཏེ་ཁོང་ཡོངས་གྲགས་ཅན་གྱི་ཏེ་གཞསམ་རྐྱབ་གཞསམ་འཐེན་མི་ཨ་ནི་སྦེ་ཡོད་ནི་དེ་གིས་ཏེ་ཁོང་ལས་ལྟ་དྲངས་ཏེ་གིས་སྦེ་དེ་ལས་ཚང་ཁ་པའི་གི་གཞསམ་ཟེར་མ་པ་ཨ་ནི་སྦེ་དར་དར་འོང་ནི་མས། ཏེ་ཚང་ཁ་གཡུས་ཚན་ནང་ལུ་ཡང་ཡོངས་གྲགས་ཅན་གྱི་གཞསམ་འཐེན་མི་མང་རབས་ཅིག་ཡོད་པའི་གྲས་ལས་གཅིག་འདི་སྐྱེས་ལོ་80ལང་མི་ཨམ་ལྷ་ཆེམ་ཟེར་མི་འདི་ཨིན་མས། ཞབས་ཁྲ་འདི་ཏེ་ཧེ་མ་ཕར་བདེ་ཆེན་ཆོས་གླིང་རྐྱབ་ཡི། ཡར་བུམ་ཐང་ཀརྨ་ཤིང་ཕེབས་ཀྱི་སྒོ་ཁར་རྐྱབ་ཅི། ཡུམ་ཕུན་ཚོགས་ཆོས་སྒྲོན་གྱི་སྒོ་ཁར་རྐྱབ་ཅི། འབྲུག་རྒྱལ་སྲུང་མ་གི་སྒོ་ཁར་རྐྱབ་ཅི། འདི་སྒང་འདི་ཏེ་གསོལ་རས་གནམ་མེད་ས་མེད་སྦོམ་མེད་ལགས། ཚོད་ར་འདི་ཨ་ཙི་རེ་500 600 རེ་200 300 རེ་ཨ་ནི་སྦེ་ཨིན། དང་ཕུ་དང་ད་མི་འདྲ་བ་ཏེ་ད་འབད་ཟེར་གནམ་མེད་ས་མེད་ཚོད་ར་ཐོབ་མས། ཧེ་མ་འདི་ཏེ་ཚོད་ར་སྦོམ་ཡང་མེད་ལགས། ཏེ་མོ་གིས་བཤད་དོ་བཟུམ་འབད་བ་ཅིན་ཧེ་མ་མོ་ར་རྨགཔ་དང་མཉམ་གཅིག་ཐིམ་ཕུག་བདེ་ཆེན་ཆོས་གླིང་ལུ་སྡོད་པའི་སྐབས་སྐད་ཧན་ཏོང་ཏོ་ཡོད་པའི་མིང་གཏམ་ཐོན་ཡི་ཟེར་ཨིན་མས། མི་དེམ་ཟེར་རུང་ང་ཧེ་མ་ཕར་བདེ་ཆེན་ཆོས་གླིང་ལུ་ཨ་ལུ་གི་ཨ་པ་དང་གཅིག་ཁར་འགྱོཝ་ད་ཏེ་ཨ་ཙི་ཅིག་བཞག་ཅི། སྐད་ཧན་ཏོང་ཏོ་འདུག་ཟེར། གཞན་ག་ཏེ་ཡང་གནམ་མེད་ས་མེད་མི་དེམ་མ་བཞག་ང་། དེ་སྒང་ལུ་ཨ་ནི་ཚ་མོ་ཡུལ་གྱི་ཚ་ལ་ཟེར་མི་འདི་ཕར་ཡོད་ར་མིན་འདུག་ལགས། ཏེ་ང་ཕར་ལྷོད་ཞིནམ་ལས་ང་གིས་ཨ་ནི་རྐྱབ་ཅི། ཚ་མོ་ཡུལ་གྱི་ཚ་ལ་ཟེར་མི་འདི། ཏེ་ཨ་ནི་འདི་སྒང་ལུ་ཕར་ཡོད་ཡང་མིན་འདུག། ཏེ་མི་དེམ་ཅིག་ཨ་ནི་བཞག་ཅི། ཏེ་ཚང་ཁ་གཡུས་ཚན་འདི་གཞུང་ལམ་གྱི་ལྟག་ལུ་ས་ཆ་ག་ནི་བ་ཉམས་དགའ་ཏོག་ཏོ་ཅིག་ནང་ཆགས་ཏེ་ཡོད་པའི་ཁར་གཡུས་ཚན་འདི་ནང་ཁྱིམ་གུང་པ་28 ཡོདཔ་ཨིན་མས། ཏེ་ཁ་རྒྱུན་དང་འཁྲིལཝ་ད་ཧེ་མ་འབད་བ་ཅིན་གཡུས་ཚན་འདི་གི་མིང་ཚང་ཁ་ཟེར་མེན་པར་མཚོ་ཁ་ཟེར་སླབ་སྲོལ་ཡོདཔ་ཨིན་རུང་ཤུལ་ལས་སྒྲ་ཟུར་ཉམས་ཏེ་ཚང་ཁ་ཟེར་སླབ་སྲོལ་དར་ནུག། ཏེ་དང་ཕུ་འབད་བ་ཅིན་ང་བཅས་ནཱ་གཡུས་ཚན་འདི་ཆགས་པའི་སྐབས་འདི་ལུ་ཨ་ནི་གཡུས་ཀྱི་ལྟག་ལས་ཕར་གྱི་ཨ་ནི་ཞིང་འདི་ནང་ལུ་ཏེ་ཧེ་མ་མཚོ་ཆགས་ཏེ་ཡོད་ཟེར་ཨིན་པས་ལགས། ཏེ་ཨ་ནི་མཚོ་ཆགས་ཏེ་ཡོད་པའི་ཁ་ལས་ཕར་ང་བཅས་གཡུས་འདི་ཨ་ནི་སྦེ་ཆགས་ཆགསཔ་ཨིན་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་མཚོ་ཁ་ཟེར་སླབ་ཨིན་ཟེར་ཧེ་མ་འབད་བ་ཅིན་ཕམ་འདི་ཚུ་གིས་སླབ་སྲོལ་ཨ་ནི་སྦེ་འདུག་ཟེར། ད་རེས་ནངས་པ་ད་ཁ་མ་དག་པ་ལས་བརྟེན་ཏེ་གིས་སྦེ་ཏེ་མཚོ་ཁ་ཟེར་མེན་པར་ཚང་ཁ་ཟེར་ཡར་སོ་ནུག་ཟེར་ཞུ་ནི། གཞལམ་ཟེར་ཏེ་ཡར་བླམ་དཀོན་མཆོག་གསུམ་ལུ་ཏེ་མཆོད་པ་ཕུལ་བའི་གི་གསུང་མཆོད་པ་ཕུལ་བའི་གི་བསྟོད་པ་ཕུལ་བའི་གི་ཏེ་ཚིག་འདི་ཚུ་ཏེ་ཨ་ནི་སྦེ་བཙུགས་ཏེ་འདུག། ཏེ་འདི་ཡང་ཏེ་ད་ང་བཅས་ནཱ་ཧེ་མ་དང་ཕུ་འབད་བ་ཅིན་ཏེ་ད་ནང་གི་ནང་ལུ་ཏེ་གསུང་མཆོད་འབུམ་སྡེ་བཙུགསཔ་ད་དེ་ལས་ང་བཅས་ནཱ་ཧེ་མ་འབད་བ་ཅིན་ལྷ་བབས་ཟེར་འབད་ནི་གི་ལགས། ཨ་ནི་གི་སྐབས་ལུ་དེ་ལས་ང་བཅས་ནཱ་ལོ་མེ་ལོ་དུས་ཀྱི་མདའ་རྐྱབ་ནི་ཡོད་པས་ལགས། ཨ་ནི་གི་སྐབས་ལུ་ཏེ་ཨ་ནི་སྦེ་གཞལམ་གྱི་ཚིག་འདི་ཚུ་ཨ་ནི་སྦེ་བཙུགས་ཏེ་གིས་སྦེ་ཏེ་ཁོང་ཨམ་འདི་ཚུ་གིས་ཏེ་ཞབས་ཞྭ་རྐྱབ་པའི་གི་སྲོལ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་ཚང་ཁ་ལས་གཞལམ་རྐྱབ་མི་དང་འཐེན་མི་ཨམ་སྲུ་དག་པ་ཅིག་ཡོད་པའི་གྲས་ལས་གཅིགཔ་འདི་སྐྱེས་ལོ་66 ལང་མི་ཨམ་རིག་འཛིན་སྒྲོལམ་ཟེར་མི་འདི་ཨིན་མས། ཏེ་ཚང་ཁ་འདི་ཧེ་མ་འབད་བ་ཅིན་ཨ་ནི་གཞལམ་ཟེར་མེན་ཚང་ཁ་སྦེ་ཞབས་ཁྲ་ཟེར་ར་རྐྱབ་འོང་། ཏེ་ཚང་ཁ་སྦེ་ཞབས་ཁྲ་འདི་ཧེ་མ་ང་བཅས་ཆུང་ཀུ་འབད་བ་ཅིན་འདི་ག་ཏེ་ཡང་ལྷོད་ཆོག་ཟེར་འབོ་སྦེ། ཏེ་ཨ་ནི་སྦེ་འགྱོཝ་ད་འདི་ཏེ་ཧེ་མ་གི་མི་འདི་ཚུ་གིས་འདི་ག་གིས་ཡང་ཤེས། ཏེ་ཞབས་ཁྲ་ལེགས་ཤོམ་འདུག་ཧེ་མ་ར་ཟེར། ཏེ་ད་རེས་ནངས་པ་ཨ་ནི་གི་བཅའ་མར་མ་གཏོགས་པ་འདི་ད་ཡུདཔ་ཅིག་ལོ་15 16 ཅིག་ཡར་སོ་ནུག། ཏེ་ག་དེ་སྦེ་ཨིན་ན་མི་ཤེས་པས། ཏེ་ཨིན་ཡང་རུང་ད་རེས་ནངས་པ་རིག་གསར་ཟེར་རྐྱབ་མས། རིག་གསར་གྱི་འདི་ང་བཅས་ཀྱིས་ང་གིས་མི་ཤེས། ཏེ་ཨམ་རིག་འཛིན་སྒྲོལམ་གྱིས་ད་ལྟོའི་བར་ན་ཡང་ཧེ་མ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་སྐབས་ལུ་དར་ཁྱབ་བྱུང་སྟེ་ཡོད་མི་ཞབས་ཁྲ་བྱིན་རླབས་ཅན་ཚུ་རྒྱུན་མ་ཉམས་པར་ཡོངས་གྲགས་སྦེ་རྐྱབ་སྲོལ་ཡོདཔ་ཨིན་མས། ང་བཅས་ཆུང་ཀུ་སྦེ་སྡོདཔ་ད་འདི་ག་ཏེ་ར་འབད་རུང་དྲོ་པ་ཨ་ནི་ནུབ་གཅིག་ཞབས་ཁྲ་རྐྱབ་སྡོད་པས་སྨོ་ལགས། དེ་ལས་དྲོ་པ་ཨ་ནི་བྱ་དང་འབུཔ་ཅིག་ཏེ་ད་འབདན་རྒྱ་ཟམ་བཙུགས་རན་ཨིན་སྨ་རེ། ད་རྒྱ་ཟམ་བཙུགས་ཏེ་ཏེ་ཨ་ནི་གནམ་ལོགཔ་ད་རྫོགས་པས། ཏེ་དེ་ལས་ཨ་ནི་གནམ་ལོག་རནམ་ད་ཏེ་ལེགས་པས་ཟེར་སྨོན་ལམ་བཏབ་ནི། ཏེ་ཨ་ནི་གུ་རྐྱབ་ནི། ཏེ་ང་བཅས་རའི་རྒྱལ་ཁབ་ནང་ལུ་སྔོན་གོང་ལས་ཡོད་པའི་རང་ལུགས་ཀྱི་ཞབས་ཁྲ་གཞུང་སྒྲ་དང་འབོད་སྒྲ་འཐེན་ནི་ལུ་ཀྲོང་གསར་རྫོང་ཁག་ནང་ལས་སྐད་གྲགས་ཐོན་མི་མང་རབས་ཅིག་ར་ནུབ་པའི་རྒེད་འོག་ནང་ལས་ཡོདཔ་ལས་བརྟེན་དམིགས་བསལ་དུ་ནུབ་པའི་གཞལམ་ཟེར་སླབ་སྲོལ་དར་ཡོདཔ་ཨིན་མས། ཏེ་གཞལམ་གྱི་ཐད་ཁར་ལྷོདཔ་ད་ལུ་ནུབ་པའི་གཞལམ་ལོ་ཏང་སྤྱི་པའི་གཞལམ་ལོ་ཟེརཝ་ད་མ་པ་ངོ་མ་ངོ་མ་འབད་བ་ཅིན་ཏེ་ནུབ་པའི་གཞལམ་ཟེར་ཏེ་མིན་འདུག་ཟེར་ཞུ་ནི་ལགས། མང་འདི་ཏང་སྤྱི་པའི་གི་གཞལམ་ཟེར་ཨིན་པས་ལགས། ཏེ་དེ་འབདཝ་ད་ལུ་ཏེ་ད་རིས་འདི་ནུབ་པའི་གཞལམ་ཟེར་ཡར་སོང་མི་འདི་བར་སྐབས་ཅིག་ལས་ཏེ་ང་བཅས་ནཱ་ནུབ་པའི་རྒེད་འོག་ལས་ཏེ་ཁོང་སྐད་གྲགས་ཡོད་མི་གི་ཨམ་དག་པ་ཅིག་ཐོན་སྦེ་ཏེ་འདི་ཚུ་གིས་ཏེ་གཞལམ་འདི་ཚུ་ཡང་མ་བཏུབ་བཏུབ་སྦེ་དེ་སྦེ་ཏེ་ཁོང་གིས་ཏེ་ཏང་སྤྱི་པ་ལས་དགྲ་དང་སྤུ་དང་སྦེ་ཏེ་ཨིན་ཟེར་ཏེ་འདི་ཞུ་ནི་མེད། ཏེ་ཁོང་ཨ་ཙི་དྲག་པའི་གི་གྱལ་ཁར་ཚུད་ཡར་སོངམ་ལས་བརྟེན་ཏེ་སྦེ་ཏེ་ནུབ་པའི་གཞལམ་ཟེར་ཏེ་སྦེ་ཏེ་ད་དེ་སྦེ་ཡར་སོངམ་མ་གཏོགས་ཅིག་པོ་ཧེ་མ་འབད་བ་ཅིན་ནུབ་པའི་གི་གཞལ་དང་མང་འདི་ནུབ་པའི་གི་གཞལ་དང་ཏེ་མང་འདི་ཏང་སྤྱི་པའི་གི་གཞལམ་ཟེར་ཨ་ནི་བཟུམ་ཏེ་སླབ་པའི་གི་སྲོལ་ཧེ་མ་ལས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་གཡུས་ཚན་ལས་སྐྱེས་ལོ་47ལང་མི་ཨམ་ཀླེ་མོ་གིས་ཡང་ཧེ་མ་མོ་ར་ལོ་ན་ཆུང་ཀུ་སྦེ་སྡོད་པའི་སྒང་ལས་ཞབས་ཁྲ་འཐེན་ནི་དང་གཞས་རྐྱབ་ནི་ལུ་སྤྲོ་བ་སྦོམ་ཡོདཔ་ལས་གླུ་གཞས་ཚུ་མང་ཤོས་ར་མོ་རའི་ཨ་པ་ལས་ཁ་རྒྱུན་སྦེ་ལྷབ་ཡོདཔ་ཨིན་མས། གཞས་འདི་ཏེ་ང་ཆུང་སུ་ཅིག་སྦེ་སྡོདཔ་ད་ར་ང་གཞུང་དང་གཞས་རྐྱབ་ནི་དང་གཞས་འཐེན་ནི་འདི་ཚུ་ལུ་གནམ་མེད་ས་མེད་སྤྲོ་བ་ཡོད་ནི་དེ་གིས་ཏེ་ང་གནམ་མེད་ས་མེད་ལེགས་ཤོམ་ཧིང་སངས་ས་སྦེ་ཚེ་སྦོམ་འགྱོཝ་ད་ལྷབ་མ་ཤེས་མས། ང་ཐབས་ཐོབ་ཅི་འདི་ང་ལོ་10དེ་ཅིག་ལས་ར་རྐྱབ་ཅི་ཟེར་ཞུ་ནི་ལགས། ཏེ་ལོ་10དེ་ཅིག་ལས་ར་ཏེ་ང་ཞབས་ཁྲ་འཐེན་ནི་གཞས་རྐྱབ་ནི་འདི་ཚུ་ལུ་གནམ་མེད་ས་མེད་སྤྲོ་བ་ཡོདཔ་འབད་ནི་དེ་གིས་ཏེ་ལོ་10དེ་ཅིག་ལས་ར་ང་གིས་ཏེ་ང་རའི་ཨ་པ་ལས་ལྷབ་སྦེ་ཏེ་ཨ་ནི་སྦེ་འཐེན་ཅི་ཟེར་ཞུ་ནི་ལགས། དེ་ལས་ཕར་རྫོང་ཁག་ནང་ལུ་འབད་ནི་དེ་རྫོང་ཁག་གི་རྩོད་དཔོན་སྦེ་ཏེ་ལོ་17ལུ་རྐྱབ་ཅི་ཟེར་ཞུ་ནི་ལགས། ང་བཅས་ནུབ་བི་གཞས་འདི་ཏེ་ང་བཅས་དང་པ་ར་ང་བཅས་གཡུས་ཁ་ལུ་ལོ་མི་ལོ་དེ་གིས་ལོ་མཆོད་བཏང་ནི་འདུག་ལགས། ཨ་ནི་སྒང་རྐྱབ་མས་ལགས། དེ་ལས་ཟླཝ་དང་པའི་ནང་ལུ་ང་བཅས་བྱི་དགོན་པ་བསམ་གཏན་ཆོས་གླིང་ཟེར་ས་ལུ་ཟླཝ་དང་པའི་དབྱུང་གནས་ཟེར་འབད་ནི་ཡོད་ལགས། ཏེ་ཨ་ནི་དབྱུང་གནས་མཇུག་བསྡུཝ་ད་ལུ་ཏེ་དབང་ཅིག་ཡོད། ཨ་ནི་དབང་ཞུཝ་ད་རྐྱབ་མས་ལགས། དེ་ལས་ཟླཝ་གཉིས་པའི་ནང་ལུ་ཟླཝ་གཉིས་པའི་ཚེས་10ཟེར་ཡོད་ལགས། ཏེ་ཨ་ནི་ཟླཝ་གཉིས་པའི་ཚེས་10ལུ་རྐྱབ་མས་ལགས། དེ་ལས་ཟླཝ་དྲུག་པའི་གི་ནང་ལུ་ཏེ་ཟླཝ་དྲུག་པའི་ལྷ་བབས་ཟེར་འབད་ནི་འདུག་ལགས། ཏེ་ཨ་ནི་ཟླཝ་དྲུག་པའི་ལྷ་བབས་ལུ་རྐྱབ་ནི། ཏེ་སྤྱིར་བཏང་གི་ཁོང་རའི་གཡུས་ཁའི་ལུགས་སྲོལ་ལས་གཞས་མ་འདྲཝ་ལེ་ཤ་ཅིག་ར་ས་གནས་དང་འཁྲིལ་ཏེ་རྐྱབ་སྲོལ་ཡོདཔ་ཨིན་རུང་སྐབས་ཅིག་ལས་ཚང་ཁ་རིན་པོ་ཆེ་མཆོག་གིས་མཛད་མི་བྱི་དགོན་པའི་བཤད་པ་དང་དེ་ཁར་གནང་སྲོལ་ཡོད་པའི་ལོ་ལྟར་གྱི་སྨྱུང་གནས་ཀྱི་སྐོར་ལས་མཛད་མི་ཚིག་འདི་ཡོངས་གྲགས་སྦེ་རྐྱབ་སྲོལ་ཡོདཔ་ཨིན་མས། ཟླཝ་དང་པའི་གི་ཚེས་6ལས་དབྱུང་གནས་འཛོམས། དེ་ལས་7ལུ་ཟམ། དེ་ལས་8ལུ་ང་། ཏེ་དགུ་གི་ཚེས་དེ་མཇུག་བསྡུཝ་ད་དབང་ཞུ་སྦེ། ཏེ་ཉིན་མ་དབང་ཞུ་སྟེ་ཕྱི་རུ་དབང་ཞུ་ཚརཝ་ད་ལུ་དེ་ལས་མི་འདི་ཚུ་ག་ར་ཕྱི་རུ་གི་ལྟོ་ཟ་ཚར་ཞིནམ་ལས་དེ་རེ་ཏེ་བ་ཛ་9དེ་ཅིག་ཧ་ཏེ་ཞབས་ཁྲ་རྐྱབ་ནི་འགོ་བཙུགས་ལགས། ཨ་ནི་ཧ་ལས་ཏེ་ནུབ་ཅིག་ར་ཞབས་ཁྲ་རྐྱབ་སྦེ་དེ་ལས་ཏེ་ནུབ་མོ་ཁྲེ་ཁྲེ་ཅིག་ཇ་རྩཝ་འདི་ཚུ་གིས་ཇ་བཏང་འོང་ལགས། ཁྲེ་ཁྲེ་ཅིག་ཆང་བཏང་འོང་ལགས། ཏེ་ནམ་ནམ་ལངས་ལངས་རུང་ཇ་ཇ་ཐེངས་གཉིས་དེ་ཅིག་ཆང་ཚར་གཉིས་དེ་ཅིག་བཏང་འོང་ལགས། ཏེ་ཨ་ནི་སྦེ་ནམ་ལངས་ལངས་རྐྱབ་སྦེ་དེ་ལས་ནམ་ནངས་ལེམ་ད་རུང་དེ་ལས་གནམ་དགུང་ནང་ལངས་ཅི་དགུང་ནང་ལངས་ཟེར་མི་གི་གཞས་ཅིག་རྐྱབ་ནི་འདུག་ལགས། དེ་ལས་ནམ་ལངས་རནམ་ད་དེ་རེ་རོགས་ཡར་རྒན་གོག་ཞུ་མི་བླམ་སློབ་དཔོན་འབད་རུང་ཏེ་རྒན་ཤོས་འབད་རུང་ག་འབད་རུང་ཅིག་གིས་ད་ནམ་ལངས་དོ་ད་ཝ་ཝ་རྐྱབ་རན་ཡི་ད་ཝ་ཝ་རྐྱབ་ཟེར་ད་རོགས་ཡར་ལས་བཀའ་གནང་འོང་ལགས། དེ་ལས་ཨ་ནི་སྒང་ཏེ་ཝ་ཝ་དེ་ཏེ་བྱ་འབོ་རནམ་ད་ཏེ་ཝ་ཝ་དེ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་ཨམ་ཀླེ་མོ་གིས་བཤད་དོ་བཟུམ་འབད་བ་ཅིན་ཝ་ཝ་ཟེར་མི་གཞས་འདི་བྱིའུ་གཡུས་ཚན་ནང་རྐྱངམ་ཅིག་མ་གཏོགས་རྫོང་ཁག་གཞན་དང་གཡུས་ཚན་སོ་སོ་ཚུ་ནང་ལུ་རྐྱབ་ས་མ་མཐོང་ཟེར་ཨིན་མས། གཞས་འདི་རོགས་ག་ར་གཡུས་ཚན་རེ་རེ་ནང་ལུ་གཞས་རེ་རེ་འདུག་ལགས། དེ་འབདཝ་ད་ཚིག་ཡང་མི་འདྲ་བས། གདངས་ཡང་མི་འདྲ་བས། ལུ་ཡང་མི་འདྲ་བས་ཟེར་ཞུ་ནི་ལགས། ཏེ་ང་བཅས་གཡུས་ཁར་རྐྱབ་མི་ཚུ་ཏེ་གདངས་འབད་རུང་ཡང་སོ་སོ་ཏེ་རོགས་ཁོང་ར་ཁོང་ར་གི་ལུགས་སྲོལ་ཅིག་འདུག་ལགས། ང་བཅས་ང་བཅས་ཀྱི་ལུགས་སྲོལ་འབད་འབད། ཏེ་མེད་པའི་ནང་ལས་ཏེ་ཨ་ནི་ཝ་ཝ་ཟེར་མི་འདི་ཏེ་ག་ཏེ་རྐྱབ་ས་མ་མཐོང་ཟེར་ཞུ་ནི་ལགས། ཏེ་ང་བཅས་གཡུས་ཁར་རྐྱངམ་ཅིག་ལུ་ལྷབ་སྟེ་གཞན་ཁར་ཏེ་རྫོང་ཁག་གཞན་ཁར་ཡང་རྐྱབ་ས་མ་གོ། ཡང་ཅིན་རོགས་ ང་གིས་མ་ཤེས་མམ་རོགས་ཡང་ཅིན་ཡོདཔ་འོང་ག་མི་ཤེས་ལགས། ང་གིས་འདི་འཐེན་ས་ཡང་མ་གོ་རྐྱབ་ས་ཡང་མ་གོ་ཟེར་ཞུ་ནི་ལགས། ཏེ་ཨམ་ཀླེ་མོ་གི་རང་ལུགས་ཀྱི་ཞབས་ཁྲ་གཞུང་ཁྲ་དང་གཞས་ཚུ་མི་ཉམས་གོང་འཕེལ་དང་རྒྱུན་སྐྱོང་འཐབ་ནི་ལུ་ཀྲོང་གསར་རྫོང་ཁག་གིས་མ་དོ་བར་རྫོང་ཁག་གཞན་དང་སློབ་གྲྭ་དེ་ལས་ས་གནས་ཁག་སོ་སོ་ཚུ་ནང་ཞབས་ཁྲ་གི་སློབ་སྟོན་པ་སྦེ་ཕྱག་ཕྱིད་ཞུ་ཡོདཔ་ཨིན་མས། ཧེ་མ་ཧེ་མ་ར་ང་གིས་ནཱ་ཏེ་ཀྲོང་གསར་རྫོང་ཁག་ནང་ལུ་ཏེ་ང་བཅས་ནཱ་རྒེད་འོག་ལྔ་ཡོད། ཏེ་རྒེད་འོག་ལྔ་ཆ་ནང་ལུ་ལོ་རེ་རེ་བཏོན་ཡི་ཟེར་ཞུ་ནི་ལགས། ཏེ་རྒེད་འོག་ནང་ལས་ཕར་རྫོང་ཁག་ནང་ལས་ཕར་བཏོན། དེ་ལས་འདི་གི་རྟིང་བདའ་ཏེ་ཕར་སྒང་སྟེང་ཚེས་བཅུ་ལུ་སྒང་སྟེང་སྤྲུལ་སྐུ་གིས་ཕར་ལུ་ཞབས་ཁྲ་སྟོན་པར་ཤོག་ཟེར་བཀའ་གནང་སྟེ་ཏེ་ཟླཝ་གཅིག་ཕར་སྒང་སྟེང་དགོན་པ་ཏེ་སྒང་སྟེང་རྒེད་འོག་ལུ་བཏོན་ཡི་ཟེར་ཞུ་ནི་ལགས། དེ་ལས་སྒང་སྟེང་ཚེས་བཅུ་ལུ་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཕར་ཆུ་ཁ་རྫོང་ཁག་ནང་ཞབས་ཁྲ་སྟོན་པར་འགྱོ། དེ་ལས་ཤུལ་ལས་ཚེས་བཅུ་འབདཝ་ད་ཏེ་མ་གི་དྲག་ཤོས་རྫོང་བདག་གིས་ཏེ་ད་རྩོད་དཔོན་སྦེ་ཁྱོད་ར་གིས་རྐྱབ་ཟེར་ཏེ་ཧེ་མ་འབུམ་ཚོགས་ལུ་བཏོན། ཤུལ་མ་ཏེ་རྩོད་དཔོན་སྦེ་ང་ར་གིས་འཁྱིད་དེ་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཕར་མོང་སྒར་སློབ་གྲྭ་ནང་ལུ་ཏེ་ཕར་ལུ་ཡང་ཟླཝ་གཅིག་བཏོན་ཡི་ཟེར་ཞུ་ནི་ལགས། དེ་ལས་འདི་གི་རྟིང་བདའ་ཕར་བཀྲ་ཤིས་སྒང་ལུ་བཏོན་ཡི་ཟེར་ཞུ་ནི་ལགས། དེ་ལས་ཕར་འཆམ་སྒེར་གཞུང་ཟློས་གར་སློབ་ཆུང་ནང་ལུ་ཏེ་ང་གིས་ཏེ་ཚར་ལྔ་དེ་ཅིག་ལྷོད་ཅི་ཟེར་ཞུ་ནི་ལགས། དེ་ལས་གནམ་ལོ་2008ལུ་ཕར་རྒྱལཔོ་ཁྲི་མངའ་གསོལ་འབདཝ་ད་ཏེ་ཕར་ལྕང་གླིང་མི་ཐང་དང་རྟེན་འབྲེལ་ཐང་ནང་རྐྱབ་ཅི་ཟེར་ཞུ་ནི་ལགས། དེ་ལས་ང་བཅས་འབྲུག་རྒྱལ་ལྔ་པ་བཙུནམོ་ཁྲི་མངའ་གསོལ་འབདཝ་ད་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཕར་ང་བཅས་ར་ཀྲོང་གསར་གྱི་རྫོང་གི་སྒྲུབ་འབདཝ་ད་རྐྱབ་སྟེ་ཀྲོང་གསར་སྟག་གཟིག་གི་སྒྲུབ་འབདཝ་ད་ཏེ་རྐྱབ་ཅི་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་སྔོན་ལས་ད་ལྟོ་ཚུན་ཚོད་ཀྱི་བར་ན་དར་ཁྱབ་སོང་སྟེ་ཡོད་མི་གཞས་ཚུ་ང་བཅས་རའི་རྒྱལ་ཁབ་ཀྱི་ངོ་རྟགས་རྩ་ཅན་ཅིག་ཨིན་པའི་ཁར་ཚིག་དང་གདངས་ཚུ་ཡང་སྔོན་བྱོན་གྱི་སྐྱེས་ཆེན་དམ་པ་ཚུ་གིས་ལུང་དང་རིགས་པ་གིས་དཔྱད་དེ་གཟིགས་གནང་མི་གསུང་བྱིན་རླབས་ཅན་ཙང་ཙ་ར་ཨིན། ཨིན་རུང་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ན་གཞོན་ཚུ་གིས་ལམ་སྲོལ་འདི་ལུ་སྤྲོ་བ་དང་དང་འདོད་མི་བསྐྱེད་དོ་ཡོདཔ་ལས་མ་འོངས་པ་ལུ་མང་སྡེ་པའི་གཞས་འདི་ཡང་ཉམས་ནི་ཨིན་པས་ཟེར་མང་སྡེ་ཚོ་བཞི་གི་མི་སེར་ཚུ་གིས་སེམས་ཁར་ཚ་གྱང་སྦོམ་སྦེ་ར་ལང་སྟེ་འདུག་ཟེར་ཞུ་ནི། མ་པ་ལས་ར་ཏེ་མར་ཉམས་སོ་ཡི་ཟེར་ཏེ་ཞུཝ་མེན་ལགས། ཏེ་མ་པ་སྔོན་མ་ང་བཅས་ཀྱི་འཚོ་བའི་སྒང་དང་ད་ལྟོ་གི་བར་ན་ཏེ་དུམ་གྲ་ཅིག་འདི་ཏེ་ཙི་ཙི་ཏེ་ཉམས་དོ་བཟུམ་ཅིག་ཏེ་ཚོར་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ཁྱིམ་གུ་སྦེ་ང་བཅས་ཀྱི་འཚོ་བའི་སྒང་ལུ་ཏེ་རུང་ཨམ་རྒན་གཞོནམ་འདི་ཚུ་གིས་ཏེ་ག་ར་གཅིག་བ་གཅིག་ཏེ་ང་འདི་ཆེཝ་སྦེ་ཏེ་ཨ་ནི་སྦེ་རྐྱབ་སྡོད་ནུག་ལགས། ང་བཅས་ཀྱི་འཚོ་བའི་སྒང་ལུ། དེ་ལས་འདི་ཚུ་ཏེ་རིམ་པ་བཞིན་དུ་ངོ་རྫོགས་པའི་སྒང་ལས་ཏེ་ད་ཡུདཔ་ཅིག་མར་ཏེ་ང་བཅས་ན་གཞོན་འདི་ཚུ་གུ་ལུ་ཕོགཔ་མས་པ་ལགས། ཏེ་འདི་ཚུ་ལུ་ཏེ་མ་པ་ཏེ་གནམ་མེད་ས་མེད་ཀྱི་མར་ཉམས་ཏེ་འདི་མ་འགྱོ་ལགས། ཏེ་ཁྱིམ་མ་ཉམས་ཅིག་འདི་ད་ལྟོ་རྐྱབ་སྟེ་ར་ཡོད་ལགས། མ་གཞི་ལགས་ཨ་ནཱ་ངེའི་ཆ་རོགས་འདི་ཚུ་གིས་ལེགས་ཤོམ་སྦེ་ལྷབ་པ་ཅིན་ཉམས་མས་མི་ཉམས་མས་མནོཝ་མས་ལགས། ག་ར་འུ་ཏོག་ཏོ་ཡོད། ཏེ་ཁོང་འདི་ཚུ་གིས་མ་ལྷབ་པས་ཨ་ནི་སྦེ་ལུས་པ་ཅིན་ད་འུ་ལག་གི་ཨ་ལུ་འདི་ཚུ་གིས་འདི་ཤེས་ར་མི་ཤེས་ཉམས་ནི་གི་ཡང་ཚཝ་མས་ལགས། ང་བཅས་ནཱ་ཡོད་ར་མེད་རུང་ད་གཞས་འདི་གི་སྐོར་ལས་ད་ཨང་རྒས་ཅིག་ལས་ཀྱི་ད་ལྟོ་ཨམ་རིག་འཛིན་སྒྲོལམ་བཟུམ་མའི་འདི་ མོ་གིས་ཨ་ཙི་ཅིག་ཤེས་པས། འདི་གི་འོག་ལས་མར་འབད་ཞིནམ་ལས་ཏེ་ད་ཨམ་གསལ་སྒྲོན་དང་ཨམ་ཚོགས་ལམ་གྱིས་ཨ་ཙི་རེ་ཏེ་ད་ལྟོ་མ་ཉམས་ཅིག་ཚུལ་བསྟན་ཏེ་ཚུལ་ཅིག་ཁོང་མོ་གཉིས་ཀྱིས་སྦེ་རྐྱབ་དོ། ཏེ་འདི་གཉིས་མཇུག་བསྡུ་བའི་སྒང་ལས་དེ་ལས་ཤུལ་མ་ལས་ཕར་མ་པ་ལས་རྐྱབ་མི་མིན་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མ་འོངས་པ་ཨ་ལུ་འདི་ཚུ་ཏེ་ཨ་ནི་བཟུམ་ཅིག་ལྷབ་བཅུག་པ་ཅིན་མནོ་བའི་མནོ་བསམ་ཅིག་ང་ར་ཡང་དེ་སྦེ་ར་བཏང་དོ་ཟེར་ཞུ་ནི། ཏེ་གཞུང་གིས་ཡང་རྒྱབ་སྐྱོར་གནང་དོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ང་གིས་མནོ་བསམ་བཏང་སྟེ་བལྟཝ་ད་འདི་ཏེ་གཞས་འདི་ཏེ་ཉམས་ནི་བཟུམ་སྦེ་ར་མཐོངམ་མས་ལགས། ཏེ་རོགས་མི་རྒན་ཤོས་རེ་རེ་གཉིས་གཉིས་ཏེ་ཧེ་མ་བླམ་སློབ་དཔོན་ང་བཅས་ཡར་བརྒྱུད་དགོན་པ་གི་གཡུས་ནང་གི་རྩ་བའི་བླམ་སྦེ་བྱོན་མི་ད་རེས་ནངས་པ་ཕར་དང་ཚུར་ཏེ་ཚེ་ཤུལ་རེ་འབད་འབད་ས་ལུ་མཇལཝ་ད་ལུ་ཏེ་ཨ་ནི་སྦེ་གཞས་རྐྱབ་ཟེར་ཨ་ནི་སྦེ་བཀའ་གནང་ནི་འདུག་ལགས། ཏེ་དང་ཕུ་གི་ཝ་ཝ་ལོ་གཞས་ལོ་ཨ་ནི་ཚུ་རྐྱབ་ཟེར། ཏེ་ཨ་ནི་སྦེ་རྐྱབ་པའི་སྒང་ལས་ཏེ་ཨ་ནི་བླམ་སློབ་དཔོན་རེ་རེ་གཉིས་གཉིས་ཚུ་གིས་ད་ཉམས་སོ་ནུག་ཟེར། ད་ཁྱོད་མེད་པ་ཅིན་ད་གཞོན་ཤོས་ད་ཁྱོད་རྒས་སོ་ནུག་ཟེར། ད་དོ་རུང་གཞོན་ཤོས་ར་ཁྱོད་ཨིན་པས། ཏེ་ཁྱོད་ཀྱི་འོག་ལས་ཏེ་གཞས་འཐེན་མི་ཡོད་ར་མིན་འདུག། ད་ཉམས་ནུག་ཟེར་བླམ་སློབ་དཔོན་ཚུ་གིས་ཨ་ནི་སྦེ་གསུངམ་མས། ཏེ་ང་ར་གིས་ད་ཏེ་འབད་རུང་ད་ཉམས་ནི་མས་ཟེར་མནོཝ་མས་ལགས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་འདི་ཚེ་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའི་ངེའི་ཚོ་གི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཆིངས་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་གཉིས་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། སྐུ་གཟུགས་བཟང་པོ། ངེ་གི་བརྩེ་དུང་ཅན་གྱི་ལམ་སྟོན་པ། ང་ནཱ་ཁྱོད་ཀྱི་སྦོ་ལོགས་ཁར་ར་ཡོད་ལགས། ཡ་ཨིན་ན། ང་ཡང་ནཱ་ཡོད་དེ། ང་གིས་ཁྱོད་མ་མཐོང་པ་ཡ། ཨེ་ཁྱོད་ནཱ་སྡོད་ནུག་པ་ཏེ། ཝའེ་ཁྱོད་ཀྱིས་ངེ་གི་ལམ་སྟོན་པ་སྦེ་ཁ་གསལ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་མས། དུས་ནམ་ར་འབད་རུང་མི་ཁྱོད་བཟུམ་ཁྱད་རིག་ཅན་གྱི་མི་ཚུ་ལས་ཞབས་ཏོག་ལེན་ཚུགས་མི་འདི་ག་ཅི་དེ་ལེགས་ཤོམ་ཅིག་ཨིན་ས། ཁྱོད་ཀྱིས་སླབ་མི་འདི་བདེན། ང་བཅས་ཁ་ཐུག་ལས་འབད་རུང་ཡང་ལྟ་སྐོར་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ཅི་འོང་། ཏེ་ང་བཅས་ཀྱིས་མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའེ། བཀའ་དྲིན་ཆེ་ཝའེ། དེ་བྱོན་གེ་སྨོ། ཡ་ཡ་ཝའེ། ཆབ་གསང་ཏན་ཏན་མས་ལགས་ད། ལྟ་ཤིག་ད་རྐངམ་ག་ར་ཨ་ཝ་འགྱིལ་ཚར་ཡི། ཝའེ་ཨ་ནཱ་ལྟ་ཤིག། མི་འདི་ཚུ་གིས་ནཱ་ལུ་ག་བཅའ་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའེ། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་བླ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མས་མས། ས་གནས་ཚུ་ག་ར་ཆང་ཧེང་བཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེན། ཨ་ནི་འབད་ནི་འདི་གིས་རང་གི་ཆང་ཧེང་ཚུ་རང་གིས་ར་བདའ་སྟེ་འབད་དགོ། ཝའེ་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡ་སྦོམ་ཏེ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རེས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་དོ་མི་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡ་སྦོམ་ཏོ་ཁྱོད་ར་ལྟ་བཤལ་ལས་རིམ་ག་གའུ་གདམ་ཁ་རྐྱབ་ནི་ར་མས། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རེས་སྤུ་ན་ཁ་ལས་གཞི་འབྱུང་གནས་འབྲིང་རིམ་བཤད་གྲྭ་འདི་མཐོ་རིམ་གོང་མའི་གི་བཤད་གྲྭ་ལུ་ཡར་སེང་གནང་སྟེ་སྒོ་འབྱེད་མཛད་གནང་ཡི། ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཐིམ་ཕུག་ལུ་ཡོད་པའི་ཨམ་སྲུའི་ཕྱག་ཞྭ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྒྲིང་ཁྱིམ་ནུས་ཤུགས་དང་ལྡན་པའི་བཟོ་མི་འདི་སྒོ་འབྱེད་མཛད་གནང་ཡི། ཁ་ཙ་ཕྱི་རུ་ལུ་ན་ནང་ལུ་དབྱར་རྩྭ་དགུན་འབུབ་འཐུ་བར་འོང་མི་ཅིག་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ཨིན་མས། ད་གནས་ཚུལ་ཁ་གསལ་ཏེ་གི་སྦེ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རེས་སྤུ་ན་ཁ་རྫོང་ནང་ཡོད་པའི་གི་ལེགས་བཤད་འབྱུང་གནས་འབྲིང་རིམ་བཤད་གྲྭ་འདི་གཞུང་བུ་འབྲེལ་གྱི་སྡེ་ཚན་དང་རབ་སྡེ་ཁག་གི་དོན་ལུ་མཐོ་རིམ་གོང་མའི་གི་བཤད་གྲྭ་ལུ་ཡར་སེང་གནང་སྟེ་སྒོ་འབྱེད་མཛད་གནང་ཡི། ཏེ་ད་ལྟོ་ཚུན་ཚོད་བཤད་གྲྭ་འདི་ནང་ལུ་འཛིན་གྲྭ་བཞི་པ་ཚུན་ཚོད་ཡོདཔ་ཨིན་རུང་ད་ལས་ཕར་འཛིན་གྲྭ་བདུན་པ་ཚུན་ཚོད་ཤེས་ཡོན་སྦྱང་ཚུགས་ནི་ཨིན་མས། སྤུ་ན་ཁ་རྫོང་གི་ལྟག་ལུ་ཆགས་ཏེ་ཡོད་པའི་མཐོ་རིམ་གོང་མའི་ཆོས་གྲྭ་འདི་ཡང་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་གི་དགེ་འདུན་འདུས་མང་ལྷན་ཚོགས་ཀྱི་བཀའ་རྒྱ་དང་འཁྲིལ་ཏེ་ཡར་སེང་འབད་ཡོདཔ་ཨིན་མས། བཤད་གྲྭ་འདི་ཡང་སྤྱི་ལོ་2002ལུ་ཞིང་གཤེགས་གྲྭ་པའི་སློབ་དཔོན་བགྲེསཔ་ཀུན་ལེགས་རྒྱལ་མཚན་གྱིས་དགེ་སློང་བཤད་གྲྭ་50སྦེ་གཞི་བཙུགས་གནང་ནུག། ད་ལྟོ་ཚུན་ཚོད་བཤད་གྲྭ་འདི་ནང་ལས་དགེ་སློང་500ལྷགཔ་ཅིག་གིས་མཐར་འཁྱོལ་འགྱོ་བའི་ཤུལ་མ་རྒྱལ་ཁབ་ནང་འཁོད་ཀྱི་གཞན་མི་ཆོས་གྲྭ་ཚུ་ནང་ལས་ཕར་སོང་སྟེ་འདུག། ད་རེས་བཤད་གྲྭ་འདི་མཐོ་རིམ་ཆོས་གྲྭ་ལུ་ཡར་སེང་འབད་མི་དེ་གིས་དགེ་སློང་ཚུ་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་སྤུ་ན་ཁ་རྫོང་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ཡང་ལྷན་ཐབས་འབྱུང་ནི་ཨིན་མས། ད་ལྟོ་ཚུན་ཚོད་འབད་བ་ཅིན་ཁོང་གིས་གཞུང་བཀའ་པོད་ལྔ་ཆ་མཉམ་ར་བཏང་ནི་གོ་སྐབས་གནམ་མེད་ས་མེད་པས་ལགས། ག་ཅི་སྦེ་ཟེར་བ་ཅིན་ནཱ་ལོ་ལྔ་གི་བཞུགས་ནི་མེད། ལོ་ལྔ་གི་ནང་འཁོད་ལུ་ག་དེམ་ཅིག་ར་བལྟ་སྟེ་ར་འབད་རུང་ཏེ་གཞུང་གསུམ་བཞི་དེ་ཅིག་ལས་བརྒལ་ཏེ་ཏེ་ར་ཁོང་ར་ཕར་ཏེ་སྐུ་མཆོད་འབུམ་སྡེ་སྦོམ་དཔེར་ན་ང་བཅས་མགོན་པོའི་དབང་ཆེན་ལོ་ལྷ་མིའི་དབང་ཆེན་ལོ་ཞབས་དྲུང་སྐུ་མཆོད་ལོ་རྟེན་མདོས་ལོ་དེ་ལས་ཨ་ནི་འདི་ཚུ་བཏངམ་ད་ལུ་ཁོང་ར་ཕར་རྐྱངམ་ཅིག་གིས་ལང་མི་ཚུགས་ལགས། ད་རེས་ཆོས་གྲྭ་འདི་ནང་ཤེས་ཡོན་སྦྱང་མི་དགེ་སློང་ཞལ་གྲངས་100་མ་ལངམ་ཡོད་པའི་ཁར་ད་ལས་ཕར་དགེ་སློང་འཛུལ་ཞུགས་ཀྱི་ཁ་བྱང་ཚུ་ལོ་གཅིག་བ་ལོ་གཅིག་ཡར་སེང་འགྱོ་བའི་རེ་བ་འདུག། དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་སྤུ་ན་ཁ་རྫོང་ནང་ལུ་སྦེ་བླམ་གཉིས་དང་དབུ་འཛིན་གོངམ་གཅིག་དེ་ལས་དབུ་འཛིན་འོགམ་གཉིས་ལུ་བཀྲ་ཤིས་ལེགས་དར་གནང་ཡི། དེ་ཡང་དབང་འདུས་ཕོ་བྲང་ལས་ཨིན་མི་སྐྱེས་ལོ་44་ལང་མི་ཀུན་ལེགས་དོན་གྲུབ་འདི་ལེགས་བཤད་འབྱུང་གནས་མཐོ་རིམ་ཆོས་གྲྭའི་དབུ་འཛིན་གོངམ་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་ཧེ་མ་ལེགས་བཤད་འབྱུང་གནས་ཆོས་གྲྭ་འདི་ནང་སློབ་དཔོན་གོངམ་སྦེ་ཕྱག་ཞུ་མི་བསོད་ནམས་རྒྱལ་མཚན་འདི་ཆོས་གྲྭ་འདི་གི་དབུ་འཛིན་འོགམ་སྦེ་བཀྲ་ཤིས་ལེགས་དར་གནང་སྟེ་ཡོདཔ་ཨིན། དེ་ལས་དབང་འདུས་ཕོ་བྲང་ལས་ཨིན་མི་སྐྱེས་ལོ་35་ལང་མི་སྐལ་བཟང་ཟླ་བ་འདི་རིན་ཆེན་གླིང་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ཡོདཔ་ད་སྤ་རོ་ལས་སྐྱེས་ལོ་57་ལང་མི་རྣམ་རྒྱལ་རིན་ཆེན་འདི་བླ་མའི་གོ་གནས་ཀྱི་ལེགས་དར་གནང་ཡི། སྤུ་ན་ཁ་ལས་ཨིན་མི་སྐྱེས་ལོ་32་ལང་མི་ཕུརབ་ཚེ་རིང་འདི་སྤ་རོ་བྱ་བ་གུར་ཁང་གི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་སྟེ་ཡོདཔ་ཨིན། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་ཞུཝ་ཨིན། ཐིམ་ཕུག་ལུ་ཡོད་པའི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སྒྲིང་ཁྱིམ་ཐོག་བཞི་འབད་མི་འདི་ནུས་ཤུགས་དང་ལྡནམ་སྦེ་བཟོ་ནུག། དེ་ཡང་སྒྲིང་ཁྱིམ་འདི་ཉིན་དྲོད་ལུ་བརྟེན་པའི་གི་ནུས་ཤུགས་ཀྱི་མཐུན་རྐྱེན་བཙུགས་ཏེ་ཡོདཔ་ལས་དེ་གིས་ནུས་ཤུགས་མར་ཕབ་འབད་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཏེ་སྒྲིང་ཁྱིམ་འདི་ཡང་ཏེ་ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་དང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་སྟེ་སྦེ་ཡོདཔ་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སྒྲིང་ཁྱིམ་འདི་ཉམས་བཅོས་འབད་མི་དང་གཅིག་ཁར་ཁྱིམ་ཚུ་ཐབས་ལམ་བསྟེན་ཏེ་ཚ་དྲོད་ལྡནམ་སྦེ་བཟོ་ཡོདཔ་མ་ཚད་སྒོ་སྒྲིག་གི་ཤེལ་ཚུ་ཡང་གཉིས་བརྩེགས་རྐྱབ་སྟེ་སྦེ་བཙུགས་ནུག། ཏེ་སྒྲིང་ཁྱིམ་འདི་ནང་ནུས་ཤུགས་ཀྱི་མཐུན་རྐྱེན་བཙུགས་མི་དེ་གིས་ད་ལས་ཕར་ལོ་རེ་ནང་ལུ་ནུས་ཤུགས་40%་མར་ཕབ་འབད་ཚུགས་པའི་རེ་བ་ཡོདཔ་ཨིན་མས། When you look at the Bhutanese buildings, འབྲུག་པའི་ཁྱིམ་ཚུ་མང་ཤོས་ཅིག་ར་ནུས་ཤུགས་མེདཔ་སྦེ་རྐྱབ་སྟེ་འདུག། དེ་ཡང་སྒོ་སྒྲིག་གི་ཤེལ་རྐྱངམ་ཅིག་སྦེ་བཙུགས་མི་འདི་ཁུངས་ཅིག་མེད། ཏེ་ང་བཅས་ཀྱིས་གནམ་དགུན་འབྲུག་ལུ་གློག་མེ་ཕྱི་ལས་ནང་འདྲེན་འཐབ་དོ་ཡོདཔ་སྦེ་གོ་ཡི། དེ་གིས་སྦེ་ཁྱིམ་ཚུ་ནུས་ཤུགས་དང་ལྡནམ་སྦེ་བཟོ་དགོཔ་ཨིན། ད་རུང་ང་བཅས་ཀྱིས་ད་ལས་ཕར་འབྲུག་ལུ་སྒྲིང་ཁྱིམ་བཅོ་ཁ་རྐྱབ་མི་ཚུ་ལུ་ཐབས་ཤེས་འདི་སྟོན་ནི་སྦེ་ཨིན། And this principle we apply to this building. ད་རུང་ཁོ་གིས་སླབ་མི་ནང་ཧེ་མའི་སྒྲིང་ཁྱིམ་རྙིངམ་སྦེ་ཡོད་པའི་སྐབས་ལུ་ནུས་ཤུགས་མང་སུ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། གནམ་གཤིས་གནམ་མེད་ས་མེད་གྱང་སྦེ་སྡོད་པའི་སྐབས་སུ་ནང་ལུ་ཏེ་ནཱ་ལུ་དྲོ་ཏོག་ཏོ་སྦེ་ཡོདཔ་སྦེ། དེ་ལས་ང་བཅས་ར་གི་ཧི་ཊར་དེ་སྤར་དོ་བ་ཅིན་དེ་ལས་ང་བཅས་རུམ་དེ་རུ་དྲོ་ཏོག་ཏོ་སྦེ་སྡོདཔ་མས་ལགས། ཏེ་དེ་ལས་ཕྱི་ཁ་གི་གནམ་མེད་ས་མེད་ང་བཅས་ར་གི་ཕྱི་ཁ་གི་ཏེ་ང་བཅས་ར་གི་ཨ་ར་འུ་རུ་འདི་ཚུ་གནམ་མེད་ས་མེད་མ་དགོཔ་སྦེ་སྦེ་སྦེ་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས་ཞུ་ནི། དེ་ལས་ག་ར་ཁག་ཆེ་ཤོས་འདི་ད་ང་བཅས་ར་གི་ཟླ་རིམ་གྱི་ང་བཅས་ར་གི་ཕར་ལས་ཕར་ཨི་ལེག་ཊི་སི་ཊི་གི་བིལ་འོངམ་ད་ར་ཏེ་ཨ་ནཱ་ལུ་གནམ་མེད་ས་མེད་སྟབས་བདེ་ཞུ་ནི་ལགས། ཏེ་ལོ་ཨ་རྟག་ར་ནང་འཁོད་ཀྱི་ནུས་ཤུགས་སྤྱོད་མི་འདི་མཐོ་སུ་ཅིག་སྦེ་ར་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་སླར་འབྱུང་ནུས་ཤུགས་ལས་ཁུངས་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པའི་ནང་ནང་འཁོད་ཀྱི་གློག་ཤུགས་བཏོན་མི་དང་ཕྱདཔ་ད་ནུས་ཤུགས་མང་སུ་སྤྱོད་དེ་འདུག་ཟེར་བཤད་ཅི། ཏེ་གནམ་དགུན་ལུ་རྒྱལ་ཁབ་ནང་ལུ་གློག་ཤུགས་མེ་ག་ཝཊ་414་དེ་ཅིག་ལས་བརྒལ་བཏོན་མི་ཚུགས་དོ་ཡོདཔ་ཨིན་མས། ཨ་ནི་བཟུམ་བཙུགས་འབདཝ་ད་ལུ་ཁེ་ཕན་སྦོམ་ག་ཅི་ཡོད་ཟེར་བ་ཅིན་ད་རི་ནིའུ་ཁོང་ར་གི་ཨོ་ཕིས་ལུ་དང་པ་ར་ཏེ་ད་ཨི་ལེག་ཊི་སི་ཊི་གི་བིལ་འདི་གང་མི་འཐོན་ནི་སྦེ། ཏེ་ཨ་ནི་གི་ཐོག་ཁ་ལས་ཡང་ཏེ་ནཱ་ལུ་ཨི་ལེག་ཊི་སི་ཊི་འདི་ཨ་ནེམ་ཅིག་ར་ནཱ་ལུ་ཀོན་ཛིའུམ་མ་འབདཝ་ད་ར་ཏེ་གཞན་ཁ་ལུ་དཔེ་འབད་བ་ཅིན་ང་བཅས་ར་གི་གཞན་མི་སེཀ་ཊར་ཨིན་ཌསི་ཊི་སེཀ་ཊར་ནང་ལས་ཕར་ཡང་ཅིན་ཕྱིར་ཚོང་འཐབ་ནི་གི་ཨེ་ནར་ཇི་གི་སེ་ཝིང་འདི་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལས་འགུལ་འདི་ཡང་པུ་རུ་ཌེནཊ་གྲོང་གསེབ་གོང་འཕེལ་ལས་འགུལ་གྱིས་མ་དངུལ་ས་ཡ་18་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འདས་པའི་ཉིན་ཞག་གཅིག་གི་ནང་འཁོད་ལུ་རྒྱལ་ཁབ་ནང་མི་གཉིས་ལུ་ནད་གཞི་ཀོ་བིཌ་19་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་སྟེ་སྦེ་ཡོདཔ་ད་ནད་གཞི་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ནད་གཞི་ཐོབ་མི་གཉིསཔོ་དེ་ཐིམ་ཕུག་ལས་མ་གཏོགས་གཞན་མི་རྫོང་ཁག་ཚུ་ནང་ལས་ནད་གཞི་ཐོབ་མི་མ་ཐོན་པས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་གི་ནདཔ་69་ཡོད་རུང་འཚུབ་འཚུབ་སྦེ་ཡོད་མི་ནདཔ་ཅིག་མེད་ཟེར་བཤད་ཅི། ཏེ་ད་རུང་གསོ་བའི་ལྷན་ཁག་གིས་ད་རེས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཐོབ་མི་59500་ལྷགཔ་ཅིག་ཐོན་ས་ལས་21་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ཨིན་མས། ཆུ་ཁ་རྫོང་ཁག་དགེ་གླིང་རྒེད་འོག་གི་འདབ་ཆུ་དང་མེ་སྟག་ཁ་རྒེད་འོག་ནང་ཡོད་པའི་དགུ་མི་ལུམ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་གཉིས་སྒོ་འབྱེད་འབད་དེ་སྦེ་ཡོདཔ་ལས་ས་གནས་དེ་ནང་གི་སོ་ནམ་པ་ཚུ་སེམས་དགའ་སྟེ་སྦེ་འདུག། ཏེ་ཟམ་ཚུ་ཡང་ཁ་ཙ་སོ་ནམ་དང་ནགས་ཚལ་བློན་པོ་ཡེ་ཤེས་དཔལ་འབྱོར་གྱིས་སྒོ་འབྱེད་ཟེར་གནང་སྟེ་སྦེ་ཡོདཔ་ཨིན་མས། འདབ་ཆུ་གུ་ལས་རྐྱབ་སྟེ་ཡོད་མི་ཨ་ནི་སྣུམ་འཁོར་ཐལ་བའི་ཟམ་དེ་གིས་འདབ་ཨོམ་ཆུ་གི་སོ་ནམ་པ་ཚུ་ལུ་ཕན་ཐོགས་འབྱུང་པའི་རེ་བ་འདུག། དུས་ཅི་ལས་ཏེ་ཨ་ནི་ཟམ་གསརཔ་རྐྱབ་ད་ནི་དེ་གིས་ང་བཅས་མི་སེར་ཚུ་ཡང་གནམ་མེད་ས་མེད་ས་ལང་སྟེ་ཨ་ནི་སྦེ་ཚེམ་ཚེ་ཚེ་གི་ལཱ་ག་ཅི་ར་འབད་རུང་ར་སོ་ནམ་གྱི་ལཱ་ག་ཅི་ར་འབད་རུང་གནམ་མེད་ས་མེད་གཙོ་བཏོན་དོ་ཟེར་ཞུ་ནི་ཨིན་ལགས། ལོ་གསུམ་གྱི་ཧེ་མ་ས་གོ་འདི་ནང་སོ་ནམ་ཞིང་ལམ་ཅིག་བསལ་ཏེ་ཡོད་རུང་སྣུམ་འཁོར་ཚུ་གནམ་དགུན་ལུ་རྐྱངམ་ཅིག་མ་གཏོགས་གནམ་བྱཱར་ལུ་འབད་བ་ཅིན་གཙང་ཆུ་ཚུ་འདྲེས་མི་ལུ་བརྟེན་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་གཙང་ཆུ་འདི་བརྒལ་འགྱོ་ནི་གི་རྩིས་རྐྱབ་པའི་སྐབས་མི་ཚེ་སྲོག་ལུ་ཡང་བར་ཆད་བྱུང་སྟེ་ཡོད་ཟེར་བཤད་ཅི། ཏེ་ལམ་འདི་བཏོན་ད་འདི་འབད་དེ་འབད་རུང་ད་དུས་ཅི་མ་སོང་བར་དུ་ལུ་ང་བཅས་ཀྱིས་ཏེ་ཟམ་འདི་འབད་མ་ཚུགས་པས་ལགས། ད་གནམ་དགུན་འདི་ཏེ་ང་བཅས་ར་གིས་ད་ཡར་ལས་ཆུ་སྦོམ་མེད་པར་འབད་ནི་འདི་གིས་ཏེ་ག་རི་ལམ་ལག་ཐག་ཡོད་ལགས། ཏེ་གནམ་བྱཱར་འགྱོ་བའི་སྒང་ལས་ཏེ་ད་ཟམ་རྐྱབ་མ་ཚུགས། ཏེ་ག་རི་གི་ལམ་འདི་ང་བཅས་ཆུ་སྦོམ་སྦེ་སྤྲོད་འོང་པའི་སྒང་ལས་ཏེ་ལམ་འདི་ཚུ་ཕྱགས་འབག་སྦེ། ད་ལས་ཕར་ཟམ་འདི་ཚུ་ལས་བརྟེན་ཆུ་ཁ་རྫོང་ཁག་ནང་ཡོད་པའི་དགེ་གླིང་དང་མེ་སྟག་ཁ་དེ་ལས་དུང་ནག་རྒེད་འོག་གི་མི་སེར་སྟོང་ཕྲག་བཞི་དེ་ཅིག་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་སྤ་རོ་རྫོང་ཁག་ན་རྒྱ་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་འབྱུང་ནི་ཨིན་མས། ཏེ་ཟམ་ཚུ་ཡང་རྒྱ་གར་གཞུང་གི་གོང་འཕེལ་ཆུང་བའི་ལས་འགུལ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་82་མ་ལངམ་ཅིག་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བསོད་ནམས་དཔལ་འབྱོར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་དཀྱིལ་འཁོར་ཐང་རྒེད་འོག་གི་བཀྲ་ཤིས་གཡང་ལྗོངས་དང་ཉི་ཟེར་སྒང་སྤྱི་འོག་ནང་གི་མི་སེར་ལ་ལུ་ཅིག་འཐུང་ཆུ་ལངམ་སྦེ་མེད་པའི་གི་ཚ་གྱང་ལངས་ཏེ་སྦེ་འདུག། དེ་ཡང་ཆུ་མཛོད་ཁང་ཉམས་བཅོས་འབད་མི་དེ་ནང་ལུ་ཆུ་འཛག་སྟེ་འགྱོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལུ་ཆུ་མཛོད་ཁང་བཅོ་ཁ་རྐྱབ་ནི་གི་ལཱ་ཚུ་འབད་བའི་གི་སྐབས་ལུ་ཆུ་བཟོ་མི་འཕྲུལ་རིགཔ་ཏན་ཏན་ཅིག་མེད་མི་དང་རྒེད་འོག་གིས་ལྟ་རྟོག་འབད་མ་ཚུགས་ནི་དེ་གིས་ཉམས་བཅོས་ཀྱི་ལཱ་དེ་ལེགས་ཤོམ་ཅིག་སྦེ་འབད་མ་ཚུགས་པས་ཟེར་ཨིན་མས། ཆུ་ལི་ཊར་སྟོང་ཕྲག་བཞི་ཤོང་པའི་ཆུ་མཛོད་ཁང་འདི་སྤྱི་ལོ་2000་ལས་རྐྱབ་པའི་ཤུལ་སྤྱི་ལོ་2020་ལུ་བཅོ་ཁ་རྐྱབ་ཡོདཔ་ཨིན་པས། ཏེ་ཆུ་མཛོད་ཁང་ཉམས་བཅོས་འབད་བའི་སྐབས་ལུ་ལཱ་ཚུ་སྤྱི་འོག་གཉིས་ཀྱི་མི་སེར་ཚུ་གིས་འབད་དེ་ཡོདཔ་ད་ཅ་ཆས་ཀྱི་རྒྱབ་སྐྱོར་ཚུ་རྒེད་འོག་གིས་བྱིན་ནུག། ཨིན་རུང་བཅོ་ཁ་རྐྱབ་སྟེ་ལོ་དག་པ་ཅིག་གི་རྒྱབ་ལས་ཆུ་མཛོད་གུ་ལུ་འགག་འགྲམ་ཕོག་སྟེ་ཆུ་འཛག་འགྱོ་དོ་ཡོདཔ་ཨིན་པས། དེ་གིས་སྦེ་མི་ཚུ་གིས་གནད་དོན་འདི་རྒེད་འོག་བདག་སྐྱོང་ལུ་སྙན་ཞུ་འབད་དེ་ཡོད་རུང་རྒེད་འོག་གི་ཁ་ཐུག་ལས་ད་ལྟོ་ཚུན་ཚོད་ག་ནི་ཡང་འབད་མ་བཏུབ་ཟེར་བཤད་ཅི། ཏེ་ག་དེ་སྦེ་སྨོ་ལག་རྒྱབ་ཀུན་ཆེ་ཚོགས་པ་འདི་ཚུ་ལུ་སྙན་ཞུ་འབད་ཟེར་ཨིན་མས། ཏེ་རྒེད་འོག་ཁ་ཐུག་ལས་ཏེ་ངོས་ལེན་འདི་ཚུ་ག་དེ་སྦེ་མཛད་ཅི་ག་ཟེར་ང་གི་ཁ་ཐུག་ལས་ཕར་ཞུ་ཚེ་བཙུགས་ཡི་ལགས། ད་བཙུགསཔ་ད་ལུ་ཁོང་གིས་ད་མ་དངུལ་མེད་པའི་ལོ་ག་ཅི་ལུ་ཏེ་ཧབ་ཆུབ་ཀྱི་ལེ་ཤ་སླབ་སྡོད་པ་ལགས། ང་བཅས་ཀྱི་མི་སེར་འདི་ཚུ་གིས་ལོག་སྟེ་ར་འབད་དགོ་པས་ལགས། ཨིན་རུང་རྩི་རང་ལུ་ཡོད་པའི་འབྲུག་རྒྱང་བསྒྲགས་ཀྱིས་སྤྱི་འོག་བདུན་ནི་ནང་འགྱོ་སྟེ་བལྟ་བའི་སྐབས་ཆུ་ལངམ་ཅིག་འོང་དོ་ཡོདཔ་སྦེ་མཐོང་རུང་མི་ཚུ་གིས་ག་དེམ་ཅིག་སྦེ་ད་རུང་ར་ཆུ་མཛོད་ཁང་བཅོ་ཁ་རྐྱབ་དགོཔ་ཡོད་མི་ཚུ་མགྱོགས་སུ་ཅིག་སྦེ་འབད་མ་ཚུགས་པ་ཅིན་འཐུང་ཆུའི་དཀའ་ངལ་འདི་ཐོན་ནི་མས་ཟེར་བཤད་ཅི། ཏེ་ད་རེས་འཐུང་ཆུ་བཀྲམ་ནི་གི་དོན་ལུ་ཆུ་མཛོད་ནང་ལུ་འོང་མི་ཆུ་འདི་ཕྲངམ་ཕྲང་ས་ཆུ་དོང་ཚུ་གུ་མཐུད་དེ་ཡོདཔ་ཨིན་པས། ད་ད་རེས་ནངས་པ་ཆརཔ་ཉིནམ་གཉིས་དེ་ཅིག་རྐྱབ་ཅི། ཨ་ནཱ་ལས་རྐྱངམ་ཅིག་ང་བཅས་ཀྱི་ཆུ་ཨ་ཙི་ཙི་ལྷོད་ཅི་ལགས། ཨ་ཙི་སྦོམ་ལྷོད་ཅི། གཞན་ཉིནམ་ཞག་དེ་རེ་ཡོད་པ་ཅིན་ཏེ་ང་བཅས་ནང་ལུ་ཆུ་གི་འདི་དཀའ་ངལ་ཐོན་ཏེ་ས་ར་ཨིན་ཟེར་ཞུ་ནི་ལགས། མ་དངུལ་འདི་ད་ཤུལ་མ་ནང་བལྟ་སྟེ་འབད་ད་རེས་ནངས་པ་གི་དཀའ་ངལ་ཐོན་མས་པ་ང་བཅས་ལུ་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་སྐོར་ལས་ཏེ་ང་བཅས་ཀྱི་ཆུ་རྩིས་འབད་མི་འདི་ད་ལྟོ་ངོས་ལེན་ག་ནི་ཡང་མེད་ཟེར་ཞུ་ནི་ང་། ཆུའི་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་ཚུགས་ནི་ཨིནམ་ད་དེ་ཡང་རྒེད་འོག་བདག་སྐྱོང་གིས་ཆུ་མཛོད་འདི་ད་རུང་ར་ཉམས་བཅོས་འབད་ནི་གི་དོན་ལུ་ཤུལ་མའི་རྩིས་ལོ་ནང་ལུ་མ་དངུལ་བགོ་བཀྲམ་འབད་དེ་སྦེ་འདུག། ད་རུང་རྒཔོ་གིས་སླབ་མི་ནང་ཆུ་མཛོད་ཁང་གསརཔ་ཅིག་རྐྱབ་ནི་སྦེ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུན་ཚོགས་རྣམ་རྒྱལ་གྱིས་ཕུལཝ་ཨིན། ཁ་ཙ་ཕྱི་རུ་ལུ་ན་ནང་ལུ་དབྱར་རྩྭ་དགུན་འབུབ་འཐུ་བར་འོང་མི་ཅིག་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ཨིན་མས། དེ་ཡང་དབང་འདུས་ཕོ་བྲང་དྭངས་ཆུ་རྒེད་འོག་ལས་ཨིན་མི་ཚེ་འདས་འདི་ཁ་ཙ་ཉེན་སྲུང་ལྟ་སྐོར་ལུ་འོང་མི་འགོ་དཔོན་ཚུ་དང་གཅིག་ཁར་སྟབས་མ་བདེཝ་ཐོན་པའི་གི་ཤུལ་ལུ་དཀྲོག་མདའ་ཕོག་སྟེ་ཡོདཔ་ཨིན་མས། ཏེ་འདས་པའི་ཉིནམ་དག་པ་ཅིག་གི་རིང་ལུ་དབང་འདུས་ཕོ་བྲང་ལས་ལམ་ལུགས་དང་མ་འཁྲིལ་བར་དབྱར་རྩྭ་དགུན་འབུབ་འཐུ་བར་འོང་མི་ཚུ་ལུ་ན་ནང་ལུ་དབྱར་རྩྭ་དགུན་འབུབ་འཐུ་བར་འོང་པའི་གི་ཤུལ་ལུ་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། སྟབས་མ་བདེཝ་ཐོན་པའི་སྐབས་ལུ་གཞན་མི་དབྱར་རྩྭ་དགུན་འབུབ་འཐུ་མི་ཅིག་ཡང་གནོདཔ་བཏོན་དཔ་ཨིན་མས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཁ་ཙ་གནོདཔ་བཏོན་མི་དེ་དམག་མི་གི་དྲུང་འཚོ་གིས་སྨན་བཅོས་འབད་བའི་ཤུལ་ལུ་ལུ་ན་ནང་འཚོ་སྐྱོང་ལུ་བསྐྱལ་ཏེ་ཡོདཔ་ཨིན་མས། ཨིན་རུང་དབྱར་རྩྭ་དགུན་འབུབ་འཐུ་བར་འོང་མི་ནདཔ་ཅིག་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བསྐྱལ་ནི་སྦེ་པར་བཅོམ་སྡོད་པའི་བར་ན་བྱུང་སོཔ་ཨིན་མས། ཏེ་ད་རེས་ལུ་ནཱ་ནང་ལུ་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས་ཚར་ལེ་ཤ་ཅིག་ར་གནམ་ལུ་ཆགས་ནི་གི་པར་བཅོམ་ཡོད་རུང་ཆགས་མ་ཚུགས་པས། དེ་གིས་སྦེ་ད་རེས་མཚོ་ལྗོངས་ལུ་སྨན་བཅོས་འབད་བའི་བསྒང་ཡོད་མི་འདི་ཐིམ་ཕུག་ལུ་སྨན་བཅོས་འབད་བར་བསྐྱལ་ནི་སྦེ་འདུག། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གནས་ཚུལ་གསར་བཏོན་འབད་མི་དང་འཁྲིལ་བ་ཅིན་ནདཔ་བཏོན་མི་འདི་ཀྲོབ་མདའ་གིས་མེན་པར་དབྱར་རྩྭ་དགུན་འབུབ་འཐུ་བར་འོང་མི་ཅིག་གིས་རྡོ་བླུགས་མི་འདི་གིས་ཕོག་སྟེ་ཡོདཔ་སྦེ་བཀོད་ནུག། དེ་ཡང་ནདཔ་འདི་བརྟག་དཔྱད་འབད་མི་གསོ་བའི་ལས་རོགསཔ་གིས་ཁོ་གི་མགུ་ཏོ་ཁར་རྡོ་ཕོག་སྟེ་འདུག་ཟེར་སླབ་སྟེ་ཡོདཔ་ཨིན་མས། ཏེ་ལས་ཁུངས་འདི་གིས་བཀོད་མི་ནང་རྐྱེན་ངན་འདི་ཡང་འཐུས་མི་10ཡོད་མི་ཉེན་སྲུང་ལྟ་སྐོར་ལུ་འོང་མི་འགོ་དཔོན་ཚུ་དབྱར་རྩྭ་དགུན་འབུབ་འཐུ་མི་ཚུ་གིས་རྡོ་བླུགས་མི་དང་ཁོང་སྲུང་སྐྱོབ་ཚུ་གིས་མཚོན་ཆ་འཕྱོག་ནི་གི་པར་བཅོམ་པའི་སྐབས་ལུ་བྱུང་ནུག་ཟེར་ཨིན་མས། དབྱར་རྩྭ་དགུན་འབུབ་འཐུ་མི་དང་འགོ་དཔོན་ཚུ་གི་བར་ན་སྟབས་མ་བདེཝ་ཐོན་པའི་སྐབས་ལུ་ཉེན་སྲུང་ལྟ་སྐོར་ལུ་འོང་མི་འཐུས་མི་དགུ་ལུ་ཡང་གནོད་པ་བྱུང་འདུག། དེ་དང་གཅིག་ཁར་གནས་ཚུལ་གསར་བཏོན་ནང་ལུ་ད་རེས་དབྱར་རྩྭ་དགུན་འབུབ་འཐུ་ཆོག་པའི་ཆོག་ཐམ་ཡོད་མི་ལུ་ནགཔ་70དང་དམག་མི་གི་དྲུང་འཚོ་བརྩིས་ཏེ་བསྟན་སྲུང་དམག་མི་12དེ་ལས་ནགས་ཚལ་སྲུང་སྐྱོབ་ལྔ་ཉེན་སྲུང་གི་དོན་ལུ་དབྱར་རྩྭ་དགུན་འབུབ་འཐུ་སའི་ས་གོ་ནང་ལས་ལོག་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། སྤ་རོ་རྫོང་ཁག་ནང་ལུ་རྩེད་རིགས་ཀྱི་གཞི་རྟེན་མཐུན་རྐྱེན་ཚུ་གོང་འཕེལ་འགྱོ་དོ་ཡོད་མི་དང་བསྟུན་ཏེ་གིས་སྦེ་རྫོང་ཁག་འདི་ནང་ད་རུང་ཡང་འགྱིབ་ཀྱི་རྩྭ་ཡོད་པའི་གི་རྐང་རྩེད་ཐང་ཅིག་སྒོ་འབྱེད་འབད་ནུག། དེ་མ་ཚད་རྫོང་ཁག་འདི་ནང་ལུ་རྩེད་རིགས་སྣ་ཚོགས་རྩེད་ས་གི་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཡང་འབད་བའི་བསྒང་ར་ཡོདཔ་ཨིན་མས། འགྱིབ་ཀྱི་རྩྭ་ཐོན་ཡོད་པའི་རྐང་རྩེད་ཐང་གསརཔ་འདི་ཡང་སྤ་རོ་ཚོང་འདུས་ཁྲོམ་ཁ་ལས་འབྲུག་རྒྱལ་ཁབ་ཏུ་མི་ཊར་དག་པ་ཅིག་གི་ས་ཁར་ཆགས་ཏེ་སྦེ་འདུག། ཏེ་རྐང་རྩེད་ཐང་འདི་ཡང་རྒྱ་གར་གཞུང་གི་འབྲོག་རབས་མཉམ་འབྲེལ་ལས་འགུལ་གྱི་འོག་ལུ་དངུལ་ཀྲམ་ས་ཡ་35བཏང་སྟེ་རྐྱབ་ཡོདཔ་ད་གློག་མེ་ཚུ་བཙུགས་ཏེ་ཡོད་པའི་རྐང་རྩེད་ཐང་འདི་ཡང་གཟའ་ཕུརཔ་གི་ཚེ་འབྲུག་ཨོ་ལིམ་པིག་ཚོགས་པ་གིས་རིན་སྤུངས་རྩེད་རིགས་ཚོགས་པ་ལུ་རྩིས་སྤྲོད་ནུག། ད་རེས་ཀྱི་རྩེད་ཐང་འདི་རྫོང་ཁག་འདི་ནང་འགྱིབ་ཀྱི་རྩྭ་ཐོན་ཡོད་པའི་རྩེད་ཐང་གཉིས་པ་ཨིནམ་ད་རྩེད་ཐང་དང་པ་འདི་འོ་ཆུ་ལུ་རྐྱབ་སྟེ་སྦེ་འདུག། BOC will continue to work zealously to make ང་བཅས་ཀྱིས་འབྲུག་རྒྱལ་ཁབ་འདི་རྩེད་རིགས་དང་ལྡན་པའི་རྒྱལ་ཁབ་ཅིག་སྦེ་བཟོ་ནི་གི་དོན་ལུ་བརྩོན་ཤུགས་བསྐྱེད་དེ་ར་ཡོད་རུང་རྩེད་རིགས་ཀྱི་གཞི་རྟེན་མཐུན་རྐྱེན་ཚུ་གོང་འཕེལ་གཏང་ནི་གི་ཐད་ཁར་གདོང་ལེན་སྦོམ་སྦེ་ར་བྱུང་སྟེ་ཡོད། དེ་འབདཝ་ལས་རྒྱ་གར་གཞུང་གིས་དེ་སྦེ་གྲོགས་རམ་གནང་མི་ལུ་ང་བཅས་ཀྱི་ཧོངས་ལས་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད། And in particular to Paro. ཏེ་ད་ལས་ཕར་རྫོང་ཁག་འདི་ནང་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་མཁོ་མངགས་འབད་ནི་གི་གདམ་ཁ་ཚུ་ཐོབ་ཚུགས་ནི་ཨིནམ་ལས་སེམས་དགའ་སྟེ་འདུག། ཧེ་མ་ནཱ་ལུ་མིན་འདུག་པ་ལགས། ཏེ་ད་མར་ཙམ་ཅིག་འབད་ནི་དེ་གིས་ཏེ་ང་བཅས་ཡུལ་མི་འདི་ཚུ་གིས་ད་རྩེད་མི་མངམ་ཡོད། ཏེ་ཐང་འདི་གཅིག་བ་གིས་མེད་ནི་དེ་གིས་ཏེ་སྟབས་མ་བདེ་ཁག་ཁ་སྦེ་ཏེ་མ་ཐོབ་མི་འདི་དཀའ་ངལ་ངོ་མ་འདི་ཨ་ནི་ཨིན་པས་ཟེར་ལགས། ད་འདི་འདི་ད་ནཱ་ལུ་གཞི་བཙུགས་འབད་ནི་དེ་གིས་ཏེ་ད་མར་མ་ཐོབ་པའི་ནང་ལས་ཏེ་ནཱ་ཐོབ་པས་ཟེར་ཞུ་ནི་ལགས། ང་བཅས་ཕར་ཨེན་ཨེན་ནང་སྡོད་པས་ལགས། ཨ་ནི་འབད་ནི་འདི་ནཱ་ལུ་ཏེ་ཊེ་ཝེལ་འབད་དེ་ཤོརཊ་ཌིས་ཊེནསི་འདུག་པ་ལགས། ད་ཨ་ནི་འབད་ཟེར་ནཱ་ཡང་སྟབས་བདེ་ལགས། ཏེ་ཕར་འབད་བ་ཅིན་ད་ལོག་སྟབས་ཀྱི་དེ་རིམ་མེད་པ་ལགས། ཕར་འོ་ཆུ་གི་ཨ་ནི་འབད་ནི་ཕར་འགྱོ་ད་ཅིག་སྟབས་བདེ་མི་འདུག་ལགས། ཨ་ནི་འབད་ང་བཅས་ནམ་ར་འབད་ད་ཕར་ཨེན་ཨེན་ལས་ནཱ་འདི་ལམ་བདའ་སྦེ་འོང་རུང་བཏུབ་པས་ལགས། ཏེ་ཕར་འདི་འབད་བ་ཅིན་ཏེ་ཊེག་སི་ཅིག་འཚོལ་ར་འཚོལ་དགོ་པས་ཟེར་ཞུ་ནི་ལགས། ང་བཅས་འདི་སི་ཊུ་ཌེནཊ་ཅིག་འབདཝ་ད་ཏི་རུ་ཡང་གནམ་མེད་ས་མེད་དཀའ་ངལ་ཐོནམ་མས། དེ་འབདཝ་ད་རོགས་མར་པ་རའི་ཝེཊ་ནང་འདི་ནཱ་ལུ་ཏི་རུ་ཁྱད་པར་100དེ་ཅིག་ཡོད་རུང་ཡང་བཏུབ་ཟེར་མནོཝ་མས་ལགས། དེ་ར་གཞུང་གིས་མེན། ཏེ་ང་བཅས་ཀྱི་ཀོན་ཊི་བིའུ་ཤཱན་བཟུམ་ཅིག་མས་པ་ལགས། ཡ་ཏེ་རང་གི་གཟུགས་ཁམས་ལས་དེ་སྦེ་དེ་འབད་རུང་ཏི་རུ་100ཅིག་ཨིན་རུང་ཡང་ང་བཅས་དེ་ནང་འདི་གནམ་མེད་ས་མེད་ཁྱད་པར་ཕན་པ་སྦོམ་འདུག་ཟེར་ཞུ། ཏེ་རིན་སྤུངས་རྩེད་རིགས་ཚོགས་པ་གིས་སླབ་མིའི་ནང་རྩེད་ཐང་འདི་གི་འཐུས་ཀྱི་ཐད་ཁར་མགྱོགས་པ་ར་ཁོང་གི་ཁ་ཐུག་ལས་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་བཟོ་ནི་སྦེ་ཡོད་ཟེར་བཤད་ཅི། གནམ་མེད་ས་མེད་ཕི་འདི་གནམ་མེད་ས་མེད་ཉུང་སོང་པ་ཅིན་མར་འོ་ཆུ་གི་ཏེ་ཕུཊ་བོལ་གྲའུནཌ་གི་འདི་ཁོང་ལུ་ཐོ་ཕོག་ནི་མས་པ་ལགས། ད་ཨ་ནི་ཁོང་ལུ་ཐོ་ཕོག་ཐོབ་པ་ཅིན་ནི་མི་བཏུབ་པས་པ་ལགས། རོགས་ཁོང་མར་གྱི་པ་རའི་ཝེཊ་གི་ཨིན་པས། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ཏེ་ཕི་འདི་ད་འོ་ཆུ་གི་ལས་ཨ་ཙི་ཅིག་ཉུངམ་སྦེ་ཏེ་ཨ་ནི་སྦེ་བཟོ་བཟོཝ་ཨིན། འོ་ཆུ་གི་འདི་འབད་བ་ཅིན་ཏེ་ཁོང་གི་ཕྱི་རུ་གི་འདི་5000ཨིན་ལགས། ཏེ་ང་བཅས་ནཱ་གི་འདི་4500སྦེ། ཏེ་མགྱོགས་པ་ར་ཀོ་མི་ཊི་མི་ཊིང་རྐྱབ་སྦེ་ང་བཅས་SOPཅིག་བཟོ་དོ་ལགས། ཏེ་SOPཅིག་བཟོ་སྦེ་ཞིནམ་ད་འཐུས་འདི་ཏེ་ང་བཅས་འབད་ཚུགས་པ་ཅིན་ཏེ་ཨ་ཙི་ཅིག་མར་ཕབ་སྟེ་སྦེ་ར། ཏེ་རྩེད་ཐང་འདི་ནང་རྩེད་པའི་སྐབས་འཐུས་ལེན་མི་ཚུ་ཡང་ཆབ་གསང་དང་ཟ་ཁང་དེ་ལས་སྣུམ་འཁོར་བཞག་སའི་ས་གོ་བཟུམ་གྱི་གཞི་རྟེན་མཐུན་རྐྱེན་ཁ་སྐོང་ཚུ་རྐྱབ་ནི་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ར་ཤི་ཡ་དང་ཡུཀ་རེན་གྱི་བར་ན་དམག་འཁྲུག་ལང་ནི་འགོ་བཙུགས་པའི་གི་ཤུལ་མ་ད་རེས་འགོ་དང་པ་ར་ཤི་ཡ་གི་དམག་མི་གཅིག་གིས་དམག་གི་ཉེས་འགེལ་འཐབ་ཡོད་པའི་གི་གནད་དོན་འདི་རྩོད་བཤེར་འབད་ནི་འགོ་བཙུགས་ཏེ་སྦེ་འདུག། ཏེ་ར་ཤི་ཡ་གི་དམག་མི་འདི་ད་རེས་ཡུཀ་རེན་གྱི་དོ་དམ་འོག་ལུ་བཞག་སྟེ་ཡོདཔ་ད་ཁོ་ལུ་ཡུཀ་རེན་གྱི་བྱང་ཤར་ཁ་ཐུག་ཡོད་པའི་གི་ས་མེད་ལུང་ཕྱོགས་ནང་ལུ་ཞི་བའི་མི་ཁུངས་ཅིག་དཀྲོག་མདའ་རྐྱབ་སྟེ་བསད་ཡོད་པའི་གི་ཉེས་འཛུགས་ཕོག་སྟེ་སྦེ་ཡོདཔ་ཨིན་མས། གནད་དོན་འདི་གི་ཐོག་ལུ་ལྟ་སྐྱོན་སྙན་སེང་འདི་གཟའ་སྤེནམ་གི་ཚེ་ཀིབ་ལུ་སྦེ་འགོ་འདྲེན་འཐབ་ནུག། སྐྱེས་ལོ་21ལང་མི་ར་ཤི་ཡ་གི་དམག་མི་ཝེ་ཌིམ་ཤི་ཤི་མ་རིན་ལུ་དམར་གསོད་འབད་ཡོད་པའི་བྱ་ངན་དང་གཅིག་ཁར་ཁྲིམས་ཀྱི་ཉེས་འགེལ་དང་དམག་གི་ལམ་ལུགས་ལས་འགལ་བའི་ཉེས་འཛུགས་ཚུ་བཀལ་ཏེ་འདུག། ཏེ་ཡུཀ་རེན་གྱི་རྩོད་གཞི་འབད་མི་གིས་སླབ་མིའི་ནང་ག་དེམ་ཅིག་སྦེ་དམག་མི་འདི་ཉེས་ཅན་ཨིནམ་སྦེ་ཐོན་པ་ཅིན་ཁོ་ལུ་ཚེ་བཙོན་གྱི་བཙོན་ཁྲིམས་མི་དགོ་ཟེར་ཨིན་མས། ད་རུང་རྩོད་གཞི་འབད་མི་ཚུ་གིས་བཤད་མིའི་ནང་ཉེས་འཛུགས་ཅན་འདི་སུ་མི་གི་ལུང་ཕྱོགས་ནང་གཞན་མི་དམག་མི་ཚུ་དང་གཅིག་ཁར་ཨརཝ་བརྐུ་སྟེ་ཡོད་པའི་སྣུམ་འཁོར་ཅིག་ནང་འགྱོ་བའི་སྐབས་སྐྱེས་ལོ་62ལང་མི་རྐང་འཁོར་བཏང་སྟེ་འགྱོ་མི་འདི་དང་གཅིག་ཁར་ཕྱད་ནུག་ཟེར་ཨིན་མས། དེ་སྒང་ཉེས་འཛུགས་ཅན་འདི་གིས་ཁོ་ར་ས་གོ་འདི་ནང་ཡོད་པའི་སྐོར་ལས་མི་ངོམ་འདི་གིས་ཡུཀ་རེན་གྱི་དམག་མི་ཚུ་ལུ་སླབ་མི་བཅུག་ནི་གི་དོན་ལས་དཀྲོག་གཏམ་རྐྱབ་སྟེ་བསད་ཡོདཔ་ཨིན་མས། ཏེ་གནད་དོན་འདི་གི་ཐོག་ལུ་ཤུལ་མའི་སྙན་སེང་འདི་ཤུལ་མ་གི་བདུན་ཕྲག་ནང་འགོ་འདྲེན་འཐབ་ནི་གི་ལས་རིམ་འདུག། དེ་དང་གཅིག་ཁར་ཡུཀ་རེན་གྱིས་སླབ་མིའི་ནང་ཁོང་གི་ཁ་ཐུག་ལས་ར་ཤི་ཡ་གིས་དམག་གི་ཉེས་འགེལ་འཐབ་ཡོད་པའི་འོས་འབབ་ཅན་གྱི་གནད་དོན་སྟོང་ཕྲག་ལས་ཅིག་འདི་ངོས་འཛིན་འབད་དེ་ཡོད་ཟེར་བཤད་ཅི། དེ་ཡང་ཧེ་མ་ར་ཤི་ཡ་གི་དབང་མི་ལུང་ཕྱོགས་ཚུ་ནང་མི་གི་ཕུངམ་100ལས་ཅིག་འདི་མཐོང་སྟེ་ཡོདཔ་ཨིན་མས། ཨིན་རུང་ར་ཤི་ཡ་གིས་འབད་བ་ཅིན་ཁོང་གི་ཁ་ཐུག་ལས་ཞི་བའི་མི་ཁུངས་ཚུ་ལུ་དམིགས་གཏད་བསྐྱེད་བསྐྱེདཔ་ར་མེད་པའི་ཁར་ད་རེས་རྩོད་གཞི་འབད་བའི་སྒང་ཡོད་མི་གི་ཐད་ཁར་ཡང་ག་ནི་ཡང་སླབ་མ་བཏུབ་པར་འདུག། ཏེ་ཡུ་ཀེ་དང་ཡུ་ཨེསི་བཟུམ་གྱི་ཡུཀ་རེན་གྱི་མཐུན་ཕྱོགས་རྒྱལ་ཁབ་ལ་ལུ་ཅིག་གིས་ཡུཀ་རེན་གྱི་རྒྱབ་ལས་ཐོན་ཏེ་ར་ཤི་ཡ་ལུ་མི་དམར་གསོད་འབད་ཡོད་པའི་ཉེས་འཛུགས་ཚུ་བཀལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བལ་པོ་ལུ་ནད་ཡམས་དང་འབྲེལ་བའི་གི་འགྲོ་འགྲུལ་བཀག་ཆ་གི་སྒྲིག་གཞི་ཚུ་ཡངས་ཆག་བཏང་བའི་གི་ཤུལ་མ་རྒྱལ་ཁབ་འདི་ནང་ལྟ་བཤལཔ་འོང་མི་གི་གྱངས་ཁ་ཚུ་མང་སུ་ཅིག་སྦེ་ཐོན་ཏེ་ཡོདཔ་ཨིན་མས། བལ་པོ་གི་ལྟ་བཤལ་བཀོད་ཚོགས་དང་འཁྲིལ་བ་ཅིན་རྒྱལ་ཁབ་འདི་ནང་ལྟ་བཤལཔ་འོང་མི་གི་གྱངས་ཁ་འདི་སྤྱི་ལོ་2021དང་ཕྱདཔ་ད་ལུ་དུས་ཅི་ལོ་འགོ་བཙུགས་པའི་སྒང་ལས་ར་མང་སུ་ཅིག་ལྷོད་དེ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ལུ་འོང་འབབ་འདི་ལྟ་བཤལ་ལས་བརྟེན་ཏེ་བཟོ་དོ་ཡོད་མི་དང་བསྟུན་ཏེ་གིས་སྦེ་ད་ལས་ཕར་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་སྒྲིང་སྒྲིང་བཟོ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱལ་ཁབ་འདི་ནང་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་ཚུ་མར་ཕབ་འགྱོ་བའི་ཤུལ་མ་འགྲོ་འགྲུལ་བཀག་ཆ་གི་ལམ་ལུགས་ཚུ་དུས་ཅི་སྤྱི་ཟླ་གསུམ་པའི་ཟླ་མཇུག་ཁ་ལས་ཡངས་ཆག་བཏང་ནུག། དུས་དེ་ལས་ཚུར་རྒྱལ་ཁབ་འདི་ནང་འགྱོ་མི་ཚུ་ཨིན་ཅི་མིན་ཅི་ནད་ཡམས་བཀག་ནི་གི་སྨན་ཁབ་རྐྱབ་དགོཔ་སྦེ་ཡོད་མི་གི་ཐད་ཁར་ཚ་གྱང་ལང་དགོཔ་མེད་པའི་ཁར་གཞུང་གི་བཅའ་ཁྲིམས་ཚུ་རྒྱལ་ཁབ་འདི་ནང་ལྷོད་པའི་ཤུལ་མ་བྱིན་ནི་གི་ལས་རིམ་ཡང་འགོ་བཙུགས་ཏེ་འདུག། ཏེ་བལ་པོ་གི་ལྟ་བཤལ་བཀོད་ཚོགས་ཀྱིས་བཀོད་མི་ནང་སྤྱི་ཟླ་བཞི་པ་རྐྱངམ་ཅིག་ནང་ར་རྒྱལ་ཁབ་འདི་ནང་ལྟ་བཤལཔ་སྟོང་ཕྲག་50ལྷགཔ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་གནམ་སོ་ཁའི་དུས་ལུ་རྒྱལ་སྤྱིའི་ལྟ་བཤལཔ་900མ་ལངམ་ཅིག་གིས་ཡང་བལ་པོ་གི་ཧི་མ་ལ་ཡའི་གངས་རི་20ལྷགཔ་ཅིག་ནང་འགྱོ་ནི་གི་དོན་ལུ་བཅའ་ཁྲིམས་ཀྱི་ཞུ་བ་འབད་དེ་ཡོདཔ་ཨིན་མས། ཏེ་སྤྱི་ལོ་2021ལུ་རྒྱལ་ཁབ་འདི་ནང་ལྟ་བཤལཔ་འབུམ་ཕྱེད་དང་གཉིས་དེ་ཅིག་ལྷོད་དེ་འདུག། དེ་བཞིན་ལྟ་བཤལཔ་འོང་མི་གི་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་དང་ཕྱདཔ་ད་དུས་ཅི་ཉུང་སུ་ཅིག་ཡོདཔ་ཨིན་རུང་གཞུང་གིས་བཀོད་མི་ནང་ད་རེས་ལྟ་བཤལ་དང་མགྲོན་སྐྱོང་གི་ལས་སྡེ་འདི་ལོག་སྟེ་ར་ཡར་དྲག་འགྱོ་ནི་འགོ་བཙུགས་ཏེ་ཡོད་ཟེར་བཤད་ཅི། ཏེ་ཀཏ་མན་ཌུ་པོསཊ་ཟེར་མི་གསར་ཤོག་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་ནང་ལྟ་བཤལཔ་ཚུ་ཡང་རྒྱ་གར་དང་ཡུ་ཨེསི་དེ་ལས་ཡུ་ཀེ་དང་ཇར་མ་ནི་དེ་བཟུམ་སྦེ་ཕ་རཱནསི་རྒྱལ་ཁབ་ཚུ་ནང་ལས་འོང་དོ་ཡོདཔ་ཨིན་མས། ནད་ཡམས་འདི་མ་ཐོན་པའི་ཧེ་མ་བལ་པོ་ལུ་ལྟ་བཤལཔ་མང་ཤོས་ཅིག་ར་རྒྱ་ནག་ལས་འོང་སྟེ་སྡོད་ཡོདཔ་ཨིན་རུང་ནད་ཡམས་དང་འབྲེལ་བའི་བཀག་ཆ་གི་ལམ་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་མི་ལུ་བརྟེན་རྒྱལ་ཁབ་འདི་ནང་ལས་ལྟ་བཤལཔ་ཚུ་འོང་མ་ཚུགས་པར་འདུག། ཏེ་རྒྱལ་ཁབ་འདི་ནང་གི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་གིས་ལྟ་བཤལཔ་ཡར་དྲག་བཏང་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་འདུག་ཟེར་ཨིན་མས། ད་རེས་རྒྱལ་ཁབ་འདི་ནང་སྤྱི་སྙོམས་ལུ་ཉིནམ་རེ་ནང་ནད་གཞི་ཐོབ་མི་འདི་30དེ་རེ་ལས་བརྒལ་མི་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཚུ་ཨ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་རེས་སྤུ་ན་ཁ་ལེགས་བཤད་འབྱུང་གནས་འབྲིང་རིམ་བཤད་གྲྭ་འདི་མཐོ་རིམ་གོང་མའི་གི་བཤད་གྲྭ་ལུ་ཡར་སེང་གནང་སྟེ་སྒོ་འབྱེད་མཛད་གནང་ཡི། ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཐིམ་ཕུག་ལུ་ཡོད་པའི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྒྲིང་ཁྱིམ་20དང་ལྡན་པའི་བཟོ་མི་འདི་སྒོ་འབྱེད་མཛད་གནང་ཡི། ཁ་ཙ་ཕྱི་རུ་ལུ་ན་ནང་ལུ་དབྱར་རྩྭ་དགུན་འབུབ་འཐུ་བར་འོང་མི་ཅིག་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་བྱང་དང་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་དབུས་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལས་ཕར་འབད་བ་ཅིན་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཨིན་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ཨིན་པ་ཅིན་ས་སྨུག་སྤུབས་ཏེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་21གི་ནང་འཁོད་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གྱི་སྐོར་ལས་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། བཀའ་དྲིན་ཆེ། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའེ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་བའི་སྒང་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIVགི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIVཐོབ་མི་ཚུ་སྨན་བཅོས་འབད་ཞིནམ་ལས་HIVགི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའེ་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཁྱོད་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIVབརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIVགི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུངམ་ཨིན་ན་ཁྱོད་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། སྐུ་གཟུགས་བཟང་པོ། ངེ་གི་བརྩེ་གདུང་ཅན་གྱི་ལམ་སྟོན་པ། ང་ནཱ་ཆོས་སྡེ་གི་སྦོ་ལོགས་ཁར་ར་ཡོད་ལགས། ཡ་ཨིན་ན། ང་ཡང་ནཱ་ཡོད་དེ། ང་གིས་ཁྱོད་མ་མཐོང་པ་ཡ། ཨེ་ཁྱོད་ནཱ་སྡོད་ནུག་པ་ཏེ། ཝའེ་ཁྱོད་ཀྱིས་ངེ་གི་ལམ་སྟོན་པ་སྦེ་ཁ་གསལ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་མས། དུས་ནམ་ར་འབད་རུང་མི་ཁྱོད་བཟུམ་ཁྱད་རིག་ཅན་གྱི་མི་ཚུ་ལས་ཞབས་ཏོག་ལེན་ཚུགས་མི་འདི་ག་ཅི་དེ་ལེགས་ཤོམ་ཅིག་ཨིན་ས། ཁྱོད་ཀྱིས་སླབ་མི་འདི་བདེན། ང་བཅས་ཁ་ཐུག་ལས་འབད་རུང་ཡང་ལྟ་སྐོར་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ཅི་འོང་། ཏེ་ང་བཅས་ཀྱིས་མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའེ། བཀའ་དྲིན་ཆེ་ཝའེ། དེ་བྱོན་གེ་སྨོ། ཡ་ཡ་ལོ། ཆབ་གསང་འདི་ལས་མེན་ན་ད། ལྟ་ཤིག་ད་རྐངམ་ག་ར་ཨ་ཝ་འགྱེལ་ཚར་ཡི། ཝའེ་ཨ་ནཱ་ལྟ་ཤིག་མི་འདི་ཚུ་གིས་ནཱ་ལུ་ག་བཅའ་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའེ། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་བླ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མེན་མས། ས་གནས་ཚུ་ག་ར་ཆང་ཧེ་ཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེན། ཨ་ནི་འབད་ནི་འདི་གིས་རང་གི་ཆང་ཧེ་ཚུ་རང་གིས་ར་བདའ་སྟེ་འབད་དགོ། ཝའེ་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡ་འབོག་ཏོ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རིས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་དོ་མི་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡ་འབོག་ཏོ་ཁྱོད་ར་ལྟ་བཤལ་ལས་རིམ་ག་དགའཝ་གདམ་ཁ་རྐྱབ་ནི་ར་མས། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། དེ་མ་ཚད་མི་རང་རང་སོ་སོ་གི་མིང་ཐོག་ལུ་ཡོད་པའི་ལྟ་བཤལ་ཞབས་ཏོག་ལས་སྡེ་ཚུ་མི་མང་ལུ་གསལ་སྟོན་འབད་ཚུགས་པའི་གོ་སྐབས་ཡང་ཡོད། ཏེ་ད་ཁྱོད་ར་ལོ་ཡང་རྒསཔ་མས། ལྟ་བཤལ་ལས་རིམ་ཅིག་འབྲུག་གནས་སྐོར་ཟེར་འབྲུག་ནང་འཁོད་ནང་གནས་རྩ་ཅན་108འགྱོ་ནི་ལས་རིམ་ཅིག་ཡང་འདུག། ཨ་ནི་གདམ་ཁ་རྐྱབ་ནི་མས་ཏེ། ང་ར་འདི་ཨ་ནི་བཟུམ་གྱི་ཞབས་ཏོག་ཚུ་ལེན་ནི་གི་ནང་ས་ལང་སྟེ་ཡོད། ང་བཅས་ཆ་ཁྱབ་འབྲུག་རྒྱལ་ཁབ་ནང་སྐྱེས་ཏེ་སྐྱེ་བ་བཟང་ནུག་ཟེར་ཞུ་ནི། དེ་འབདཝ་ད་དེ་ཚུ་ག་ར་ནད་ཡམས་ཀོ་ཝིཌ་19གི་གསོ་བའི་སྒྲིག་གཞི་དང་འཁྲིལ་ཏེ་ཉེན་སྲུང་གི་ཐོག་ལས་ལག་ལེན་འཐབ་དགོཔ་འདི་ཁག་ཆེ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་ད་ཕྱེད་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་འཕྲལ་ཁམས་ཅིག་ཁར་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400འཁོར་བའི་དུས་ཆེན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ཡི། འབྲུག་གི་དངུལ་ཁང་གིས་རིག་རྩལ་ཡོད་མི་སྡེ་ཚན་ཚུ་ལུ་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་5ཚུན་ཚོད་བྱིན་ནི་གི་ལས་རིམ་འགོ་བཙུགས་ཏེ་ཡོདཔ་ཨིན། རྒྱལ་ཁབ་ནང་དུས་ཅི་གློག་ཤུགས་ལས་བརྟེན་པའི་གླ་འཁོར་300བཙུགས་ནི་སྦེ་ཡོད་མི་དང་བསྟུན་འཕྲལ་ཁམས་ཅིག་ཁར་གླ་འཁོར་52གླ་འཁོར་གྱི་ཇོ་བདག་ཚུ་ལུ་རྩིས་སྤྲོད་ནུག། ད་གནས་ཚུལ་ཁ་གསལ། གཟའ་ཕུརཔ་གི་ཚེ་ཞབས་དྲུང་སྐུ་མཆེད་དང་འབྲེལ་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400འཁོར་བའི་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་ཡི། ད་རུང་དུས་སྟོན་དེ་ཁར་ལུ་སྐུ་འཁོར་ལྷན་རྒྱས་དང་བློན་པོ་ལྷན་རྒྱས་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་རྫོང་གི་མ་ཆེན་ལྷ་ཁང་ནང་ལུ་སྦེ་སྨོན་འདེབས་ཚུ་ཕུལ་གནང་ཡི། ཏེ་རྫོང་གི་དཀྱིལ་ར་ནང་ལུ་གསུང་ཆོས་ཚུ་གནང་ཡོདཔ་མ་ཚད་གཞུང་གྲྭ་ཚང་གི་ཧོངས་ལས་མི་དབང་མངའ་ཞབས་མཆོག་དང་སྐུ་འཁོར་ལྷན་རྒྱས་ལུ་སྐུ་གསུང་ཐུགས་ཀྱི་མཎྜལ་ཡང་ཕུལ་གནང་ཡི། འབྲུག་ལུ་དགེ་ལྡན་གྱི་སྡེ་འགོ་དང་པ་ར་ཞབས་དྲུང་རིན་པོ་ཆེ་གིས་ཐིམ་ཕུག་ལྕགས་རི་ལུ་སྦེ་གཞི་བཙུགས་གནང་ཡོདཔ་ད་ལྕགས་རི་དགོན་པ་འདི་སྤྱི་ལོ་1622ལུ་གྲུབ་གནང་ནུག། ཏེ་རྒྱལ་ཁབ་ནང་ལུ་གཞུང་གྲྭ་ཚང་གཞི་བཙུགས་འབད་མི་འདི་རྒྱལ་རབས་ཅན་ཅིག་ཨིནམ་ད་དེ་ཡང་དུས་རབས་17པའི་ནང་ལུ་འབྲུག་རྒྱལ་ཁབ་འདི་རང་བཙན་གྱི་རྒྱལ་ཁབ་ཅིག་སྦེ་བཟོ་ནི་གི་དོན་ལས་གོམ་པ་མདུན་དུ་སྤོ་ནི་འགོ་བཙུགས་ནི་འདི་གིས་ཨིན་མས། དུས་སྟོན་དེ་དང་འབྲེལ་གཞུང་གྲྭ་ཚང་གིས་དགེ་སློང་གསརཔ་འཛུལ་མི་118ཀྱི་རྟེན་འབྲེལ་བརྩིས་ཡོདཔ་མ་ཚད་ཐིམ་ཕུག་རྡོ་སྡེ་ནང་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཁས་དབང་བྱང་ཚང་མི་བཞི་ལུ་ལག་ཁྱེར་གནང་མི་གི་རྟེན་འབྲེལ་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་ལུ་སྤུ་ན་ཁ་གླིང་ཀ་ནང་ལུ་སྦེ་རྫོང་ཁག་20གི་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་དར་གནང་ཡི། ད་རུང་མི་དབང་མངའ་ཞབས་མཆོག་གིས་ཁོང་ཁྲི་འཛིན་ཆ་ཁྱབ་ལུ་ལཱ་ག་ཅི་བཟུམ་ར་འབད་རུང་རྒྱལ་ཁབ་དང་མི་སེར་ལུ་ཕན་མི་གི་ལཱ་འདི་ཚུ་འབད་ནི་འདི་ཁག་ཆེ་ཟེར་བཀའ་སློབ་ཡང་གནང་ཡི། ཏེ་ཁྲི་འཛིན་ཚུ་ཡང་རྫོང་ཁག་ཚོགས་འདུའི་འཐུས་མི་ཚུ་གི་གྲས་ལས་བཙག་འཐུ་འབད་དོ་ཡོདཔ་ད་རྫོང་ཁག་ཚོགས་འདུ་འདི་རྫོང་ཁག་ནང་ལུ་གྲོས་ཐག་བཅད་སའི་གཙུག་སྡེ་མཐོ་ཤོས་ཅིག་ཨིན་མས། ངན་ལས་བཀག་སྡོམ་ལྷན་ཚོགས་འདི་རྒྱལ་ཁབ་ནང་ལུ་ངན་ལས་བཀག་ནི་དང་ངན་ལས་ལུ་གདོང་ལེན་འབད་ནི་གི་དོན་ལུ་གཞི་བཙུགས་འབད་ནུག། ཨིན་རུང་དམིགས་དོན་འདི་འགྲུབ་པ་ལུ་ལྷན་ཚོགས་འདི་ནང་གདོང་ལེན་ངོ་མ་ར་མི་སྟོབས་ལངམ་སྦེ་མེད་མི་དང་མི་སྟོབས་ཡོད་མི་ཚུ་ཡང་འཐོན་འགྱོ་མི་འདི་བྱུང་དོ་ཡོདཔ་ཨིན་མས། ཏེ་ངན་ལས་བཀག་སྡོམ་ལྷན་ཚོགས་ཀྱི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2016ལས་2020 ཚུན་ལྷན་ཚོགས་འདི་ནང་ལས་ལས་བྱེདཔ་འཐོན་འགྱོ་མི་གི་གནས་ཚད་འདི་སྤྱི་སྙོམས་ལུ་བརྒྱ་ཆ་9ལུ་ལྷོད་དེ་ཡོདཔ་ཨིན་མས། སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་གསར་བཏོན་འབད་ཡི། སྙན་ཞུ་དང་འཁྲིལ་བ་ཅིན་ངན་ལས་བཀག་སྡོམ་ལྷན་ཚོགས་ནང་ལས་ལས་བྱེདཔ་ཚུ་འཐོན་འགྱོ་དགོ་མི་གནད་དོན་གཅིག་འདི་ལཱ་གི་གནས་སྟངས་ལས་བརྟེན་ཏེ་སེམས་ཁམས་དང་མི་སྡེ་ནང་ལུ་སྟབས་མ་བདེཝ་ཐོན་མི་དང་སྦྱོང་བརྡར་དང་གོ་སྐབས་ཚད་གཅིག་ལས་བརྒལ་མེད་ནི་དེ་གིས་ཨིནམ་སྦེ་བཀོད་དེ་འདུག། ལྷན་ཚོགས་འདི་ནང་ལས་སྤྱི་ལོ་2016ལས་2020གི་རིང་ལུ་ལས་བྱེདཔ་47འཐོན་འགྱོ་སྟེ་ཡོདཔ་ཨིན་མས། This is attributed གནད་དོན་དེ་སྦེ་ཐོན་མི་འདི་ལས་བྱེདཔ་ཚུ་གིས་མི་སེར་གྱི་ངལ་གསོ་ལེན་མི་དང་ཤེས་ཡོན་སྦྱང་ནི་གི་དོན་ལུ་དགོངསམ་ཞུ་མི་དེ་ལས་ལ་ལུ་ཅིག་ལས་སྡེ་སོ་སོ་ཚུ་ནང་ལས་ཕར་གནས་སོར་འགྱོ་ནི་དེ་གིས་ཨིན། ད་རུང་མི་སྡེ་དང་སེམས་ཁམས་ཀྱི་གནད་དོན་དེ་ལས་བརྟེན་ཏེ་ལས་བྱེདཔ་ཚུ་འཐོན་འགྱོཝ་མས། དེ་གིས་སྦེ་ལྷན་ཚོགས་ཀྱིས་རྒྱབ་སྐྱོར་འབད་ནི་གི་ལམ་ལུགས་ཅིག་བཟོ་སྟེ་ཡོདཔ་མ་ཚད་ཨ་ལུ་བདག་འཛིན་འཐབ་བཞག་སའི་ལྟེ་བ་དང་འཐུས་ཚུ་ཡང་བྱིན་དོ། ཏེ་བརྟག་ཞིབ་སྙན་ཞུ་དེ་གིས་ངན་ལས་བཀག་སྡོམ་ལྷན་ཚོགས་ཀྱི་སྟབས་བདེཝ་དང་མ་བདེཝ་ཚུ་གི་སྐོར་ལས་བསྟན་དོ་ཡོདཔ་མ་ཚད་གདོང་ལེན་དེ་ལུ་ཐབས་ལམ་ཚུ་ཡང་གསལ་སྟོན་འབད་དོ་ཡོདཔ་ཨིན་མས། སྙན་ཞུ་དེ་ནང་ལུ་ལྷན་ཚོགས་དེ་གི་ལས་བྱེདཔ་ཚུ་རྒྱལ་གཞུང་ཞི་གཡོགཔ་ལྷན་ཚོགས་ལས་ཐ་དད་སྦེ་བཟོ་དགོ་པའི་རྒྱབ་སྣོན་ཡང་བཀོད་དེ་ཡོདཔ་ཨིན། དེ་སྦེ་བཟོ་ད་པ་ཅིན་ལས་བྱེདཔ་ཚུ་བཙུགས་ནི་དང་འཛིན་སྐྱོང་འཐབ་ནི་གི་ཐད་ཁར་རང་དབང་ཧྲིལ་བུམ་སྦེ་ར་ངན་ལས་བཀག་སྡོམ་ལྷན་ཚོགས་ཁོང་ར་ལུ་ཐོབ་ནི་མས་ཟེར་བཀོད་དེ་འདུག། In order to ལཱ་འབད་མི་དེ་སྦེ་འཐོན་འགྱོ་མི་གི་གནད་དོན་ལུ་གདོང་ལེན་འབད་ནི་གི་དོན་ལས་ངན་ལས་བཀག་སྡོམ་ལྷན་ཚོགས་ཀྱིས་མི་སྟོབས་ཀྱི་ཐད་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཐ་དད་བཟོ་ནི་སྦེ་ལཱ་ཚུ་འབད་བའི་བསྒང་ར་ཨིན། Civil Service Commission. ཏེ་སྙན་ཞུ་དེ་དང་འཁྲིལ་བ་ཅིན་ངན་ལས་བཀག་སྡོམ་ལྷན་ཚོགས་ཀྱིས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་བསྟན་དོ་ཡོད་རུང་ངན་ལས་ཀྱི་གནད་དོན་ངོས་འཛིན་འབད་ནི་དང་ཞིབ་དཔྱད་འབད་ནི་དེ་ལས་རྩོད་བཤེར་འབད་ནི་ཚུ་ནང་ལུ་དེ་ཅིག་ར་འབད་མ་ཚུགས་པར་ཡོདཔ་ཨིན་མས། ངན་ལས་བཀག་སྡོམ་ལྷན་ཚོགས་ནང་ལུ་ད་རེས་ལས་བྱེདཔ་133ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྨགཔ་དང་ཨམ་སྲུ་ཅིག་གིས་འབྲུག་པའི་ཨམ་སྲུ་ལེ་ཤ་ཅིག་ར་མིཌལ་ཨིསཊ་གི་རྒྱལ་ཁབ་ཚུ་ནང་མི་ནག་ཚོང་འཐབ་ཡོད་པའི་གནད་དོན་དེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་རྩོད་བཤེར་འབད་བའི་བསྒང་ར་འདུག། ཏེ་ཁོང་གཉིས་ཆ་ར་ཀྲོང་གསར་ལས་ཨིན་མི་ཟླ་བ་སྒྲོལ་མ་དང་ཀརྨ་འཕྲིན་ལས་ཀྱིས་ཨམ་སྲུ་44ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཚུ་བྱིན་འོང་ཟེར་སླབ་སྟེ་མགུ་སྐོར་རྐྱབ་སྟེ་ཡོད་པའི་ཁག་ཉེས་ཕོག་སྟེ་འདུག། གནད་དོན་དེ་གི་ཐོག་ལུ་རྫོང་ཁག་ཁྲིམས་ཀྱི་འདུན་ས་གིས་ཐོག་མའི་བརྗོད་དོན་དེ་གཟའ་ལྷགཔ་གི་ཚེ་འགོ་འདྲེན་འཐབ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་རྨགཔ་དང་ཨམ་སྲུ་དེ་གིས་འབྲུག་པའི་ཨམ་སྲུ་ཚུ་ཡུ་ཨེ་ཨི་དང་རྒྱ་གར་དེ་ལས་ཨི་རག་དང་ཨོ་མཱན་ལུ་ཡོད་པའི་ཁོང་རའི་མཉམ་འབྲེལ་པ་ཚུ་བརྒྱུད་དེ་ཨི་རག་དང་ཨོ་མཱན་ལུ་བཏང་སྟེ་འདུག་ཟེར་ཨིན་མས། ཏེ་ཡིག་ཚང་དེ་གིས་ཨམ་སྲུ་ཚུ་ཡང་སྤྱི་ལོ་2018དང་2019ལུ་ནང་ཚོང་འཐབ་སྟེ་ཡོདཔ་སྦེ་མཐོང་ནུག། ཟླ་བ་སྒྲོལ་མ་གིས་ཉམས་རྒུདཔ་ཚུ་ལུ་ལཱ་གཡོག་གི་སྐོར་ལས་ཤོབ་རྐྱབ་སྟེ་ཡོདཔ་མ་ཚད་ཁོང་ར་ལཱ་འབད་སའི་ས་གོ་ཚུ་ཡང་མ་སླབ་པར་ཡོདཔ་ཨིན་མས། དེ་ཡང་མོ་གིས་ཨམ་སྲུ་ཚུ་ལུ་ལམ་ཡིག་བཟོ་ནི་གི་ལཱ་ཚུ་འབད་བའི་སྐབས་དབང་འཛིན་ཚུ་ལུ་ཁོང་ཆ་ཁྱབ་ལྟ་སྐོར་ནང་འབད་རུང་ཡང་ན་ཉེས་ཚན་ཚུ་ཆད་པ་དང་དེ་མེན་ཚོང་ལཱ་གི་དོན་ལུ་དང་ཡང་ཅིན་ཤེས་ཡོན་སྦྱང་ནི་གི་དོན་ལུ་ཨིན་ཟེར་སླབ་དགོ་པའི་བཀོད་རྒྱ་བྱིན་ནུག་ཟེར་ཨིན་མས། དེ་ལས་མོ་གི་རྨགཔ་གིས་འབད་བ་ཅིན་ཉམས་རྒུདཔ་ཚུ་སྐྱེལ་འདྲེན་འབད་ནི་དང་འབྲེལ་ཡོད་དབང་འཛིན་ཚུ་ལས་ཡིབ་བཞག་ནི་ནང་རྒྱབ་སྐྱོར་འབད་དེ་ཡོདཔ་ཨིན་མས། ཏེ་ཉམས་རྒུདཔ་ཚུ་ལཱ་འབད་སའི་ས་གོ་ནང་ལྷོདཔ་ད་ངལ་འཚོ་མ་བཅུག་པར་ལཱ་ཚུ་དུས་ཡུན་རིངམོ་སྦེ་འབད་བཅུག་སྟེ་ཡོདཔ་མ་ཚད་ལ་ལུ་ཅིག་དབང་བཙོང་འདོད་སྤྱོད་ཡང་འབད་དེ་འདུག། ཁོང་ཆ་ཁྱབ་ཀྱིས་ལམ་ཡིག་ཚུ་ཆོབ་འབག་སྟེ་ཡོད་པའི་ཁར་དངུལ་ཕོགས་ཚུ་ཡང་བྱིན་མ་བཏུབ་པར་འདུག། དེ་ཁར་ཉམས་རྒུདཔ་ཚུ་གིས་ལོག་འབྲུག་ལུ་འོང་ནི་གི་རྩིས་རྐྱབ་པའི་སྐབས་ཁོང་ར་ལཱ་འབད་སའི་གི་ལས་སྡེ་ཚུ་གིས་འཇིགས་སྐུལ་འབད་མི་གིས་མ་དོ་བར་ལཱ་ནང་ལས་ཐོན་འགྱོ་དགོ་པ་ཅིན་མཐོ་ཤོས་ཡུ་ཨེསི་ཌོ་ལར་9000བཏབ་དགོཔ་སྦེ་ཡང་སླབ་ཡོདཔ་ཨིན་མས། དེ་བཟུམ་སྦེ་ཟླ་བ་སྒྲོལ་མ་གིས་ཡང་ཁོང་ཆ་ཁྱབ་ལོག་འབྲུག་ལུ་འོང་དགོ་པ་ཅིན་དངུལ་ཀྲམ་600,000དགོཔ་སྦེ་སླབ་སྟེ་འདུག། ཏེ་ཟླ་བ་སྒྲོལ་མ་གིས་ཉམས་རྒུདཔ་ཚུ་མིཌལ་ཨིསཊ་ལུ་བཏང་བའི་སྐབས་ཨམ་སྲུ་རེ་ལུ་ཁེ་འཐུས་ཡུ་ཨེསི་ཌོ་ལར་1100ལས་2200གི་བར་ན་ཐོབ་སྟེ་ཡོདཔ་ཨིན་མས། དེ་བཟུམ་སྦེ་མོ་གིས་མོ་རའི་མཉམ་འབྲེལ་ལས་སྡེ་ནང་ལས་ཟླ་རིམ་གྱི་འཐུས་ཚུ་ཡང་ལེན་ཏེ་ཡོདཔ་མ་ཚད་ཨམ་སྲུ་ཚུ་གི་ནང་ལས་ལཱ་གཡོག་གི་འཐུས་དངུལ་ཀྲམ་འབུམ་བཞི་མ་ལངམ་ཅིག་ལེན་ཏེ་ཡོདཔ་ཨིན་མས། ཏེ་རྩིས་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་ཟླ་བ་སྒྲོལ་མ་འདི་ཐིམ་ཕུག་ལུ་ཚོང་ལཱ་འབད་མི་ཅིག་ཨིནམ་ལས་མི་ལེ་ཤ་ཅིག་ལས་ར་ཏི་རུ་ཚུ་བསྐྱི་ནུག་ཟེར་ཨིན་མས། མོ་གིས་ཏི་རུ་བསྐྱི་མི་ཚུ་ལོག་སྤྲོད་མ་ཚུགས་པའི་ཤུལ་མ་སྤྱི་ལོ་2015ལུ་རྒྱ་གར་ནིའུ་ཌེལ་ལི་ལུ་འགྱོ་འགྱོ་སྟེ་མོ་ར་རྒྱལ་ཁབ་འདི་ནང་ཡོད་པའི་ལྟ་བཤལ་ལས་སྡེ་ཅིག་ནང་ལཱ་འབད་དེ་སྡོད་ནུག་ཟེར་ཨིན་མས། ཨིན་རུང་སྤྱི་ལོ་2017ལུ་མོ་ར་མི་ནག་ཚོང་འཐབ་མི་གི་ཉམས་རྒུད་པ་སྦེ་དུ་བཱའི་ལུ་ལྷོད་དེ་ཟླཝ་དྲུག་གི་རིང་ཁྱིམ་ནང་གི་ལཱ་ཚུ་འབད་སྡོད་པའི་ཤུལ་མ་མོ་རའི་ལས་སྡེ་དང་གཅིག་ཁར་ལཱ་འབད་ནི་ཐག་བཏོག་སྟེ་འདུག། དེ་གི་ཤུལ་ལས་མོ་གིས་རྒྱ་གར་གྱི་ཨམ་སྲུ་གསུམ་འཇིགས་སྐུལ་འབད་དེ་ཨོ་མཱན་ལུ་བཏང་སྟེ་སྦེ་འདུག། ཏེ་མོ་ར་ལོག་ནིའུ་ཌེལ་ལི་ལུ་ལྷོད་པའི་ཤུལ་མ་བང་ལ་དེཤ་ལས་ཨིན་མི་མོ་རའི་མཉམ་འབྲེལ་པ་དང་གཅིག་ཁར་ལཱ་ཚུ་འབད་ནི་འགོ་བཙུགས་ནུག། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་མི་ནག་ཚོང་འཐབ་མི་གི་གནོད་འགེལ་དེ་ལུ་དབྱེ་རིམ་བཞི་པའི་ཉེས་ཅན་མི་དགོ་ནི་ཨིནམ་ལས་བཙོན་ཁྲིམས་ཉུང་ཤོས་ལོ་3ལས་མཐོ་ཤོས་5ཚུན་ཕོགཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྫོང་ཁག་ཁྲིམས་ཀྱི་འདུན་ས་ལུ་བཙོན་ཁྲིམས་མཐོ་ཤོས་དེ་བཀལ་དགོ་པའི་ཞུ་བ་འབད་དེ་ཡོདཔ་ད་དེ་ཡང་མི་ཚུ་གིས་མ་འོངས་པའི་ནང་དེ་བཟུམ་མའི་ཁྲིམས་འགལ་གྱི་ལཱ་ཚུ་འབད་ནི་ལས་བཀག་ནི་གི་དོན་ལུ་ཨིན་མས། དེ་བཟུམ་སྦེ་ཡིག་ཚང་དེ་གིས་རྩོད་ཟླ་གཉིས་ལུ་ཉམས་རྒུདཔ་ཨམ་སྲུ་ཚུ་ལས་འཐུས་སྦེ་འབག་མི་ཏི་རུ་ཚུ་ཡང་ལོག་སྤྲོད་དགོ་པའི་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞུང་གི་དབང་བའི་ལས་སྡེ་ནང་ལས་ཕར་ལཱ་འབད་མི་ཚུ་གིས་དུས་ཅི་གྲུབ་འབྲས་གཞི་བཞག་གི་འཐུས་མི་ཐོབ་ནི་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་གཞུང་གི་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་དེ་གཞུང་གི་འོང་འབབ་ཀྱི་གནས་སྟངས་ལེགས་ཤོམ་མ་འགྱོ་ཚུན་ཚོད་བྱིན་མི་ཚུགས་ནི་མས་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2019ལུ་དངུལ་རྩིས་ལྷན་ཁག་འོག་གི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་འབད་བའི་སྐབས་ཆ་ཤས་སྦོམ་ཤོས་ཅིག་གྲུབ་འབྲས་གཞི་བཞག་གི་འཐུས་དེ་ཨིན་མས། ད་རུང་དེ་ཁར་ལས་འཛིན་གྱི་འཐུས་བརྒྱ་ཆ་25དེ་མེདཔ་སྦེ་བཟོ་ཞིནམ་ལས་གྲུབ་འབྲས་གཞི་བཞག་གི་འཐུས་བྱིན་ནི་གི་སྲོལ་དེ་འགོ་བཙུགས་ཏེ་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་གི་འོག་ལུ་ད་རེས་གཞུང་གི་དབང་བའི་ལས་སྡེ་16འདུག། ད་ཨ་ནི་འདི་ད་ལྟོ་གནས་སྟངས་ང་བཅས་ར་སྟབས་མ་བདེཝ་ཡོདཔ་འདི་ག་ར་གིས་མཁྱེན། རྒྱལ་ཁབ་ནང་སྟབས་མ་བདེཝ་ཡོདཔ་འདི་ག་ར་མཁྱེན། གཞུང་ལུ་འོང་འབབ་མེདཔ་འདི་ག་ར་གིས་མཁྱེན། ད་ཨ་ནི་འབདཝ་ད་ལྟོ་གནས་སྐབས་ཅིག་ཏེ་ང་བཅས་ཀྱིས་བར་མཚམས་ལེན་ཏེ་སྦེ་བཞག་ནི་ཨིན་ཟེར་ཞུ་གེ་ལགས། ད་གནས་སྐབས་ཅིག་བར་མཚམས་ལེནམ་ད་ལུ་SOEལུ་རྐྱངམ་ཅིག་མེན་ལགས། དངུལ་ཕོགས་བསྐྱར་བཟོ་གི་བཅའ་ཁྲིམས་2019དང་འཁྲིལཝ་ད་ལུ་ང་བཅས་ཞི་གཡོགཔ་འདི་ཚུ་ལུ་ཡང་ལོ་ལྟར་གྱི་ང་བཅས་ཀྱི་དངུལ་ཕོགས་དང་གཅིག་ཁར་སྦེ་དངུལ་ཕོགས་ཀྱི་ཅ་ནམ་གོང་ཚད་ཡར་འགྱོཝ་ད་ལུ་སེ་ལ་རི་ཨིན་ཌེག་སེ་ཤཱན་ཟེར། ཏེ་དངུལ་ཕོགས་ང་བཅས་ཀྱི་ཅ་ནམ་གོང་ཚད་ཡར་འཛེགསཔ་ད་ལུ་ཨིན་ཕི་ལེ་ཤཱན་ཐོནམ་ད་ལུ་ཅ་ནམ་གོང་ཚད་འཛེགསཔ་ད་ལུ་དེ་དང་བསྟུན་བསྟུན་མི་གོང་ཚད་ཀྱི་ང་བཅས་ཀྱི་ག་ཅི་ལོ་གོང་ཚད་ཡར་འཛེགས་མི་དེ་གི་ཏེ་ཁྱད་པར་དེ་ཐོབ་ནི་གི་ཐོབ་དབང་ཅིག་ང་བཅས་བཙུགས་ཅི་པ། ད་ཨ་ནི་བཟུམ་སྦེ་similar to the civil service salary indexation, we have consistently suspended the salary indexation for the civil servant for last two consecutive years. བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱི་འོག་ལུ་ད་ལྟོ་ཚུན་ཚོད་བདེ་སྲུངཔ་སྟོང་ཕྲག་གཉིས་ལྷགཔ་ཅིག་གིས་སྦྱོང་བརྡར་ཚུ་འབད་ཚར་ཏེ་ཡོད་རུང་མང་ཤོས་ཅིག་ར་མ་དངུལ་མེད་ནི་དེ་གིས་རིག་རྩལ་ཚུ་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། དེ་འབདཝ་ལས་འབྲུག་གི་དངུལ་ཁང་གིས་དེ་བཟུམ་གྱི་རིག་རྩལ་ཡོད་མི་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་དོན་ལས་གཟའ་ཕུརཔ་གི་ཚེ་སྐྱིན་འགྲུལ་བྱིན་ནི་གི་ལས་རིམ་ཅིག་འགོ་བཙུགས་ནུག། ཏེ་ལས་རིམ་དེ་གི་འོག་ལུ་རིག་རྩལ་ཡོད་མི་བདེ་སྲུངཔ་ཚུ་གིས་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་ལྔ་ཚུན་ཚོད་ཐོབ་ཚུགས་ནི་ཨིན་མས། ཚོང་ལཱ་འགོ་བཙུགས་པའི་སྐབས་གཏམ་མེད་མི་དེ་གིས་སྤྱིར་བཏང་ག་ར་ལུ་སྐྱིན་འགྲུལ་ཚུ་ཐོབ་པ་ལུ་ལཱ་ཁག་བཏང་དོ་བཟུམ་སྦེ་ཚོང་ལཱ་ཅིག་འབད་གེ་ཟེར་མནོ་མི་རིག་རྩལ་ཅན་གྱི་བདེ་སྲུངཔ་ཚུ་ལུ་ཡང་གདོང་ལེན་ཨ་ནི་བཟུམ་འབྱུང་དོ་ཡོདཔ་ཨིན་མས། ཏེ་སྐྱིན་འགྲུལ་གྱི་ལས་རིམ་དེ་གིས་ཚོང་ལཱ་ལུ་དང་འདོད་བསྐྱེད་མི་གཞོནམ་ཚུ་ལུ་རྒྱབ་སྐྱོར་འབད་ནི་དང་ན་གཞོན་ལཱ་གཡོག་མེད་པའི་གནད་དོན་སེལ་ནི་དེ་ལས་དཔལ་འབྱོར་ཡར་དྲག་བཏང་ཚུགས་པའི་དམིགས་གཏད་ཚུ་བསྐྱེད་དོ་ཡོདཔ་སྦེ་བཤད་ཅི། ལས་རིམ་དེ་ཡང་གཙོ་རིམ་ཅན་གྱི་སྐྱིན་འགྲུལ་ལས་རིམ་གྱི་གྲངས་སུ་ཚུད་དེ་ཡོདཔ་ཨིན་མས། When you refer to the skilling programs that DSB is བདེ་སྲུང་རིག་རྩལ་གྱི་སྦྱོང་བརྡར་འདི་མ་འདྲཝ་47དེ་ཅིག་ར་ཡོདཔ་བཟུམ་སྦེ་ཨིན། རིག་རྩལ་འདི་ལྕགས་བཏོག་ནི་དང་ཟོ་བཟོ་ནི་དེ་ལས་ཁབ་ཟས་བཟོ་ནི་དང་བཟོ་སྐྲུན་གྱི་རིག་རྩལ་ཚུ་འབདཝ་ལས་རྒྱབ་སྐྱོར་འབད་དགོཔ་འདི་ངེས་བདེན་སྦེ་ར་མཐོང་ཅི། Bakery to, I think, even construction གི་ལེ་ཝེལ་ནང་། ཏེ་བདེ་སྲུངཔ་ཚུ་གིས་སྐྱིན་འགྲུལ་འདི་ཐོབ་དགོ་པ་ཅིན་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་མཇུག་བསྡུ་དགོ་ནི་ཨིནམ་མ་ཚད་བདེ་སྲུངཔ་དངུལ་འབྲེལ་ཤེས་ཡོན་ལས་རིམ་ཡང་མཇུག་བསྡུ་དགོ་ནི་ཨིན་མས། ད་རུང་བདེ་སྲུངཔ་ཚུ་གིས་ཧེ་མ་སྐྱིན་འགྲུལ་ལེན་ཏེ་ཡོད་རུང་དུས་ཚོད་ཁར་ལུ་བཏབ་བཏབ་ཅིག་འོང་དགོ་ཟེར་ཨིནམ་མ་ཚད་བདེ་སྲུང་ཡིག་ཚང་ནང་ལས་ངོ་སྦྱོར་ཡི་གུ་ཚུ་ཡང་འབག་འོང་དགོ་ནི་ཨིན་མས། ཏེ་སྐྱིན་འགྲུལ་གྱི་ལས་རིམ་འགོ་བཙུགས་མི་དང་འབྲེལ་བརྡ་དོན་འཕྲུལ་རིག་གི་སྦྱོང་བརྡར་ཡོད་མི་བདེ་སྲུངཔ་གསུམ་གྱིས་ད་རེས་སྐྱིན་འགྲུལ་ཚུ་ཐོབ་སྟེ་ཡོདཔ་ཨིན། I'm just taking up. ང་ར་རྒྱ་གར་ལུ་སྦྱོང་བརྡར་འབད་བར་འགྱོ་ནི་སྦེ་སྐྱིན་འགྲུལ་འདི་ལེན་དོ། གོ་སྐབས་དེ་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱི་རྒྱུན་འགྲིགཔ་ཅིག་ཨིན། སྦྱོང་བརྡར་འདི་མཇུག་བསྡུ་བའི་སྒང་ལས་མི་གཉིས་དང་གསུམ་འབད་མི་སྡེ་ཚན་ཅིག་བཟོ་ཞིནམ་ལས་བརྡ་དོན་འཕྲུལ་རིག་དང་འབྲེལ་བའི་ཚོང་ལཱ་ཅིག་འགོ་བཙུགས་ནི་སྦེ་ཨིན། Two or three ལགས། ཉམས་མྱོང་ཐོབ་སྟེ་འབད་རུང་ད་ནི་རང་གི་ནི་བིཛ་ནེསི་སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། མ་འོངམ་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་ཨའི་ཊི་རི་ལེ་ཊེཌ་ཨིན་ལགས། ཏེ་མར་ལཱ་འབད་དགོཔ་འདི་ཏེ་དེ་འབདཝ་ལས་ང་ལུ་དགོཔ་འདི་གློག་རིག་ཀམ་པིའུ་ཊར་འདི་ངེས་པར་དུ་ངེས་པར་མཁོ་བའི་ཅ་ཆས་མས་ལགས། ཨ་ནི་འབད་ནི་དེ་གིས་ད་ང་གིས་འདི་མར་འགྱོཝ་ད་གློག་རིག་ཀམ་པིའུ་ཊར་ཉོ་ནི་གི་དོན་ལུ་ལོན་ཅིག་ཞུ་ཕན་ཐོགས་འདུག་ཟེར་ཞུ་ནི་ཨིན། ཏེ་བདེ་སྲུངཔ་གཅིག་གིས་སྐྱིན་འགྲུལ་ལེན་དགོ་པ་ཅིན་མཐོ་ཤོས་ར་དངུལ་ཀྲམ་འབུམ་ལྔ་དང་བདེ་སྲུངཔ་གཉིས་མཉམ་འབྲེལ་འབད་དེ་ཚོང་ལཱ་ཅིག་འབད་བ་ཅིན་སྐྱིན་འགྲུལ་དངུལ་ཀྲམ་ས་ཡ་གཅིག། དེ་ལས་ཚོང་ལཱ་ནང་ལུ་བདེ་སྲུངཔ་ལྔ་ལས་ལྷག་སྟེ་ཡོད་པ་ཅིན་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་ལྔ་ཚུན་ཐོབ་ནི་ཨིན་མས། དེ་བཟུམ་སྦེ་འཐུས་མི་15དང་དེ་ལས་ལྷག་སྟེ་ཡོད་མི་ཚུ་གིས་ཡང་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་ལྔ་ཚུན་ཐོབ་ནི་ཨིན་མས། ཏེ་འབྲུག་གི་དངུལ་ཁང་གི་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་8རེ་སྦེ་བྱིནམ་ཨིན་མས། རྒྱལ་ཁབ་ནང་ལུ་ད་རེས་བདེ་སྲུངཔ་སྟོང་ཕྲག་གཅིག་ལྷགཔ་ཅིག་གིས་བདེ་སྲུངཔ་རིག་རྩལ་སྦྱོང་བརྡར་གྱི་འོག་ལུ་རིག་རྩལ་མ་འདྲཝ་45ལྷགཔ་ཅིག་ལྷབ་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། མཁས་མཆོག་ཚུ་གིས་འབད་བ་ཅིན་བཟའ་བཏུབ་པའི་དུས་ཚོད་རྫོགས་མི་བཟའ་འཐུང་གི་རིགས་ཚུ་ཟ་བ་ཅིན་ན་ནི་གི་ཉེན་ཁ་ཡོདཔ་ཨིན་མས། དེ་འབདཝ་ལས་ཚོང་ཁང་ཚུ་ནང་ལས་བཟའ་ཆས་ཀྱི་རིགས་ཚུ་ཉོ་བའི་སྐབས་བཟའ་བཏུབ་པའི་དུས་ཡུན་ག་དེ་སྦེ་འདུག་ག་བལྟ་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་འདས་པའི་རྩིས་ལོ་གཅིག་གི་རིང་བཟའ་བཏུབ་པའི་དུས་ཚོད་རྫོགས་མི་བཟའ་འཐུང་གི་རིགས་ཀེ་ཇི་འབུམ་གསུམ་ལྷགཔ་ཅིག་གཞུང་བཞེས་འབད་ས་ལས་མཐོ་ཤོས་ར་དར་དཀར་ན་ལས་ཐོན་ཏེ་ཡོདཔ་ཨིན་མས། ཏེ་ད་རེས་ནངས་པ་ཏེ་འདི་བཟུམ་གྱི་སྐོར་ལས་ཤེས་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཏེ་མང་ཤོས་ཅིག་གིས་ར་དེ་ལས་ཨེགསི་པ་རི་འགྱོ་འགྱོཝ་དང་མི་འགྱོ་འགྱོཝ་མ་པ་ལས་མི་བལྟ་བས་ལགས། སོ་ང་གིས་འབད་བ་ཅིན་འདི་ཏེ་དུས་ཚོད་རེ་ཐོབ་ཨ་ནི་འབད་བ་ཅིན་འདི་ཨེགསི་པ་རི་ཌེཊ་འདི་བལྟ་ར་བལྟ་དོ་ཟེར་ཞུ་དོ་ལགས། ཏེ་དེ་འབདཝ་ད་ལུ་ཏེ་དུས་ཚོད་རེ་མ་ཐོབ་འབད་བ་ཅིན་ཏེ་ཅ་ལ་འདི་ཐུག་ཅི་ར་ཏེ་ཨེགསི་པ་རི་ཌེཊ་འདི་དེ་ལས་བལྟ་ནི་གི་ཅིག་རེ་ཡང་མི་འོང་མས་ཟེར་ཞུ་ནི་ཨིན་ལགས། མང་ཤོས་ར་ཨ་ནི་ཨེགསི་པ་རི་ཡོད་ག་མེད་ག་འདི་ཨ་ཙི་དུས་ཚོད་མི་ཐོབ་པས། ག་དེམ་ཅིག་སྦེ་ཨ་ནི་ང་བཅས་ར་ཉོ་ཚོང་ལེ་ཤ་སྦེ་ཉོ་ཨ་ནི་བཟུམ་ཁྱིམ་ནང་ལྷོདཔ་ད་ལས་གིས་མི་ཤེས་པས་ཟེར་ཞུ་དོ་ལགས། ག་ཅི་ཁོང་གིས་ཨ་ནི་ཁྲེ་ཁྲེ་ཨེགསི་པ་རི་འགྱོཝ་ད་ལུ་འབུཔ་བལྟ་འོང་མས་པ་ལགས། ཨ་ནཱ་ཁྱིམ་ནང་ལུ་ལྷོདཔ་ད་ཙམ་ཅིག་འོང་མས་ཟེར་ཞུ་དོ་ལགས། ང་བཅས་ཀྱི་ཨ་ལུ་འདི་ཚུ་གིས་ཨ་ཙི་རེ་དཔེ་ཆ་ལྟ་མི་ཆ་ཁྱབ་ལུ་འགྱོཝ་ད་འདི་ཁོ་ར་གིས་ཨ་ཙི་ཨ་ནི་ཨེགསི་པ་རི་ཌེཊ་གི་བལྟ་ནི་གི་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཁྲེ་ཁྲེ་ང་བཅས་ཀྱི་ཕམ་ཆ་ཁྱབ་འགྱོ་སྦེ་ང་བཅས་ཀྱིས་ཅ་ལ་ལེནམ་ད་ལུ་ཁོ་ཆ་ཁྱབ་ཀྱིས་ཨ་ཙི་རེ་ཨ་ནི་ཌེཊ་ཨེགསི་པ་རི་ག་དེ་སྦེ་བྱུང་ག་ག་དེ་སྦེ་ཡོད་ག་ཏེ་ཡང་ག་ནི་ཡང་མ་ཤེསཔ་སྦེ་ར་འབག་འོང་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན། ཨ་ནི་གི་ཅ་ལ་ཆུམ་མར་ཁུ་ཨོབ་ཅིག་ཨོམ་འདི་ཚུ་ཉོ་སྦེ་འབདཝ་ད་བལྟ་ནི་ཟེར་ཞུ་དོ་ལགས། ཏེ་བལྟ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཌེཊ་འགྱོ་སྟེ་འབད་བ་ཅིན་ང་བཅས་ར་ན་ཚ་འདི་ཚུ་མས་པ་ལགས། དེ་ལས་མར་ཨ་ནི་ཨོམ་དང་ཚུ་འདི་བསྐོལ་སྦེ་འབདཝ་ད་ར་ཤི་སྦེ་འགྱོཝ་མས་པ་ལགས། ང་ར་འདི་དཔེ་ཆ་མི་ཤེས་ལགས། དེ་འབདཝ་ད་ང་གིས་ཤེས་མི་ཚུ་ལུ་བལྟ་བཅུག་དོ་ལགས། ཚོང་རྐྱབ་སྟེ་ཏེ་ཡར་མར་ཨ་ཙི་རེ་བལྟ་ནི་འདི་ཡོད་པ། དེ་འབདཝ་ད་གནམ་མེད་ས་མེད་ཨ་ནི་འདི་མེད། ཏེ་མི་ཚུ་གིས་འཕྲལ་ཁམས་ཅིག་ཁར་ཉོ་ཚོང་ཚུ་རྐྱབ་པའི་སྐབས་བཟའ་བཏུབ་པའི་དུས་ཚོད་རྫོགས་མི་དང་ཧ་ལམ་རྫོགས་ནི་གུ་ཐུག་སྟེ་ཡོད་མི་བཟའ་འཐུང་གི་རིགས་ཚུ་ཚུད་དོ་ཡོད་པའི་སྐོར་ལས་ཉོགས་བཤད་བཀོད་དེ་འབད་དོ། ཐིམ་ཕུག་གི་ཚོང་པ་ཚུ་གིས་སླབ་མི་ནང་བཟའ་བཏུབ་པའི་དུས་ཚོད་རྫོགས་སོང་མི་བཟའ་ཆས་ཀྱི་རིགས་མང་སུ་སྦེ་ཐོན་མི་དེ་ཡང་ངོ་མ་ར་འགྲོ་འགྲུལ་བཀག་དམ་ལས་བརྟེན་ཏེ་སྦེ་ཨིན་ཟེར་བཤད་ཅི། ཏེ་དུས་ཚོད་དེ་སྦེ་རྫོགས་སོང་མི་བཟའ་འཐུང་གི་རིགས་ལེ་ཤ་ཅིག་ར་ཡོད་ས་ལས་མཐོ་ཤོས་ར་མངར་ཆུ་དང་སྤྲིན་གྱི་རིགས་དེ་ཚུ་ཐོན་དོ་ཡོདཔ་ཨིན་མས། ཏེ་སྤྱི་ལོ་2021དང་22ཀྱི་རྩིས་ལོ་ནང་ལུ་ད་ལྟོ་ཚུན་ཚོད་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་རྒྱལ་ཁབ་ནང་ལུ་བཟའ་བཏུབ་པའི་དུས་ཡུན་རྫོགས་མི་བཟའ་འཐུང་གི་རིགས་ཀེ་ཇི་སྟོང་ཕྲག་26དེ་ཅིག་ཐོ་བཀོད་འབད་ནུག། གནད་དོན་འདི་གི་ཐད་ཁར་ཏེ་ང་བཅས་ཀྱིས་ནཱ་ཐིམ་ཕུག་ལུ་ཡོད་པའི་ཚོང་པ་དང་ཏེ་བུང་ཚོང་རྐྱབ་མི་ཚུ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་འབད་ནི་གི་རྩིས་རྐྱབ་ཅི་ཟེར་ཞུ་ནི་ལགས། ཨིན་རུང་ཡང་ད་ཁོང་གི་ཁ་ཐུག་ལས་པར་ཅིག་གི་གདོང་ཁར་ཐོན་ཏེ་གིས་སྦེ་ཏེ་ཁ་སླབ་ནི་ནང་ལུ་ཏེ་ངོས་ལེན་དེ་ཅིག་ར་འབད་མ་བཏུབ་པར་ཡོདཔ་ཨིན། ཏེ་ང་བཅས་ཀྱིས་ཏེ་འཕྲལ་ཁམས་ཅིག་ཁར་ང་དང་ངེའི་ཆ་རོགས་ཀྱིས་སྦེ་ཏེ་ཚོང་ཁང་ཅིག་ནང་ལས་ཏེ་ཨ་ནི་གུ་རམ་འདི་ཏེ་ཉོ་ཡི་ཟེར་ཞུ་ནི་ལགས། དེ་སྒང་ལུ་ཨ་ནི་གུ་རམ་ལུ་བལྟ་སྦེ་འབདཝ་ད་ལུ་ད་གུ་རམ་གྱི་ད་སྤྱོད་བཏུབ་པའི་གི་གནས་ཡུན་འདི་འབད་བ་ཅིན་དུས་ཅི་སྤྱི་ཟླ་གཉིས་པ་ཏེ་སྤྱི་ཟླ་གཉིས་པའི་གི་ཨིན་ཚེས་22ལུ་རྫོགསཔ་ཨིན་མས་ཟེར་ཞུ་ནི་ལགས། ཨིན་རུང་ཡང་ཨ་ནི་ཚོང་ཁང་འདི་གིས་ཏེ་ད་ལྟོའི་བར་ན་ཡང་ཏེ་ཨ་ནི་ཐོན་སྐྱེད་འདི་བཙོང་སྟེ་ར་འདུག་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་ག་དེ་ཅིག་སྦེ་ཏེ་ང་བཅས་མི་འདི་ཚུ་གིས་ཅ་ཆས་འདི་ཚུ་ཉོ་བའི་གི་སྐབས་ལུ་ཏེ་ཚེས་གྲངས་འདི་ཚུ་མ་བལྟ་བར་སྦེ་ཉོ་སྟེ་སྦེ་འབད་བ་ཅིན་ཏེ་ཚོང་པ་ཚུ་གིས་དེ་བཟུམ་གྱི་ཐོན་སྐྱེད་འདི་ཚུ་བཙོང་སྟེ་ར་སྡོད་ནི་ཨིན་མས་ཟེར་ཞུ་ནི་ཨིན་ལགས། ཏེ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་འབྲུག་གི་བཟའ་ཆས་ཀྱི་བཅའ་ཁྲིམས་དང་བཟའ་ཆས་བཅའ་ཡིག་དང་སྒྲིག་གཞི་དང་འཁྲིལ་ཏེ་སྦེ་གཞུང་བཞེས་འབད་དེ་ཡོད་པའི་བཟའ་འཐུང་གི་རིགས་ཚུ་བཀོ་བཏང་དོ་ཡོདཔ་ཨིན་མས། ཨིན་རུང་ག་དེ་ཅིག་སྦེ་ཚོང་ཁང་འདི་གིས་དེ་བཟུམ་གྱི་དུས་ཚོད་བཟོ་ཚུགས་མི་བཟའ་འཐུང་གི་རིགས་ཚུ་ད་རུང་ར་བཙོང་ས་བདའ་ཟུན་པ་ཅིན་ཚོང་སྤྱི་འདི་གིས་གོང་ཚད་དང་འདྲ་མཉམ་གྱི་ཉེས་བྱ་ཚུ་བཀལ་དོ་ཡོདཔ་སྦེ་བཤད་ཅི། ཏེ་ཚན་རིག་དང་འཁྲིལཝ་ད་ལུ་བཟའ་འཐུང་གི་རིགས་འདི་ཚུ་གོ་ལེ་སྦེ་མེདཔ་འགྱོཝ་མ་གཏོགས་དེ་འཕྲོ་ལས་ར་མེདཔ་འགྱོ་ནི་མེདཔ་ལས་བཟའ་བཏུབ་པའི་དུས་ཚོད་འདི་ཡང་འདི་དང་འཁྲིལ་ཏེ་ར་འོང་དོ་ཡོདཔ་ཨིན་མས། བཞེས་སྒོ་གི་ནང་ལུ་ལགས་ཨེགསི་པའི་རི་དང་ཨ་ནི་བེསཊ་བི་ཕོར་བྱིན་མི་འདི་ད་རུང་མེ་ནུ་ཕེཀ་ཅར་ཚུ་གིས་ཨེ་ཤུ་རེནསི་བྱིན་མས་པ་ལགས། ཨེམ་ཅིག་ནང་འཁོད་ནང་ལས་བཟུམ་སྦེ་སྡོད་འོང་ཟེར་ལགས་ཀོ་ལི་ཊི། ད་ཨ་ནི་ག་དེ་ཅིག་སྦེ་ཨེགསི་པའི་རི་འགྱོ་སྦེ་བཞེས་ད་པ་ཅིན་ཕུཌ་པོའི་ཛི་ནིང་འདི་ཐོན་འོང་ལགས། ཏེ་ཨ་ནཱ་ལུ་ཕུཌ་པོའི་ཛི་ནིང་ད་ཉེན་ཁ་ཤུགས་སྦེ་ཐོན་འོང་ཟེར་ད་བཞེས་སྒོ་དང་འཁྲིལ་ཏེ་འགྱོ་འོང་ལགས་ཨ་ནི་འདི། ད་རུང་དབང་འཛིན་འདི་གིས་བཀོད་མི་ནང་མི་ཚུ་གིས་བཟའ་བཏུབ་པའི་དུས་ཚོད་བཟོ་ཚུགས་མི་བཟའ་ཆས་ཀྱི་རིགས་ཚུ་ཉོ་སྟེ་ཡོད་པ་ཅིན་ཚོང་ཁང་འདི་ནང་ལས་ར་སོར་དགོ་ཟེར་བཤད་ཅི། ག་དེ་ཅིག་སྦེ་ཚོང་ཁང་གིས་དེ་སྦེ་སོར་མ་བཏུབ་པ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་དང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་ལུ་ཉོ་ཤིག་བཀལ་དགོ་ཟེར་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལ། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་དོན་ལས་ས་ཆ་ཨེ་ཀར་120དེ་ཅིག་ལོ་ངོ་བཅུ་ཕྲག་ལྷགཔ་ཅིག་གི་ཧེ་མ་ལས་ར་ངོས་འཛིན་འབད་མི་དེ་ནང་ད་རེས་རྫོང་ཁག་བདག་སྐྱོང་གིས་ཁྲོམ་རྒྱ་སྐྱེད་འབད་ནི་གི་ལཱ་ཚུ་འགོ་བཙུགས་ཏེ་འབད་འདུག། དེ་འབདཝ་ལས་ཁྲོམ་རྒྱ་སྐྱེད་ནང་ཚུད་མི་སའི་ཇོ་བདག་ཚུ་གིས་སང་ཕོད་སྤྱི་ཟླ་བདུན་པ་མཇུག་བསྡུ་བའི་སྒང་ལས་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་ཚུགས་ནི་མས། བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་ད་ལྟོ་བ་འཇོ་ཁྲོམ་ཡོད་ས་ལས་བ་འཇོ་ལྷ་ཁང་གི་འོག་ལུ་ཚུན་ཚོད་འབད་ནི་མས། དེ་གིས་སྦེ་ད་རེས་རྫོང་ཁག་བདག་སྐྱོང་གིས་ས་གོ་འདི་ཚུ་ནང་ལས་ཕར་འཕྲུལ་ཆས་ཨེགསི་ཀེ་ཝེ་ཊར་ཚུ་བཙུགས་ཏེ་ས་བརྐོ་རྡོ་སློག་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ད་རེས་ལཱ་གོ་རིམ་དང་པའི་ནང་ལུ་རྒྱ་སྐྱེད་ཁྲོམ་གྱི་ནང་འཁོད་འཁོར་ལམ་བཏོན་ནི་དང་ཆུ་གཡོག་བཏོན་ནི་གི་དོན་ལུ་ས་དོང་བརྐོ་ནི་གི་ལཱ་ཚུ་འབདཝ་ཨིནམ་ད་ལཱ་ཚུ་ཤུལ་མའི་ཟླཝ་ནང་ལུ་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། དེ་བཟུམ་སྦེ་ཤུལ་མའི་ལཱ་འདི་ཁྲོམ་ལམ་བདའ་སྟེ་གློག་མེའི་ཀཝ་བཙུགས་ནི་དང་མི་ལམ་བཟོ་ནི་དེ་ལས་གཞན་གློག་མེ་དང་བརྒྱུད་འཕྲིན་གྱི་ཐགཔ་ཚུ་ས་འོག་ལས་ཕར་བཙུགས་ནི་གི་དོན་ལུ་ལཱ་ཚུ་གོ་རིམ་སྦེ་འབད་ནི་སྦེ་འདུག། ཏེ་ཁྲོམ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་ཚར་བའི་ཤུལ་སའི་ཇོ་བདག་270དེ་ཅིག་གིས་ཁྲོམ་རྒྱ་སྐྱེད་ཀྱི་ས་གོ་ནང་ལུ་ཁྱིམ་རྐྱབ་ནི་གི་གནང་བ་བྱིན་ནི་སྦེ་ཡོདཔ་ཨིན་མས། ང་གིས་གནམ་ལོ་2093ལས་ནཱ་སྡོད་ཡི་ལགས། ཨ་ནི་འབདཝ་ད་ང་བཅས་ག་ར་རྒས་ཏོག་འབག་སྟེ་འོང་ལགས། ཏེ་ད་རིས་འབདཝ་ལས་རུང་གཞུང་གིས་ཨ་ནི་སྦེ་བཏོན་མ་ལེན་ཏེ་རུང་། ས་ཡ་240དེ་ཅིག་འགྱོ་ནི་མས་ལགས། ག་ར་རྩིས་ཁྲ་བཏོན་འབད་ཚར་ཡི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་གི་ནང་ལས་ས་ཡ་6དེ་ཅིག་ང་བཅས་ར་རྫོང་ཁག་གིས་བཞག་སྟེ་ཡོད། ཏེ་ལྷག་འཕྲོ་ས་ཡ་234དེ་ཅིག་འདི་ཏེ་ང་བཅས་ར་ཡར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཏེ་ཞུ་བ་ཕུལ་ཏེ་གིས་སྦེ་ཏེ་ང་བཅས་ར་གི་འཆར་ལོ་འཆར་གཞི་12པའི་གི་འཆར་ལོ་མཇུག་གི་ལོ་འདི་ནང་ལས་ཏེ་སང་ཕོད་མས་ལགས། ལཱ་འགོ་བཙུགས་ཏེ་གིས་འབད་ཚུགས་པའི་གི་རེ་བ་ཨ་ནི་སྦེ་བསྐྱེད་དོ་ཟེར་ལགས། ད་རུང་འཆར་གཞི་དང་འཁྲིལ་བ་ཅིན་སོ་ནམ་དང་སྒོ་ནོར་གྱི་ཐོན་སྐྱེད་བཙོང་ས་དང་རྐང་རྩེད་ཐང་དེ་ལས་མི་ཚུ་སྤྲོ་སྟོན་དང་ངལ་གསོ་སྡོད་པའི་གླིང་ག་ཚུ་བཟོ་ནི་སྦེ་འདུག། སྨན་ཁང་གཉིས་ཀྱི་གདོང་ཁ་ལུ་ང་བཅས་ར་གི་རྐང་རྩེད་ཀྱི་ཐང་ཅིག་ང་བཅས་ར་གི་གནམ་མེད་ས་མེད་ང་བཅས་ར་གི་ད་རེས་ནངས་པ་གི་གདན་ས་གི་རུང་ཕྱི་རྒྱལ་ཁབ་ཡོད་དོ་བཟུམ་སྦེ་ཨར་ཊི་ཕི་ཤལ་ཊརཕ་ཅིག་བཟོ་ནི་སྦེ་དེ་ཚུ་ག་ར་འཆར་གཞི་བརྩམས། ང་བཅས་ར་གི་རུང་ཡང་མ་དངུལ་དེ་ཚུ་འཚོལ་ཏེ་གིས་ག་ར་གྲ་སྒྲིག་ཡར་སོ་ཡི་ཟེར་ལགས། ཏེ་རྫོང་ཁག་བདག་སྐྱོང་གིས་བཀོད་མི་ནང་ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་ཁྲོམ་རྒྱ་སྐྱེད་ཀྱི་ལས་འགུལ་དེ་ཤུལ་མའི་ལོ་ལྔའི་འཆར་གཞི་ནང་ལུ་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་རྫོང་ཁག་བདག་སྐྱོང་གིས་རྒྱ་སྐྱེད་ཁྲོམ་དེ་གཞན་ལུ་དཔེ་སྟོན་བཏུབ་པའི་ཁྲོམ་ཅིག་སྦེ་བཟོ་ནིའི་འཆར་གཞི་ཡོད་ཟེར་ཨིནམ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་240དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ནག་རླུང་ཀར་བོན་ཉུང་སུ་སྦེ་བཞག་ནི་ནང་ལྷན་ཐབས་འབད་ནི་གི་དོན་ལས་དུས་ཅི་གི་ལོ་མཇུག་བསྡུ་བའི་སྒང་ལས་གློག་ཤུགས་ལུ་བརྟེན་པའི་གླ་འཁོར་300བཙུགས་ནི་གི་ལས་རིམ་ཡོད་མི་དང་བསྟུན་ད་རེས་གློག་ཤུགས་ཀྱི་སྣུམ་འཁོར་ཚུ་ནང་འདྲེན་འཐབ་ཞིནམ་ལས་བཀྲམ་པའི་སྒང་ར་ཡོདཔ་ཨིན། འཕྲལ་ཁམས་ཅིག་ཁར་ཐིམ་ཕུག་ལྕང་གླིང་མའི་ཐང་གི་སྣུམ་འཁོར་བཞག་སའི་ས་གོ་ནང་སྦེ་གློག་ཤུགས་ལུ་བརྟེན་པའི་གླ་འཁོར་52གླ་འཁོར་གྱི་སྦྱིན་བདག་ཚུ་ལུ་རྩིས་སྤྲོད་ནུག། ཏེ་ལས་འགུལ་འདི་ཡང་འཛམ་གླིང་སྤྱི་ཚོགས་རྒྱལ་སྤྱིའི་མཐའ་འཁོར་ཐོན་སྐྱེད་ཀྱི་མ་དངུལ་རྒྱབ་སྐྱོར་འབད་དེ་འབྲུག་གཞུང་དང་བརྒྱུད་འབྲེལ་ལྷན་ཁག་ཚུ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་དོ་ཡོདཔ་ཨིན། གློག་ཤུགས་ལུ་བརྟེན་པའི་སྣུམ་འཁོར་དེ་ཚུ་ཉོ་ནི་ནང་རྒྱལ་སྤྱིའི་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་རྒྱབ་སྐྱོར་ཡུ་ཨེསི་ཌོ་ལར་སྟོང་ཕྲག་6དེ་རེ་དང་ཡང་ཅིན་སྣུམ་འཁོར་གྱི་གོང་ཚད་ལས་བརྒྱ་ཆ་20ག་ཉོ་མི་དེ་རྩིས་རྐྱབ་སྟེ་བྱིན་དོ་ཡོདཔ་ཨིན་མས། ཏེ་ད་རེས་གླ་འཁོར་རྩིས་ལེན་མི་ཇོ་བདག་ཚུ་གིས་སླབ་མི་ནང་གློག་ཤུགས་ལུ་བརྟེན་པའི་སྣུམ་འཁོར་དེ་གིས་བཙོག་རླུང་མར་ཕབ་འབད་ནི་དང་འོང་འབབ་བཟོ་ནི་ནང་ལྷན་ཐབས་བྱུང་བའི་རེ་བ་ཡོད་ཟེར་བཤད་ཅི། ད་ང་བཅས་རྒྱལ་ཁབ་ནང་ལུ་ཏེ་བཙོག་རླུང་འདི་གནམ་མེད་ས་མེད་ ཏེ་ག་རི་གི་དུ་པ་ལས་ཐོན་ནི་འདི་གིས་ད་ཨ་ནི་འདི་བཙོག་རླུང་འདི་ཨ་ཙི་ཙི་འབད་རུང་མར་ཕབ་འགྱོ་ནི་མས་ཟེར་ཏེ་ཨ་ནི་མནོ་བསམ་བཏང་སྟེ་གིས་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། མར་ཁུ་གི་ག་རི་ཏེ་ལཱ་འབད་འབད་བལྟ་འབད་འབདཝ་ད་ལུ་ཏེ་ད་ཉིནམ་གཅིག་ལཱ་འབད་མི་འདི་ད་ཡོདཔ་ཅིག་ཕྱེད་ཀ་ཅིག་ཏེ་ད་མར་ཁུ་ནང་ལུ་རྫོགསཔ་མས་ཟེར་ཞུ་ནི་ལགས། ཏེ་ད་གློག་ཤུགས་ཀྱི་ག་རི་འབད་འབད་བ་ཅིན་ཏེ་ད་ཉིནམ་གཅིག་ནང་ལུ་ཏེ་རང་གིས་ལཱ་ག་དེ་ཅིག་འབད་ཚུགས་ཚུགསཔ་ཅིག་ཏེ་རང་གི་ད་ཁེ་སང་གི་གྲངས་སུ་ཏེ་འོང་ནི་བཟུམ་སྦེ་ཏེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ང་ར་གི་བཟའ་ཚང་གི་སྐྱོང་ནི་གི་གོ་སྐབས་སྦོམ་ཅིག་འདུག་མནོ་སྟེ་གིས་ང་ར་གིས་ཨི་ལེག་ཊིག་ཀར་ལེན་མི་འདི་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། སྔོན་མ་གི་འབད་བ་ཅིན་འདི་མར་ཁུ་བླུག་དེ་ལས་འདི་ཨ་ནཱ་ལུ་ཏེ་ཅ་ཆས་བཙོ་ནི་གི་མངམ་འདུག་ཟེར་ཞུ་ནི་ལགས། སྔོན་མ་གི་ག་རི་ནང་འདི། ད་ལྟོ་ནང་འབད་བ་ཅིན་འདི་གནམ་མེད་ས་མེད་མར་ཁུ་མ་བླུག་བླུག་མ་དགོ། ཁོང་ལ་ལུ་ཅིག་གིས་བཤད་མི་ནང་སྣུམ་འཁོར་མཁོ་མངགས་འབད་དེ་ལོ་གསུམ་འགྱོ་བའི་ཤུལ་ལུ་ད་རེས་ལྷོད་ནི་འདི་གིས་སེམས་དགའ་ཡི་ཟེར་ཨིན་མས། ད་ང་བཅས་ད་མཁོ་མངགས་འབད་དེ་གིས་ལོ་གསུམ་འགྱོ་དེས་ལགས། ཨིན་རུང་ཡང་ད་ང་བཅས་ཀྱིས་དཔའ་མ་ཞུམ་པར་སྦེ་སྒུག་སྟེ་སྡོད་ཅི་ལགས། ད་སྒུག་སྡོད་པའི་མཐའ་མ་ལུ་ད་ལྟོ་ད་སྣུམ་འཁོར་འདི་ལྷོདཔ་ད་ལུ་ཏེ་ང་བཅས་སྒུག་སྡོད་མི་ཚུ་ག་ར་ར་སེམས་དགའ་སྟེ་ཡོད་ལགས། དེ་ལུ་སྣུམ་འཁོར་ནང་འདྲེན་འཐབ་མི་ལས་སྡེ་གིས་བཀོད་མི་ནང་ནད་ཡམས་འདི་ལུ་བརྟེན་ཏེ་ག་ར་ལུ་སྟབས་མ་བདེཝ་ཐོན་ཏེ་ཡོདཔ་ལས་སྣུམ་འཁོར་ཚུ་ནང་འདྲེན་འབད་ནི་ལུ་ཡང་གདོང་ལེན་བྱུང་ཡི་ཟེར་བཤད་ཅི། ཏེ་གློག་ཤུགས་སྣུམ་འཁོར་ལས་འགུལ་གྱི་འཛིན་སྐྱོང་པ་དང་འཁྲིལ་བ་ཅིན་གློག་ཤུགས་ལུ་བརྟེན་པའི་གླ་འཁོར་300བཏོན་ནི་གི་ལཱ་ཚུ་ཞག་དུས་ཁར་དུས་ཅི་སྤྱི་ཟླ་9པའི་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། གློག་ཤུགས་གླ་འཁོར་འདི་ཚུ་ལགས་300འདི་ད་ང་བཅས་ད་རེས་ཀྱི་དབྱིན་ཟླ་9པ་ནང་ནང་འཁོད་ནང་ལུ་བཏོན་ཚར་དགོཔ་ཨིན་ལགས། ཏེ་ང་བཅས་ཀྱིས་བཏོན་ཚུགས་ཟེར་རེ་བ་ཡང་དེ་སྦེ་ར་བསྐྱེད་དོ། ལཱ་ཡང་དེ་སྦེ་ར་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ལས་འགུལ་འདི་མཇུག་བསྡུ་ཞིནམ་ལས་ད་རེས་ཀྱི་ལས་འགུལ་འདི་མོ་བཏབ་ཀྱི་ལས་འགུལ་ཨིན་ཟེར་ཞུ་ནི་སྦེ་ཨིན་ལགས། འདི་མཐར་འཁྱོལ་ཅན་ཅིག་སྦེ་མཇུག་ཚུགས་པ་ཅིན་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་སྒེར་སྡེ་ལུ་འབད་རུང་འདྲ་ཏེ་ཞི་གཡོགཔ་ལུ་འབད་རུང་འདྲ་ཏེ་རྒྱབ་སྐྱོར་འདི་བཟུམ་མའི་གི་རྒྱབ་སྐྱོར་གནང་འོང་ཟེར་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ལས་འགུལ་དེ་གིས་གློག་ཤུགས་ལུ་བརྟེན་པའི་གླ་འཁོར་300ནང་འདྲེན་འབད་ནི་སྦེ་ཡོད་ས་ལས་ད་ལྟོ་ཚུན་ཚོད་གླ་འཁོར་129ནང་འདྲེན་འབད་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་གི་འབྲུག་གི་མོ་ལེ་འགྲན་བསྡུར་ནང་ལས་དྲག་ཤོས་ཐོན་མི་དེ་གིས་མིས་ཡུ་ནི་ཝརསི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་དང་འཁྲིལ་བ་ཅིན་ལོ་10ལྷགཔ་ཅིག་དཔའ་བཅམ་པའི་ཤུལ་ད་རེས་འབྲུག་རྒྱལ་ཁབ་འདི་མིས་ཡུ་ནི་ཝརསི་གི་འགྲན་བསྡུར་འགོ་འདྲེན་འཐབ་མི་ལས་སྡེ་དེ་གིས་ངོས་ལེན་འབད་དེ་ཡོད་ཟེར་ཨིན་མས། དུས་ཅི་གི་འབྲུག་གི་མོ་ལེ་འགྲན་བསྡུར་ནང་ལུ་མི་ངོམ་ཁལ་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན། ད་རེས་ཀྱི་འགྲན་བསྡུར་འདི་ཐེངས་གསུམ་པ་ཨིནམ་ད་འདི་ཡང་ལོ་10ལྷགཔ་ཅིག་གི་རྒྱབ་ལས་འགོ་འདྲེན་འཐབ་ཨིན་མས། ཏེ་འགྲན་བསྡུར་ཐེངས་དང་པ་འདི་སྤྱི་ལོ་2008དང་གཉིས་པ་འདི་སྤྱི་ལོ་2010ལུ་འགོ་འདྲེན་འཐབ་ནུག། ཧེ་མའི་འབྲུག་གི་མོ་ལེ་ཚུ་བཟུམ་སྦེ་མེན་པར་དུས་ཅི་གི་མོ་ལེ་འདི་གིས་མིས་ཡུ་ནི་ཝརསི་གི་འགྲན་བསྡུར་ནང་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འགོ་འདྲེན་འཐབ་མི་ཀརྨ་ཚེ་རིང་གིས་སླབ་མི་ནང་འབྲུག་གི་མོ་ལེ་འགྲན་བསྡུར་འགོ་བཙུགས་ཞིནམ་ལས་ཚུར་ཁོ་གིས་མིས་ཡུ་ནི་ཝརསི་ལས་སྡེ་དང་གཅིག་ཁར་འབྲེལ་བ་འཐབ་སྟེ་ར་སྡོད་ཡི་ཟེར་ཨིན་མས། འགོ་འདྲེན་པ་དེ་ང་ར་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་སྡེ་ཚན་སྡེ་ཚན་གྱིས་སྦེ་ཧེ་མ་ར་ཚར་གཉིས་ངེ་གི་དྲི་བ་དྲིས་ལན་འབད་ཡི་ལགས། ཛུམ་གྱི་ཐོག་ལས་ལགས། དེ་ནང་ང་བཅས་ལེགས་ཤོམ་ཡར་སོང་ཞུ་ནི་ཨིན་ལགས། དེ་ལས་མཇུག་ར་ཏེ་ཁ་སང་གི་ཏ་རིག་4ལུ་ལགས། ད་དབྱིན་ཟླ་5པའི་ཏ་རིག་4ལུ་ཏེ་ང་བཅས་ཕར་མིས་ཡུ་ནི་ཝརསི་གི་ཡིག་ཚང་གི་ཏེ་མདོ་ཆེན་གཉིས་ཅིག་ཁར་དྲི་བ་དྲིས་ལན་གྱི་ལས་རིམ་ཆུ་ཚོད་4ལྷགཔ་ཅིག་འབད་བའི་སྒང་ལས་ཏེ་ང་བཅས་དོན་དག་གནམ་མེད་ས་མེད་སྦོམ་རེ་གྲུབ་ཅི་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་བློན་ཆེན་གྱིས་རྒྱབ་སྐྱོར་གནང་མི་དང་རྒྱབ་སྣོན་གྱི་ཡི་གུ་གནང་མི་དེ་གིས་འབྲུག་རྒྱལ་ཁབ་འདི་ལས་སྡེ་འདི་ནང་ངོས་ལེན་འབད་ནི་ལུ་ཕན་ཐོགས་ཅི་ཟེར་ཨིན་མས། ད་རེས་འབྲུག་གི་མོ་ལེ་འགྲན་བསྡུར་འདི་ཤུལ་མའི་བདུན་ཕྲག་ནང་སྔོན་འགྲོའི་སྐོར་ཐེངས་འགོ་འདྲེན་འཐབ་ནི་སྦེ་ཡོདཔ་ད་འདི་ནང་ལས་དྲག་ཤོས་ཐོན་མི་10ཤུལ་མ་གི་སྐོར་ཐེངས་ནང་གདམ་འཐུ་གྲུབ་ནི་ཨིན་མས། མོ་ལེ་འདི་ཡང་སྐུ་དཔོན་སྡེ་ཚན་གཅིག་གིས་དོ་འགྲན་འབད་མི་ཚུ་གི་ཁྱད་ཆོས་མ་འདྲཝ་ཚུ་གུ་གཞི་བཞག་སྟེ་སྐུ་བྱིན་ཞིནམ་ལས་གདམ་འཐུ་འབད་ནི་ཨིན་མས། The previous Miss ཧེ་མའི་འབྲུག་གི་མོ་ལེ་ཚུ་ག་ཏེ་ཡང་འགྱོ་མ་ཚུགས་པས། ཨིན་རུང་ད་རེས་ཀྱི་སྐབས་མོ་ལེ་འདི་ག་ཨིན་རུང་མིས་ཡུ་ནི་ཝརསི་གི་འགྲན་བསྡུར་ནང་གོ་སྐབས་ཐོབ་ནི་ཨིནམ་ལས་ལེགས་ཤོམ་ཨིན་མས། Plus point ལགས། འགྲན་བསྡུར་གྱི་དོན་ལུ་མི་ངོམ་300ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་འགྲན་བསྡུར་གྱི་མཐའ་དཔྱད་འདི་ད་རེས་ཟླཝ་གི་སྤྱི་ཚེས་22ལུ་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཆོས་ཉིད་སྒྲོལ་མ་གིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མའི་བདུན་ཕྲག་ནང་ལོག་སྟེ་ར་ཕུལཝ་ད་གཅིག་ཁར་ཡང་བསྐྱར་དུ་སྐུ་གཟུགས་བཟང་པོ་དང་བཅས་པའི་མཇལ་གེ། བཀའ་དྲིན་ཆེ། ལམ་སེལ་ལས་ཁུངས་སྟེང་ཐེབས་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་གཏེར་ཁའི་རྒྱུ་ཆ་བཀྲམ་སྤེལ་དེ་ལས་ས་ཆ་དང་གློག་ཆས་ཆུ་དུང་ཅ་ཆས་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་26གི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། ཀྲོང་གསར་རབ་སྡེ་གིས་གསལ་བསྒྲགས་འབད་མི་ནང་ཚོགས་དཔོན་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གིས་གཙོས་པའི་དད་ཅན་ཚུ་གིས་སྦྱིན་བདག་མཛད་ཐོག་ལས་བུམ་ཐང་སྐུ་རྗེས་ལུ་སྦེ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་ཀྱི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་16ལས་འགོ་བཙུགས་ཉིནམ་15འི་རིང་ཀྲོང་གསར་དང་རྒྱ་གར་གྱི་བླམ་གནས་བརྟན་གྱིས་གཙོས་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆས་ཚུ་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་དགའ་སྐྱིད་སྤྲོ་གསུམ་གྱི་དོན་ལུ་ཐའི་ལེནཌ་ཀྱི་རྒྱལ་ཁབ་ནང་ལུ་འགྱོ་ནིའི་དང་འདོད་ཡོད་པ་ཅིན་སྤྱི་ཟླ་5པའི་སྤྱི་ཚེས་22ལས་བདུན་ཕྲག་རེའི་ནང་གཟའ་ལྷགཔ་དང་སྤེནམ་དེ་ལས་གཟའ་ཟླཝ་ཨ་རྟག་ར་འཕུར་འགྲུལ་འབད་དོ་ཟེར་ཨིན་མས། ཤོག་འཛིན་25གི་དོན་ལུ་ཡིག་ཚང་གི་དུས་ཚོད་ཁར་1300དང་ཡང་ན་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། རྒྱལ་ཁམས་ས་གཏེར་ལས་འཛིན་ཚིག་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཆེ་བའི་དེད་གཡོགཔ་30གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་5པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་རང་སོའི་དགོས་མཁོ་བའི་གི་ཡིག་ཆ་ཚུ་ཆ་ཚང་སྦེ་བཙུགས་དགོཔ་དང་ག་དེ་ཅིག་སྦེ་ཡིག་ཆ་རེ་མ་ཚང་པ་ཡོད་པ་ཅིན་ཞུ་ཡིག་ཚུ་ངོས་ལེན་མི་འབད་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་25365886གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་མོ་25འབད་དེ་འབྲུག་པའི་གློག་བརྙན་ཚུ་ཕབ་ལེན་འབད་བཞག་སྟེ་ལོག་ཅི་ཚུ། བདེ་བ། A very warm welcome to BBS News. I'm Tandin Phuntsho. In the headlines. His Holiness the Je Khenpo inaugurates a Lekshey Jungne Buddhist College in Punakha. Her Majesty the Queen Mother Sangay Choden Wangchuck inaugurates, renews renovated building in Thimphu. And an illegal cordyceps collector in Lunana succumbs to injuries. His Holiness the Je Khenpo inaugurated Lekshey Jungne Buddhist College in Punakha today. As a college, it will now teach the monks from first till the seventh Zinda or grade. The college was earlier a Buddhist school that taught monks till fourth Zinda. Lekshey Jungne Buddhist College is located above the Punakha Dzong. The institute was founded in 2002 by the former Dragpe Lopen of Zhung Dratshang, late Kinley Gyaltsuen. About 50 monks were enrolled that year. So far, more than 500 monks have graduated from the institute to upgrade their qualification in other institutes across the country. Henceforth, the monks can continue their schooling in the same institute. Furthermore, this will address the shortage of monks while performing important religious events at the dzong. ད་ལྟོ་ཚུན་ཚོད་འབད་བ་ཅིན་ཁོང་གིས་གཞུང་བཀའ་པོད་ལྔ་ཆ་མཉམ་ར་བཏང་ནི་གོ་སྐབས་གནམ་མེད་ས་མེད་པས་ལགས། ག་ཅི་སྦེ་ཟེར་བ་ཅིན་ནཱ་ལོ་ལྔ་གི་བཞུགས་ནི་མེད། ལོ་ལྔ་གི་ནང་འཁོད་ལུ་ག་དེམ་ཅིག་ར་བལྟ་སྟེ་ར་འབད་རུང་ཏེ་གཞུང་གསུམ་བཞི་དེ་ཅིག་ལས་བརྒལ་ཏེ་ཏེ་རུང་ཁོང་ར་ཕར་ཏེ་སྐུ་མཆོད་འབུམ་སྡེ་སྦོམ་དཔེར་ན་ང་བཅས་མགོན་པོའི་དབང་ཆེན་ལོ་ལྷ་མིའི་དབང་ཆེན་ལོ་ཞབས་དྲུང་སྐུ་མཆོད་ལོ་རྟེན་མདོས་ལོ་དེ་ལས་ཨ་ནི་འདི་ཚུ་བཏངམ་ད་ལུ་ཁོང་ར་ཕར་རྐྱངམ་ཅིག་གིས་ལང་མི་ཚུགས་ལགས། The college currently has about 100 monks. However, the number is expected to increase in the coming years. His Holiness the Je Khenpo also appointed two new lams, one principal and two vice principals. 44-year-old Kinley Dondrup from Wangdue has been appointed as the principal of Lekshey Jungney Buddhist College. Sonam Gyaltsen is the new vice principal of the college. Prior to the current appointment, he served as a senior teacher in the college. The new principal of the Rinchenling Shedra in Wangdue is 35-year-old Kezang Dawa. Meanwhile, 32-year-old Phub Tshering from Punakha has been appointed as the new lam of Gurgaon Lhakhang in Paro. 57-year-old Namgay Rinchen from Paro is also appointed as a new lam. For Chenga Dorji in Punakha, this is Sangay Chezom for BBS News. The ReNew's office in Thimphu has been renovated to an energy-efficient building. It is now insulated and is powered by solar energy. This is expected to help reduce energy consumption. Her Majesty the Queen Mother Sangay Choden Wangchuck and Her Royal Highness Princess Euphelma Choden Wangchuck graced the inauguration today. Aside from the new look that it has today, the structure is insulated and has double-glazed windows. The newly renovated building is expected to reduce 40% energy consumption in a year. When you look at the Bhutanese buildings, there is a lot of construction principles that waste energy. The single glass windows, for example, that's horrible. And what we want to do, of course, is save energy, because in winter times, as we heard, Bhutan is importing energy from India, which is probably done by coal. He said the old building on an average consumed 45,000 kilowatt hour per year. Really, the electricity cost is really high for us. So, like, CSOs like us, I think it's really going to benefit lah. Well, it has actually changed the, you know, changed the environment of our office. It's become warm, and, like, we are also free from, like, a noise pollution, you know, to some extent. And then, if we use a heater, our room gets warmer, like, faster, and the retention is, like, good. Bhutan's domestic energy consumption has been rapidly increasing every year. As per the Department of Renewable Energy, the consumption peaked in January this year to 490 megawatt, which is higher than the domestic generation. During winter, the country generates only about 414 megawatt of electricity. Building sector in Bhutan actually consumes around 42% of the overall energy, and if you can do energy efficiency interventions in the building, you can have a thermal comfort of the building with minimal amount of energy input. If one building does that and the next building does that, at a very macro level, if we talk about building sector, industry sector, and transport sector, then you are actually saving around, by our calculation, around 155 gigawatt hours of energy annually. The project was completed by the Project for Rural Development, Prudent, at the cost of more than 18 million ngultrum. Samten Dolkar, BBS News. The country recorded two new COVID-19 cases in the last 24 hours. The two cases were reported from Thimphu. With this, there are only about 70 active cases in the country today. According to the Health Ministry, over 59,000 people were infected by the disease since the start of the pandemic in March 2020. 21 succumbed to the virus so far. The newly launched Bailey bridges over Dapchu in Gelling Gewog and Gumilumchu in Metakha Gewog in Chukha bring the farmers hope for a better future. Agriculture Minister Yeshi Phenjo inaugurated the bridges yesterday. This new Bailey bridge over Dapchu is expected to make the lives of farmers here in Dapumchu easier. དུས་ཅི་ལས་ད་ཨ་ནི་ཟམ་གསརཔ་རྐྱབ་ད་ནི་འདི་གིས་ང་བཅས་མི་སེར་ཚུ་ཡང་གནམ་མེད་ས་མེད་ས་ལང་སྟེ་ཨ་ནི་སྦེ་ ཚེམ་ཚེ་ཚེ་གི་ལཱ་ག་ཅི་ར་འབད་རུང་ར་སོ་ནམ་གྱི་ལཱ་ག་ཅི་ར་འབད་རུང་གནམ་མེད་ས་མེད་གཙོ་བཏོན་དོ་ཟེར་ཞུ་ནི་ཨིན་ལགས། Earlier, despite having a farm road for the last 3 years, it failed to serve its purpose, especially during the monsoon. Residents say even lives were lost trying to cross the river. During winter, we could cross the river, but during the monsoon, it is difficult to cross the swelling river. We live on the other side, but we have land on another side of the river, so it was difficult even to reach our fields on time. The two bridges will benefit nearly 4,000 people from three gewogs of Gelling, Metakha and Dungna in Chhukha and Naja gewog of Paro. The bridge was constructed at the cost of nearly 22 million ngultrum under the Small Development Project. For Sonam Penjo, this is Sangay Chezom for BBS News. Some residents in Tashiyangzong and Ninzegang Chiwogs of Kirkothang Gewog in Tsirang are worried about having adequate drinking water. This is following leakage of water from the newly repaired reservoir. The residents say the absence of a full-time technician and the Gewog administration failing to monitor the repairing works has caused the damage to the tank. The water supply benefits over 20 households in the two Chiwogs. This 4,000 litre reservoir, built in 2000, was repaired in 2020. The residents of the two Chiwogs contributed labour and the Gewog administration provided the materials. But the tank became dysfunctional after a year with the development of a major crack and leakage. The problem has been reported to the Gewog administration, but nothing has been done so far. ཏེ་ག་དེ་སྦེ་སྨོ་ལག་རྒྱབ་ཀུན་ཁྱོད་ཚོགས་པ་འདི་ཚུ་ལུ་སྙན་ཞུ་འབད་ཟེར་ཨིན་མས། ཏེ་རྒེད་འོག་ཁ་ཐུག་ལས་ཏེ་ངོས་ལེན་འདི་ཚུ་ག་དེ་སྦེ་མཛད་ཅི་ག་ཟེར་ང་གི་ཁ་ཐུག་ལས་ཕར་ཞུ་ཚེ་བཙུགས་ཡི་ལགས། ད་བཙུགསཔ་ད་ལུ་ཁོང་གིས་ད་མ་དངུལ་མེད་པའི་ལོ་ག་ཅི་ལོ་ཏེ་ཧབ་ཆུབ་ཀྱི་ལེ་ཤ་སླབ་སྡོད་པ་ལགས། ང་བཅས་ཀྱི་མི་སེར་འདི་ཚུ་གིས་ལོག་སྟེ་ར་འབད་དགོ་པས་ལགས། Meanwhile, BBS found out the drinking water supply is adequate for now in the two Chiwogs. But the residents say it may lead to an acute water shortage if the reservoir is not repaired at the earliest. Today, in absence of a tank, the water supply is directly connected to distribution lines without proper sedimentation. ད་ད་རིས་ནངས་པ་ཆརཔ་ཉིནམ་གཉིས་དེ་ཅིག་རྐྱབ་ཅི། ཨ་ནཱ་ལས་རྐྱངམ་ཅིག་ང་བཅས་ཀྱིས་ཆུ་ཨ་ཙི་ཙི་ལྷོད་ཅི་ལགས། ཨ་ཙི་སྦོམ་ལྷོད་ཅི། གཞན་ཉིནམ་ཞག་དེ་རེ་ཡོད་པ་ཅིན་ཏེ་ང་བཅས་ནཱ་ལུ་ཆུ་གི་འདི་དཀའ་ངལ་ཐོན་ཏེ་ས་ར་ཨིན་ཟེར་ཞུ་ནི་ལགས། མ་དངུལ་འདི་ད་ཤུལ་མ་ནང་ད་དེ་སྦེ་ད་རིས་ནངས་པ་གི་དཀའ་ངལ་ཐོན་མས་པ་ང་བཅས་ལུ་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་སྐོར་ལས་ཏེ་ང་བཅས་ཀྱིས་ཞུ་ཚིག་ཕུལ་མི་འདུག། ད་ལྟོ་ངོས་ལེན་ག་ནི་ཡང་མེད་ཟེར་ཞུ་ནི་ང་། However, the issue will be addressed soon. The Gewog administration has allocated a budget to repair the tank in the next financial year. The Gup said a new water tank will be constructed in a lower area as water sinks in the present location. For Pema Tshewang in Tsirang, Phupkhe, BBS News. An illegal cordyceps collector in Lunana succumbed to injuries last night. The deceased from Dangchu Gewog in Wangdue Phodrang was reportedly hit by a stray bullet yesterday during a confrontation with officials on duty. Tension in the highland has been high for the last few days after poachers from Wangdue Phodrang entered Lunana illegally to harvest the prized fungus. Another cordyceps poacher was also injured during the altercation. As per the Department of Forest and Park Services, the injured poachers were attended to by the military doctor and were evacuated to Tsojong. However, one of them died before he could be evacuated to the National Referral Hospital. It was learned that the helicopter could not land in Lunana after several attempts due to bad weather. The other injured poacher is yet to be airlifted to the National Referral Hospital. According to a press release from the Department of Forest and Park Services, the injured poacher was hit by a stone during the altercation and not by a stray bullet as previously thought. The health assistant who attended to the wound confirmed this. The department said the incident happened when the 10-member team was confronted by a huge group of poachers who started pelting the officials with stones and attempted to snatch their weapons. Nine members of the patrol team are said to have suffered various degrees of injuries during the assault. Meanwhile, the press release stated that 70 Lunaps who have permits to collect cordyceps, 12 RBA personnel, including the military doctor, and five foresters have vacated the camps today in fear of assault by the poachers. Kinley Dem for BBS News. Paro is making a visible progress in terms of the sports infrastructure development. Just a couple of days ago, the district inaugurated one more artificial football turf. That aside, the construction of a multi-sports complex is also underway in the district. The new artificial turf football ground is located a few meters from Tsongdu town towards Drugyel. It was constructed with a fund of 35 million ngultrum under the Project Tied Assistance Grant of the Government of India. The Bhutan Olympic Committee handed over the ground to the Rinpung Sports Association on Wednesday. Apart from the synthetic turf, the football ground is equipped with lighting facilities. This is the second such sports ground with the artificial turf in Paro. The first one is located at Wochu. While we at the BOC will continue to work zealously to make Bhutan a sporting country, the development of sports infrastructure in Bhutan has always been one of our major challenges. Therefore, we cannot thank enough the government and people of India for this wonderful gift to the youth of Bhutan and in particular to Paro. The sports enthusiasts are delighted that they will now get a choice to make bookings. རྩེད་མི་མངམ་ཡོད། ཏེ་ཐང་འདི་གཅིག་བ་གིས་མེད་ནི་འདི་གིས་ཏེ་སྟབས་མ་བདེ་ཁག་ཁ་སྦེ་ཏེ་མ་ཐོབ་མི་འདི་དཀའ་ངལ་ངོ་མ་འདི་ཨ་ནི་ཨིན་པས་ཟེར་ལགས། ད་འདི་འདི་ད་ནཱ་ལས་གཞི་བཙུགས་འབད་ནི་འདི་གིས་ཏེ་ད་མངམ་མ་ཐོབ་པའི་ནང་ལས་ཏེ་ནཱ་ཐོབ་པས་ཟེར་ཞུ་ནི་ལགས། ང་བཅས་ཕར་ཨེ་ནེ་ནེ་ཏེ་ཡོད་པ་ལགས། ཨ་ནི་འབད་ནི་འདི་ནཱ་ལུ་ཏེ་ཊེ་ཝེལ་འབད་དེ་ཤོརཊ་ཌིས་ཊེནསི་འདུག་པ་ལགས། ད་ཨ་ནི་འབད་ནཱ་ཡང་སྟབས་བདེ་ལགས། ཏེ་ཕར་འབད་བ་ཅིན་ད་ལོག་སྟབས་ཀྱི་དུས་རིམ་ཡོད་པ་ལགས། ཕར་འོ་ཆུ་གི་ཨ་ནི་འབད་ནི་ཕར་འགྱོ་ད་ཅིག་སྟབས་མི་བདེ་ལགས། ང་བཅས་འདི་སི་ཊུ་ཌེནཊ་ཅིག་འབདཝ་ད་ཏི་རུ་ཡང་གནམ་མེད་ས་མེད་དཀའ་ངལ་ཐོནམ་མས། དེ་འབདཝ་ད་རོགས་མར་པི་རའི་ཝེཊ་ནང་འདི་ནཱ་ལུ་ཏི་རུ་ཁྱད་པར་100དེ་ཅིག་ཡོད་རུང་ཡང་བཏུབ་ཟེར་མནོཝ་མས་ལགས། དེ་ར་གཞུང་གིས་མེད་དེ་ང་བཅས་ཀྱི་ཀོན་ཊི་བིའུ་ཤཱན་བཟུམ་ཅིག་མས་པ་ལགས། Regarding the charges, the Rinpung Sports Association said it will soon prepare standard operating procedures. གནམ་མེད་ས་མེད་ཕི་འདི་གནམ་མེད་ས་མེད་ཉུང་སོང་པ་ཅིན་མར་འོ་ཆུ་གི་ཏེ་ཕུཊ་བོལ་གི་རའུནཌ་གི་འདི་ཁོང་ལུ་ཐོ་ཕོག་ནི་མས་པ་ལགས། ད་ཨ་ནི་ཁོང་ལུ་ཐོ་ཕོག་ཐོབ་པ་ཅིན་ཡང་མི་བཏུབ་པས་ལགས། རོགས་ཁོང་མར་གྱི་པི་རའི་ཝེཊ་གི་ཨིན་པས། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ཏེ་ཕི་འདི་ད་འོ་ཆུ་གི་ལས་ཨ་ཙི་ཙི་ཉུངམ་སྦེ་ད་ཨ་ནི་སྦེ་བཟོ་བཟོཝ་ཨིན། The income earned from the ground reservations will be spent to construct additional facilities like washroom, canteen and parking area, among others. For Namgay Wangchuk in Paro, this is Pema Lhaden, BBS News. And on the international front, Ukraine started a first war crimes trial since the beginning of Russia's invasion. The Russian soldier who is in Ukraine's custody is accused of shooting and killing an unarmed Ukrainian civilian in northeastern Sumy region. He appeared at a preliminary hearing in Kiev on Friday. The 21-year-old Russian soldier Vadim Shishimarin is charged with violating the laws and customs of war combined with premeditated murder. Ukraine's prosecutor told that if convicted, he could face life in prison. The prosecutors say the accused was driving in a stolen vehicle with other soldiers in Sumy region when they encountered a 62-year-old cyclist using a phone. According to the prosecutors, he was ordered to shoot the civilian to stop them from telling Ukrainian defenders about their location. It is not clear how he was captured or what the nature of the evidence against him is. He is yet to enter a plea and the trial will reconvene next week. Ukraine says it has identified thousands of potential war crimes committed by Russia. Hundreds of bodies have been found in regions previously occupied by Russia. As per the BBC, Russia has denied targeting civilians and did not comment on the trial. Some of the Ukraine's allies, such as the UK and the US, have joined the country in accusing Russia of carrying out genocide. For Sangay Chezom, this is Pema Lhaden, BBS News. And weeks after Nepal lifted pandemic travel restrictions, more adventure seekers are seen entering the country to climb the Himalayan trails. The Nepal Tourism Board said more tourists arrived in Nepal since the beginning of this year than in all of 2021. The country's economy, which is driven by the tourism industry, is expected to revive gradually. After the country saw a drop in COVID-19 infections, it eased its travel restriction by end of March this year. Since then, the visitors no longer have to worry about a vaccine mandate. The government also started Visa on Arrival program. As per Nepal Tourism Board, more than 50,000 tourists entered the country in April alone. Nearly 900 foreign mountaineers have applied for permits to scale more than 20 of Nepal's Himalayan peaks during the spring season. In 2021, there were some 150,000 foreign visitors. Although the arrivals this year remain far lower than in pre-pandemic times, the government says it is the beginning of the revival of tourism and hospitality industry. According to the Kathmandu Post, the tourists are from India, the US, the UK, Germany, and France. Before the pandemic, China was a major source of tourism in Nepal, but strict pandemic measures keep tourism from China cut off. The local media reported that the country is working on enhancing its tourism capacity. Today, the country on average reports only about 30 new cases in a day. For Sangay Chezum, Samten Dolkar, BBS News. A reminder of our top stories. His Holiness the Je Khenpo inaugurates the Lekshey Jungney Buddhist College in Punakha. Her Majesty the Queen Mother Sangay Choden Wangchuck inaugurates renovated building in Thimphu. And an illegal cordyceps collector in Lunana succumbs to injuries. And in the weather, it will be cloudy with light rain over northern and western parts of the country for the next 2 days. Central and eastern parts of the country can expect cloudy with moderate rainfall. However, southern parts of the country can expect cloudy weather with heavy rainfall. Gusty winds are likely over isolated places of the country during the next 24 hours. Thunderstorms and lightning are also likely over southern parts of the country during the next 72 hours. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Thank you for your time. Goodbye. The National Pension and Provident Fund announces vacancy for the post of a Human Resource Officer. Interested candidates fulfilling the required eligibility criteria may submit your applications along with relevant documents within 3rd of June 2022 before 5 p.m. For complete details, please log on to www.nppf.org.bt. The National Pension and Provident Fund announces vacancies for the post of one Chieftain Member Loan Division and one Chieftain Internal Audit Division in contract for 3 years and shall be renewable based on performance. Interested candidates with minimum qualification of bachelor's degree in any field from a recognized university, fulfilling other set eligibility criteria, may submit your documents within 27th of May 2022 before 5 p.m. For more information, please log on to www.nppf.org.bt. The Department of Roads Regional Office in Tingtibi invites bids from eligible and qualified Bhutanese suppliers for the hiring of vehicles and machinery for the fiscal year 2022 to 2023, supply of quarry materials for the fiscal year 2022 to 2023, and supply of hardware, electrical, plumbing and other construction materials for the fiscal year 2022 to 2023. Tender documents must be submitted within 26th of May 2022 before 10 a.m. For further information, visit www.egp.gov.bt. The State Mining Corporation Limited announces vacancies for the post of 30 heavy vehicle drivers. Interested candidates aged between 18 to 45 years, having valid driving license with minimum of 3 years experience, may submit all required documents in hard copy within 19th of May 2022 before 5 p.m. For further information, please refer TOR at www.smcl.bt or call 05365886 during office hours. The Department of Roads Regional Office Sarpang informs the general public that the road at Box Cutting at 15 kilometer from Gelephu on Trongsa-Gelephu Highway is risky to travel at night during this peak monsoon. Therefore, all commuters are reminded to be extra careful while traveling through the aforementioned area. They request all commuters to avoid traveling at night. However, for emergency, travelers are asked to get the information of road status from the Serjong checkpost and Serkem camp area. The Dzongkhag administration in Thimphu announces vacancies for the post of one Dzongkha substitute teacher and one history substitute teacher on contract for 5 months and 7 months respectively. Interested individuals fulfilling the required eligibility criteria may submit your applications along with the required documents to the Human Resource section within the 27th of May 2022. The original documents must be presented during the time of selection interview. The Dzongkhag administration in Trashiyangtse notifies the plot owners of Yangtrom Lab 3 that the second general public consultation meeting has been scheduled on 28th of May 2022 at DT Hall, Trashiyangtse at 10 a.m. Therefore, all landowners of Yangtrom Lab 3 are requested to be present on the aforementioned date, failing which the Dzongkhag administration will not entertain any complaint thereof. Negotiate with the dealers to get the best deal. Visit www.bhutanok.bt website and click Digital Marketplace menu to get the maximum benefit from our digital solutions and dealer network across Bhutan. Plan a getaway to your all-time favorite island or beach in Thailand. That's right. From 22nd of May 2022, Druk Air is now flying three times a week to Bangkok, that is every Tuesday, Friday and Sunday. For bookings, please email at enquiry@drukair.com.bt or call their toll-free number 1300 during office hours. The Bhutan Broadcasting Service is pleased to invite sealed quotations for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within 24th of May 2022 before 10:30 a.m. For further clarification, please contact the procurement officer, AFT, at 322600 during office hours or email at procurementbbs.bt@gmail.com. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo and welcome to Bhutan This Week. I'm Kezang Wangmo. Our main stories this week. His Majesty the King graces ceremony to commemorate 400 years of Zhung Dratshang's establishment. Bank of Bhutan launches collateral-free loan for skilled Desuups, and over 50 electric cars arrive as part of government's electric vehicle project. On Zhabdrung Kuchey, His Majesty the King, His Majesty the Fourth Druk Gyalpo, and His Holiness the Je Khenpo graced the ceremony to commemorate 400 years of the Zhung Dratshang at the Punakha Dzong. Members of the royal family, ministers and senior government officials were in attendance for the special event. His Majesty the King, His Majesty the Fourth Druk Gyalpo, and His Holiness the Je Khenpo offered prayers at the most sacred Machen Lhakhang of the Punakha Dzong. Special prayers were recited at the Grand Kunrei of the Punakha Dzong with Kusung Thugi Mendrel offerings. The first formal monastic community in Bhutan was established by Zhabdrung Ngawang Namgyal at the Cheri Monastery in Thimphu, which was completed in 1622. The establishment of the Zhung Dratshang is of historic significance as it marks the first steps in unifying Bhutan as a nation state in the 17th century. As part of the celebrations, the Zhung Dratshang held a Tendrel ceremony earlier in the day for 118 newly ordained monks and to award certificates to the first four monks who received PhD degrees from the Dorden Tashithang University. Kinzang Lhaden, BBS News. His Majesty the King granted the to the chairpersons of the Dzongkhag Tshogdu of 20 Dzongkhags at the Lingkana Palace in Punakha on Wednesday. The chairpersons or Tizin are elected from among the Gups of the DT, which is the highest decision-making body in the Dzongkhag. Elaborating on His Majesty's vision for Bhutan and concerns for future, His Majesty said to the Tizins that their every initiative must be guided by how best it would benefit the people and help them prosper. The Anti-Corruption Commission was established to prevent and fight corruption in the country. However, manpower shortage is one of the major challenges the commission is facing in fulfilling its mandates. The commission reported an average attrition rate of 9% from 2016 to 2020. This is according to the report reflected in the 2021 assessment of the Anti-Corruption Commission of Bhutan. The report was launched on Wednesday. According to the report, the psychological, emotional, and social toll of the work and limited training or career development are some of the reasons for employees leaving the job. From 2016 to 2020, 47 staff left the job. This is attributed to the staffs taking leave for extraordinary leave and resigning to pursue long-term studies, and some seeking for lateral transfers, and some other factors may include the social, psychological factors. To be able to cater to these issues, so the ACC has social welfare scheme and also the child care centers for the working parents, and also we have this allowance scheme, so which helps to keep the staff motivated. The assessment highlights the strength and weakness of the ACC and also provides practical solutions to the challenges. The report recommends delinking the human resource management of the ACC from the RCSC. This, it says, would grant them complete independence over regulating its staff management and appointments. In order to address the high turnaround rate, so the ACC has already sought legislative amendments to delink its human resource management from the Royal Civil Service Commission. So we are still working on it. As per the report, the ACC continues to perform well, but has performed least in dimensions such as detection, investigation, and prosecution. The Commission plans to do extensive studies on vulnerable areas prone to corruption. Currently, there are 133 staff in the office of the Anti-Corruption Commission. Kelzang Choden, BBS News. A couple is under trial at the Thimphu District Court for allegedly trafficking several women to Middle Eastern countries. Dawa Dema and Karma Thinley, both from Trongsa, allegedly trafficked 44 women by deceiving them with promises of attractive job opportunities. The District Court conducted the opening statement of the case on Tuesday. According to the Office of the Attorney General, the couple allegedly trafficked the women to Iraq and Oman through their partners in the UAE, India, Iraq, and Oman. The OAG found that the women had been trafficked between 2018 and 2019. Dawa Dema is said to have lied to the victims about the jobs and also not revealed the places of work. While processing passports, she instructed them to tell the authorities that they were either going on vacation, to meet relatives, for business purposes, or for educational purposes. Her partner, Karma Thinley, is said to have assisted her with transporting and harboring the women. In the workplace, the victims were made to work for long hours without rest, and some were even raped. Their passports were seized and salaries were also not paid. When they wanted to return, they were threatened and told to pay as high as 9,000 US dollars to leave. Dawa Dema also demanded 600,000 ngultrum from them for their return. Dawa received between 1,100 and 2,200 US dollars per woman as commission. She also received monthly allowances from her main agent and had made nearly 400,000 ngultrum as employment fees from the women. According to the OAG, Dawa Dema was a businesswoman in Thimphu who had borrowed money from several people. After she was unable to pay back the money, she fled to New Delhi, India in 2015. She lived there working at a travel agency. Then in 2017, she reached Dubai as a victim of human trafficking herself. After working there as a housemaid for 6 months, she decided to work together with the agent. She then influenced three Indian women and sent them to Oman. After returning to New Delhi, she also started working with a partner from Bangladesh. As per the Penal Code of Bhutan, the offence of trafficking a person is a felony of the fourth degree with sentencing of 3 to 5 years in prison. The OAG has requested the court to grant the highest prison term so that people do not perform such heinous crimes in the future. The OAG has also asked for the defendants to compensate the women for the money they took from them as fee. Kinley Dem for BBS News. Employees of all state-owned enterprises will not be getting the performance-based variable incentive, or PBVI, this year. According to the finance minister, the incentive will be suspended until the government's finances improve. The PBVI was one of the major features of the 2019 hike for SOEs. The 25% corporate allowances for state-owned enterprises was slashed off in accordance with the 2019 pay revision. Instead, the annual PBVI was introduced along with a 20% housing allowance. Whether the SOE is making profit or not, whether the SOE is taking a social mandate without any opportunity to generate revenue for self-sustenance, we will be treating at par with each other. There will not be any differentiated treatment. Since this came as a part of an executive order from the government in the process of revising the pay and allowances for the SOE employees, we will not say that we are doing away, but basically we want to say that currently we are suspending because of the current revenue situation. So as and when the government revenue situation improves, I think things will fall back to its place. More than 2,000 Desuups have been trained and skilled through the Desuung Skilling Program so far, but many are struggling to put their skills to use due to lack of finances. To help these individuals, the Bank of Bhutan launched the DSP Startup Loan on Wednesday. Under this new scheme, skilled Desuups can get loans of up to 5 million ngultrum from the bank without mortgage or collateral. Access to finance because of collateral requirements is one of the biggest impediments to setting up a business. It is the same for Desuups who acquire various skills from the skilling programs and wish to earn a living through it. The DSP Startup Loan aims to support young budding entrepreneurs pursue business opportunities, address youth unemployment issues, and strengthen the economy. It has been approved and classified under the priority sector lending portfolio. When you refer to the skilling programs that DSP is providing just now, I think there are about 47 plus skilling programs too la. Then we are, I think, from the basic thing of hair cutting to bakery to, I think, even construction ki level na and ICT ki beda, we found it quite relevant la, to support this program. To get the loan, a Desuup needs to complete the skilling program and the DSP financial literacy program. The Desuup should also have a clean credit record and a letter of recommendation from the Desuung office. During the launch, three Desuups trained in ICT skills signed their loan agreements. I'm just taking up, like, kind of a small loan for now to go for the further training, and which DSP has provided for me in India. So once I have completed that, I'm trying to set up my, like, own digital marketing, like, agency kind of thing with a group of two or three la. སི་ཀིལ་ཐོབ་སྟེ་འབད་རུང་ཡང་ཉམས་མྱོང་ཐོབ་སྟེ་འབད་རུང་ཡང་ད་ཨ་ནི་རང་གི་ཨ་ནི་བིཛ་ནེསི་སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། མ་འོངམ་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་IT རི་ལེ་ཊེཌ་ཨིན་ལགས། The loan ceiling for individuals is 500,000 ngultrum, for partnerships, 1 million ngultrum per partner, and up to a maximum of 5 million ngultrum for five or more partners. Cooperatives involving 15 or more people can also get a maximum of 5 million ngultrum. The loans will be provided at an interest rate of 8%. Today, over 1,000 Desuups are undergoing skilling programs in over 45 courses. Tshering Dendup, BBS News. Do you always check the expiry date before buying any product? If not, you should start, because experts warn that consuming expired products can sometimes cause food poisoning. In the financial year 2020-2021, the Food Regulatory Authority, BAFRA, seized and destroyed more than 300,000 kilograms of food items. The highest number seized was from Dagana. ཏེ་ད་ནངས་པ་ཏེ་འདི་བཟུམ་གྱི་སྐོར་ལས་ཤེས་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། It is very important to know about these things. Most people don't look at the expiry date. For me, if I have time, I make sure I look at the expiry dates. But I forget sometimes when I'm out of time. དེ་ལས་ད་ནི་གི་ཅིག་རེ་ཡང་མི་འོང་མས་ཟེར་ཞུ་ནི་ཨིན་ལགས། མང་ཤོས་ར་ནི་ཨེགསི་པ་རི། We don't really get time to check the expiry date for everything. When we shop in bulk, we do not know we bought the expired goods until we are home. Some expired goods have insects. That's when we know it has expired. Our children who are educated do understand that they should look at the expiry date. But our parents, they don't have the knowledge about expired goods and all. When I buy rice, milk powder, oil and milk, I do check the expiry dates, because if we don't, we will get sick. We know milk has expired when we boil it. I am not literate, but I make sure I give it to someone who knows how to read. ཚོང་རྐྱབ་སྟེ་ཏེ་ཡར་མར་ཨ་ཙི་རེ་བལྟ་ནི་འདི་ཡོད་པ། དེ་འབདཝ་ད་གནམ་མེད་ས་མེད་ཨ་ནི་འདི་མེད། Every year, BAFRA encounters a substantial amount of expired food products, and this year is no exception. Recently, people have been complaining about encountering and buying food items which have expired or nearing expiry. The shops and wholesalers in Thimphu said the increase in expired food is a result of the lockdowns. Of the many items, juice and canned foods top the list. In the 2021-2022 financial year, BAFRA recorded about 26,000 kilograms of expired food items in the country. We tried to talk to some shopkeepers and the wholesalers in Thimphu. They refused to give us an interview on camera. But recently I bought this chocolate bar from one of the shops in Thimphu. And now looking at the packet here, this chocolate bar has expired on the 22nd February this year. But I still found this in a shop. This only proves that if a buyer overlooks the expiry date, some shops will continue to sell the goods. As per the Food Act and the Food Rules and Regulations of Bhutan, BAFRA seizes and destroys expired goods. However, if the same food business operators continue to sell expired goods, they are also levied a fine equivalent to the market value of the product. Scientifically, food doesn't go bad in a split second. It's a gradual process. And the expiry date is supposed to fall somewhere along this process. Expiry date or best before date is the assurance that producers give an indication that product will maintain its integrity for that period. After that, the product may deteriorate, which may lead to a loss of its quality and suitability, even causing food poisoning. As for the buyers, if they buy expired goods, BAFRA officials say they can ask for replacement from the same shop. And if the shop refuses to exchange, people can file a complaint to the Office of Consumer Protection or BAFRA. Samten Dolkar, BBS News. Decades after identifying about 120 acres of land for the Bajo town extension in Wangdue Phodrang, the Dzongkhag administration finally started with infrastructure development. And by the end of July next year, the plot owners can expect to construct buildings in the extended town area. The extended Bajo town is being developed between the existing Bajo Trom till the area below Bajo Lhakhang. The Dzongkhag administration is currently digging furrows for drain constructions and excavating land for road construction. After that, works to construct footpaths, drainage and sewerage systems, and installation of street lights will begin. Once these basic amenities are in place, some 270 plot owners will be allowed to start construction in the extended town area. Up until now, the plot owners were not allowed to build any structure. ང་གིས་གནམ་ལོ་2093ལས་ནཱ་སྡོད་ཡི་ལགས། ཨ་ནི་འབདཝ་ད་ང་བཅས་ག་ར་རྒས་ཏོག་འབག་སྟེ་འོང་ལགས། ཏེ་ད་རིས་འབདཝ་ལས་རུང་གཞུང་གིས་ཨ་ནི་སྦེ་བཏོན་མ་ལེན་ཏེ་རུང་། ས་ཡ་240དེ་ཅིག་འགྱོ་ནི་མས་ལགས། ག་ར་རྩིས་ཁྲ་བཏོན་འབད་ཚར་ཡི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་གི་ནང་ལས་ས་ཡ་6དེ་ཅིག་ང་བཅས་ར་རྫོང་ཁག་གིས་བཞག་སྟེ་ཡོད། ཏེ་ལྷག་འཕྲོ་ས་ཡ་234དེ་ཅིག་འདི་ཏེ་ང་བཅས་ར་ཡར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཏེ་ཞུ་བ་ཕུལ་ཏེ་གིས་སྦེ་ཏེ་ང་བཅས་ར་གི་འཆར་ལོ་འཆར་གཞི་12པའི་གི་འཆར་ལོ་མཇུག་གི་ལོ་འདི་ནང་ལས་ཏེ་སང་ཕོད་མས་ལགས། ལཱ་འགོ་བཙུགས་ཏེ་གིས་འབད་ཚུགས་པའི་གི་རེ་བ་ཨ་ནི་སྦེ་བསྐྱེད་དོ་ཟེར་ལགས། Moreover, there are plans to construct an integrated farmers market, football stadium, and other recreational areas such as riverfront and Valley of Flower within the extended town. སྨན་ཁང་གཉིས་ཀྱི་གདོང་ཁ་ལུ་ང་བཅས་ར་གི་རྐང་རྩེད་ཀྱི་ཐང་ཅིག་ང་བཅས་ར་གི་གནམ་མེད་ས་མེད་ང་བཅས་ར་གི་ད་རེས་ནངས་པ་གི་གདན་ས་གི་རུང་ཕྱི་རྒྱལ་ཁབ་ཡོད་དོ་བཟུམ་སྦེ་ཨར་ཊི་ཕི་ཤལ་ཊརཕ་ཅིག་བཟོ་ནི་སྦེ་དེ་ཚུ་ག་ར་འཆར་གཞི་བརྩམས། ང་བཅས་ར་གི་རུང་ཡང་མ་དངུལ་དེ་ཚུ་འཚོལ་ཏེ་གིས་ག་ར་གྲ་སྒྲིག་ཡར་སོ་ཡི་ཟེར་ལགས། The Dzongkhag administration says if everything goes as planned, the town extension project is expected to complete in the next five-year plan. For Changa Dorji in Wangdue Phodrang, Tshering Tandup, BBS News. Low Emission Urban Transport System project will replace around 300 taxis in the country with electric vehicles by the end of this year. As part of the project, more than 50 electric vehicles were distributed to cab drivers in Thimphu recently. The project is one of the country's largest environmental projects. The project is a global environment facility and UNDP supported project through which taxi drivers are given a subsidy of over 400,000 ngultrum or 20% of the vehicle cost, whichever is lower. They are also given a 70% loan without any collateral from the Bank of Bhutan. ད་ང་བཅས་རྒྱལ་ཁབ་ནང་ལུ་ཏེ་བཙོག་རླུང་འདི་གནམ་མེད་ས་མེད་ཏེ་ག་རི་གི་དུ་པ་ལས་ཐོན་ནི་འདི་གིས་ད་ཨ་ནི་འདི་བཙོག་རླུང་འདི་ཨ་ཙི་ཙི་འབད་རུང་མར་ཕབ་འགྱོ་ནི་མས་ཟེར་ཏེ་ཨ་ནི་མནོ་བསམ་བཏང་སྟེ་གིས་སྦེ་ ལེན་དོ་ཟེར་ཞུ་ནི་སྦེ་ཨིན་ལགས། མར་ཁུ་གི་ག་རི་ཏེ་ལཱ་འབད་འབད་བལྟ་འབད་འབདཝ་ད་ལུ་ཏེ་ད་ཉིནམ་གཅིག་ལཱ་འབད་མི་འདི་ད་ཡོདཔ་ཅིག་ཕྱེད་ཀ་ཅིག་ཏེ་ད་མར་ཁུ་ནང་ལུ་བཟོཝ་མས་ཟེར་ཞུ་ནི་ལགས། ཏེ་ད་གློག་ཤུགས་ཀྱི་ག་རི་འབད་འབད་བ་ཅིན་ཏེ་ད་ཉིནམ་གཅིག་ནང་ལུ་ཏེ་རང་གིས་ལཱ་ག་དེ་ཅིག་འབད་ཚུགས་ཚུགསཔ་ཅིག་ཏེ་རང་གི་ད་ཁེབ་ས་གི་གྲངས་སུ་ཏེ་འོང་ནི་བཟུམ་སྦེ་ཏེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ང་ར་གི་བཟའ་ཚང་གི་སྐྱོང་ནི་གི་གོ་སྐབས་སྦོམ་ཅིག་འདུག་མནོ་སྟེ་གིས་ང་ར་གིས་ཨི་ལེག་ཊིག་ཀར་ལེན་མི་འདི་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། སྔོན་མ་གི་འབད་བ་ཅིན་འདི་མར་ཁུ་བླུག། དེ་ལས་འདི་ཨ་ནཱ་ལུ་ཏེ་ཅ་ཆས་བཙོ་ནི་གི་མང་འདུག་ཟེར་ཞུ་ནི་ལགས། སྔོན་མ་གི་ག་རི་ནང་འདི། ད་ལྟོ་ནཱ་འབད་བ་ཅིན་འདི་གནམ་མེད་ས་མེད་མར་ཁུ་མ་བླུག་བླུག་མ་དགོ། The project was started about 3 years ago. It targeted to replace around 300 fossil fuel-run taxis with electric vehicles by last year, but the project got delayed due to the pandemic. ད་ང་བཅས་ད་ཁོང་ང་འབད་དེ་གིས་ལོ་གསུམ་འགྱོ་དེས་ལགས། ཨིན་རུང་ད་ང་བཅས་ཀྱིས་དཔའ་མ་ཞུམ་པར་སྦེ་སྒུག་སྟེ་སྡོད་ཅི་ལགས། ད་སྒུག་སྡོད་པའི་མཐའ་མ་ལུ་ད་ལྟོ་ད་སྣུམ་འཁོར་འདི་ལྷོདཔ་ད་ལུ་ཏེ་ང་བཅས་སྒུག་སྡོད་མི་ཚུ་ག་ར་ར་སེམས་དགའ་སྟེ་ཡོད་ལགས། So far, 129 electric vehicles have been imported and distributed under the project. The successful completion of this project will determine future support from the government, and we are very hopeful that government will be providing similar support not only to the taxi sector but also to private individuals and civil servants, corporate employees ཟེར་ཞུ་ནི་ཨིན་ལགས། The 300 electric vehicles are expected to reduce around 43,000 tons of the country's carbon dioxide emissions within 9 years. For Karma Wangdi, Sonam Pem for BBS News. The winner of this year's Miss Bhutan Beauty Pageant will get to compete in the Miss Universe International competition. According to the organizer, Bhutan was finally accepted by the Miss Universe organization after trying to get approved for over a decade. More than 20 participants are taking part in this year's Miss Bhutan Beauty Pageant. This is the third edition of the beauty pageant, which began in 2008. The second one was held in 2010, and the third one is being held after more than a decade. Unlike in the past, the Miss Bhutan of this year's competition will get to represent the country at the Miss Universe beauty pageant. According to the organizer Karma Tshering, he has been contacting the Miss Universe organization since the inception of the Miss Bhutan competition. As the organizer of Miss Bhutan pageant, so I had to sit for a couple of interviews la, qualification interviews la. And the last being on the 4th of May, very recently la. I had a little more than 1 hour, you know, interview session with the franchise director and the operation director. And then finally, Bhutan got through. He added the support from the Prime Minister and his recommendation letter played a big part in getting the country accepted. Currently, the beauty pageant is scheduled to have its preliminary round after a week, in which the top 10 contestants will get selected to go through to the next round. A panel of judges awards points to the participants for various attributes based on which the winner will be chosen. The previous Miss Bhutan ཚུ་གིས་འདི, they could not go to anywhere, but this time whoever takes the crown will get a chance to go to Miss Universe, so which is going to be a plus point la. An overwhelming number of more than 300 people registered for the selection process. The grand finale of the competition is expected to be held on the 22nd of May. Choni Dema for BBS News. In recent times, Bhutanese women have started to break barriers and establish names for them in the most often male-dominated world of work. From assuming leadership roles in the governance to taking up jobs of both white and blue collar, Bhutanese women have come a long way to set a trend for the younger generations. In Gelephu, a woman has not only become arguably the lone female paint technician at an automobile workshop, but is also touted to be among the finest paint technician the district has known to date. Very attentive to details, this is 32-year-old Susma Puwar in her element. As a paint technician at an automobile workshop, the mother of one knows exactly what it takes to specialize in the profession. She has an in-depth knowledge of the characteristics of paints and materials and gives the true color to vehicles as per her client's demand. Above everything else, she enjoys the work. ཀ་ལར་གྱི་རི་ཀོ་ཡར་མེནཊ་ཁོང་འདི་ཚུ་ཊཆ་ཨཔ་འབད་ནི་ཨིན་ན། དེ་ལས་ཕུལ་བོ་ཌི་ཨིན་ན་ཁོང་འདི་ཚུ་གི་རི་ཀོ་ཡར་མེནཊ་ནང་ར་འགྱོ་འོང་ཟེར། 100 ml ལས་ཡར་ད་འགྱོ་འོང་ཟེར། After graduating high school, she first started to work as a store assistant at an automobile workshop in Thimphu. As years went by, she upgraded her skills and went on to become a paint technician. She moved to Gelephu in 2020 when the pandemic forced all businesses to come to a halt. ཨ་ནཱ་སྣུམ་འཁོར་ཝརཀ་ཤོབ་ནང་འབད་འབད་ར་འབད་འབད་ར་དེ་ལས་འདི་ཨ་ནི་ཨིན་ཊ་རེསཊ་ཡང་ཨ་ནཱ་ལས་ར་ཐོབ་ཅི། ཊེ་ནིང་འདི་དེ་ལས་ཨ་ནཱ་ཀལ་ཀ་ཏ་ནང་འགྱོ་སྦེ་འབད་ཡི། Today, Susma's skill in paint mixing has significantly helped painters in the nearby automobile workshops in Gelephu, who usually depend on such skilled expertise from across the borders until the pandemic. They said she has eased their task of getting a skilled paint technician. ང་བཅས་ནཱ་འདི་པེན་ཊར་གྱི་ལཱ་ཁག་ཅིག་འདི་ག་ཅི་སྨོ་ཟེར་བ་ཅིན་འདི་ཀ་ལར་གྱི་མིག་སིང་གི་སུ་མ་ཞིནམ་ནཱ་འོང་སྦེ་ཀ་ལར་བཟོཝ་ད་ལུ་ད་ང་བཅས་པེན་ཊར་འདི་ཚུ་གིས་ག་ནི་པོརོབ་ལེམ་མི་མཐོང་པས། ག་ཅི་སྦེ་ཟེར་ན་མིག་སིང་འདི་ཚུ་ག་ར་ཨེ་ཀུ་རེཊ་བཟོཝ་མས་མོ་གིས། རོགས་ཀྱིས་བཟོཝ་ད་འདི་ཀ་ལར་མ་པ་ལས་ཨེ་ཀུ་རེཊ་མི་འགྱོ་བས་ཟེར། ཏེ་མོ་གིས་ཚར་གཅིག་བཟོཝ་ད་འདི་ང་བཅས་ལོག་ལོག་འོང་མི་དགོ་པས་ལགས་ཟེར། Susma earns about 30,000 ngultrum in a month. And as the businesses now open with complete relaxations of COVID restrictions, Susma hopes to make the most of her skill and earn more income besides being a trendsetter for fellow women in her neighborhood and across the nation. For Pema Samdrup in Gelephu, Kinzang Lhaden, BBS News. And this is all we have for you this week. Thank you for joining us. Goodbye. The National Pension and Provident Fund announces vacancy for the post of a Human Resource Officer. Interested candidates fulfilling the required eligibility criteria may submit your applications along with relevant documents within 3rd of June 2022 before 5 p.m. For complete details, please log on to www.nppf.org.bt. The National Pension and Provident Fund announces vacancies for the post of one Chiefin Member Loan Division and one Chiefin Internal Audit Division in contract for 3 years and shall be renewable based on performance. Interested candidates with minimum qualification of bachelor's degree in any field from a recognized university, fulfilling other set eligibility criteria, may submit your documents within 27th of May 2022 before 5 p.m. For more information, please log on to www.nppf.org.bt. The Department of Roads Regional Office in Tingtibi invites bids from eligible and qualified Bhutanese suppliers for the hiring of vehicles and machinery for the fiscal year 2022 to 2023, supply of quarry materials for the fiscal year 2022 to 2023, and supply of hardware, electrical, plumbing and other construction materials for the fiscal year 2022 to 2023. Tender documents must be submitted within 26th of May 2022 before 10 a.m. For further information, visit www.egp.gov.bt. The State Mining Corporation Limited announces vacancies for the post of 30 heavy vehicle drivers. Interested candidates aged between 18 to 45 years, having valid driving license with minimum of 3 years experience, may submit all required documents in hard copy within 19th of May 2022 before 5 p.m. For further information, please refer TOR at www.smcl.bt or call 05365886 during office hours. The Department of Roads Regional Office Sarpang informs the general public that the road at Box Cutting at 15 kilometer from Gelephu on Trongsa-Gelephu Highway is risky to travel at night during this peak monsoon. Therefore, all commuters are reminded to be extra careful while traveling through the aforementioned area. They request all commuters to avoid traveling at night. However, for emergency, travelers are asked to get the information of road status from the Serjong checkpost and Serkem camp area. The Dzongkhag administration in Thimphu announces vacancies for the post of one Dzongkha substitute teacher and one history substitute teacher on contract for 5 months and 7 months respectively. Interested individuals fulfilling the required eligibility criteria may submit your applications along with the required documents to the Human Resource section within the 27th of May 2022. The original documents must be presented during the time of selection interview. The Dzongkhag administration in Trashiyangtse notifies the plot owners of Yangtrom Lab 3 that the second general public consultation meeting has been scheduled on 28th of May 2022 at DT Hall, Trashiyangtse at 10 a.m. Therefore, all landowners of Yangtrom Lab 3 are requested to be present on the aforementioned date, failing which the Dzongkhag administration will not entertain any complaint thereof. Negotiate with the dealers to get the best deal. Visit www.bhutanok.bt website and click Digital Marketplace menu to get the maximum benefit from our digital solutions and dealer network across Bhutan. Plan a getaway to your all-time favorite island or beach in Thailand. That's right. From 22nd of May 2022, Druk Air is now flying three times a week to Bangkok, that is every Tuesday, Friday and Sunday. For bookings, please email at enquiry@drukair.com.bt or call their toll-free number 1300 during office hours. The Bhutan Broadcasting Service is pleased to invite sealed quotations for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within 24th of May 2022 before 10:30 a.m. For further clarification, please contact the procurement officer, AFT, at 322600 during office hours or email at procurementbbs.bt@gmail.com. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. A very warm welcome to BBS News. I'm Tandin Phuntsho. In the headlines, His Holiness the Je Khenpo inaugurates Lekshey Jungne Buddhist College in Punakha. Her Majesty the Queen Mother Sangye Choden Wangchuck inaugurates, renews renovated building in Thimphu. And an illegal cordyceps collector in Lunana succumbs to injuries. His Holiness the Je Khenpo inaugurated Lekshey Jungne Buddhist College in Punakha today. As a college, it will now teach the monks from first till the seventh Zinda or grade. The college was earlier a Buddhist school that taught monks till fourth Zinda. Lekshey Jungne Buddhist College is located above the Punakha Dzong. The institute was founded in 2002 by the former Dragpe Lopen of Zhung Dratshang, late Kinley Gyaltsuen. About 50 monks were enrolled that year. So far, more than 500 monks have graduated from the institute to upgrade their qualification in other institutes across the country. Henceforth, the monks can continue their schooling in the same institute. Furthermore, this will address the shortage of monks while performing important religious events at the dzong. ད་ལྟོ་ཚུན་ཚོད་འབད་བ་ཅིན་ཁོང་གིས་གཞུང་བཀའ་པོད་ལྔ་ཆ་མཉམ་ར་བཏང་ནི་གོ་སྐབས་གནམ་མེད་ས་མེད་པས་ལགས། ག་ཅི་སྦེ་ཟེར་བ་ཅིན་ནཱ་ལོ་ལྔ་གི་བཞུགས་ནི་མེད། ལོ་ལྔ་གི་ནང་འཁོད་ལུ་ག་དེམ་ཅིག་ར་བལྟ་སྟེ་ར་འབད་རུང་ཏེ་གཞུང་གསུམ་བཞི་དེ་ཅིག་ལས་བརྒལ་ཏེ་ཏེ་ར་ཁོང་ར་ཕར་ཏེ་སྐུ་མཆོད་འབུམ་སྡེ་སྦོམ་དཔེར་ན་ང་བཅས་མགོན་པོའི་དབང་ཆེན་ལོ་ལྷ་མིའི་དབང་ཆེན་ལོ་ཞབས་དྲུང་སྐུ་མཆོད་ལོ་བསྟན་མདོས་ལོ་དེ་ལས་ཨ་ནི་འདི་ཚུ་བཏངམ་ད་ལུ་ཁོང་ར་ཕར་རྐྱངམ་ཅིག་གིས་ལང་མི་ཚུགས་ལགས། The college currently has about 100 monks. However, the number is expected to increase in the coming years. His Holiness the Je Khenpo also appointed two new lams, one principal and two vice principals. 44-year-old Kinley Dondrup from Wangdue has been appointed as the principal of Lekshey Jungney Buddhist College. Sonam Gyaltsuen is the new vice principal of the college. Prior to the current appointment, he served as a senior teacher in the college. The new principal of the Rinchenling Shedra in Wangdue is 35-year-old Kezang Dawa. Meanwhile, 32-year-old Phub Tshering from Punakha has been appointed as the new lam of Gurgaon Lhakhang in Paro. 57-year-old Namgay Rinchen from Paro is also appointed as a new lam. For Changa Dorji in Punakha, this is Sangay Chezom for BBS News. The ReNeW's office in Thimphu has been renovated to an energy-efficient building. It is now insulated and is powered by solar energy. This is expected to help reduce energy consumption. Her Majesty the Queen Mother Sangay Choden Wangchuck and Her Royal Highness Princess Euphelma Choden Wangchuck graced the inauguration today. Aside from the new look that it has today, the structure is insulated and has double-glazed windows. The newly renovated building is expected to reduce 40% energy consumption in a year. When you look at the Bhutanese buildings, there is a lot of construction principles that waste energy. The single glass windows, for example, that's horrible. And what we want to do, of course, is save energy, because in winter times, as we heard, Bhutan is importing energy from India, which is probably done by coal. He said the old building on an average consumed 45,000 kilowatt hour per year. Really, the electricity cost is really high for us. So, like, CSOs like us, I think it's really going to benefit lah. Well, it has actually changed the, you know, changed the environment of our office. It's become warm, and, like, we are also free from, like, a noise pollution, you know, to some extent. And then, if we use a heater, our room gets warmer, like, faster, and the retention is, like, good. Bhutan's domestic energy consumption has been rapidly increasing every year. As per the Department of Renewable Energy, the consumption peaked in January this year to 490 megawatt, which is higher than the domestic generation. During winter, the country generates only about 414 megawatt of electricity. Building sector in Bhutan actually consumes around 42% of the overall energy, and if you can do energy efficiency interventions in the building, you can have a thermal comfort of the building with minimal amount of energy input. If one building does that and the next building does that, at a very macro level, if we talk about building sector, industry sector, and transport sector, then you are actually saving around, by our calculation, around 155 gigawatt hours of energy annually. The project was completed by the Project for Rural Development, PRUDENT, at the cost of more than 18 million ngultrum. Samten Dolkar, BBS News. The country recorded two new COVID-19 cases in the last 24 hours. The two cases were reported from Thimphu. With this, there are only about 70 active cases in the country today. According to the Health Ministry, over 59,000 people were infected by the disease since the start of the pandemic in March 2020. 21 succumbed to the virus so far. The newly launched Bailey bridges over Dapchu in Geling Gewog and Gumilumchu in Metakha Gewog in Chukha bring the farmers hope for a better future. Agriculture Minister Yeshi Phinjo inaugurated the bridges yesterday. This new Bailey bridge over Dapchu is expected to make the lives of farmers here in Dapumchu easier. དུས་ཅི་ལས་ཏེ་ཨ་ནི་ཟམ་གསརཔ་རྐྱབ་ད་ནི་འདི་གིས་ང་བཅས་མི་སེར་ཚུ་ཡང་གནམ་མེད་ས་མེད་ས་ལང་སྟེ་ཨ་ནི་སྦེ་ཚེམ་ཚེ་ཚེ་གི་ལཱ་ག་ཅི་ར་འབད་རུང་ར་སོ་ནམ་གྱི་ལཱ་ག་ཅི་ར་འབད་རུང་གནམ་མེད་ས་མེད་གཙོ་བཏོན་དོ་ཟེར་ཞུ་ནི་ཨིན་ལགས། Earlier, despite having a farm road for the last 3 years, it failed to serve its purpose, especially during the monsoon. Residents say even lives were lost trying to cross the river. During winter, we could cross the river, but during the monsoon, it is difficult to cross the swelling river. We live on the other side, but we have land on another side of the river, so it was difficult even to reach our fields on time. The two bridges will benefit nearly 4,000 people from three gewogs of Geling, Metakha and Dungna in Chukha and Naja gewog of Paro. The bridge was constructed at the cost of nearly 22 million ngultrum under the Small Development Project. For Sonam Penjo, this is Sangay Chezom for BBS News. Some residents in Tashiyangzong and Ninzegang Chiwogs of Kirkothang Gewog in Tsirang are worried about having adequate drinking water. This is following leakage of water from the newly repaired reservoir. The residents say the absence of a full-time technician and the Gewog administration failing to monitor the repairing works has caused the damage to the tank. The water supply benefits over 20 households in the two chiwogs. This 4,000 litre reservoir built in 2000 was repaired in 2020. The residents of the two chiwogs contributed labour and the Gewog administration provided the materials. But the tank became dysfunctional after a year with the development of a major crack and leakage. The problem has been reported to the Gewog administration, but nothing has been done so far. ཏེ་ག་དེ་སྦེ་སྨོ་ལགས་རྒྱབ་ཀྱི་ཆེ་ཚོགས་པ་འདི་ཚུ་ལུ་སྙན་ཞུ་འབད་ཟེར་ཨིན་མས། ཏེ་རྒེད་འོག་ཁ་ཐུག་ལས་ཏེ་ངོས་ལེན་འདི་ཚུ་ག་དེ་སྦེ་མཛད་ཅི་ག་ཟེར་ང་ཁ་ཐུག་ལས་ཕར་ཞུ་ཚེ་བཙུགས་ཡི་ལགས། ད་བཙུགསཔ་ད་ལུ་ཁོང་གིས་ད་མ་དངུལ་མེད་པའི་ལོ་ག་ཅི་ལོ་ཏེ་ཧབ་ཆུབ་ཀྱི་ལེ་ཤ་སླབ་སྡོད་པ་ལགས། ང་བཅས་ཀྱི་མི་སེར་འདི་ཚུ་གིས་ལོག་སྟེ་ར་འབད་དགོ་པས་ལགས། Meanwhile, BBS found out the drinking water supply is adequate for now in the two chiwogs. But the residents say it may lead to an acute water shortage if the reservoir is not repaired at the earliest. Today, in absence of a tank, the water supply is directly connected to distribution lines without proper sedimentation. ད་ད་རིས་ནངས་པ་ཆརཔ་ཉིནམ་གཉིས་དེ་ཅིག་རྐྱབ་ཅི། ཨ་ནཱ་ལས་རྐྱངམ་ཅིག་ང་བཅས་ཀྱིས་ཆུ་ཨ་ཙི་ཙི་ལྷོད་ཅི་ལགས། ཨ་ཙི་སྦོམ་ལྷོད་ཅི། གཞན་ཉིནམ་ཞག་དེ་རེ་ཡོད་པ་ཅིན་ཏེ་ང་བཅས་ནཱ་ལུ་ཆུ་གི་དེ་དཀའ་ངལ་ཐོན་ཏེ་ས་ར་ཨིན་ཟེར་ཞུ་ནི་ལགས། མ་དངུལ་འདི་ད་ཤུལ་མ་ནང་ད་དེ་སྦེ་ད་རིས་ནངས་པ་གི་དཀའ་ངལ་ཐོན་མས་པ་ང་བཅས་ལུ་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་སྐོར་ལས་ཏེ་ང་བཅས་ཀྱིས་ཆུ་ཚོད་ཕུལ་མི་འདུག། ད་ལྟོ་ངོས་ལེན་ག་ནི་ཡང་མེད་ཟེར་ཞུ་ནི་ང་། However, the issue will be addressed soon. The Gewog administration has allocated a budget to repair the tank in the next financial year. The Gup said a new water tank will be constructed in a lower area as water sinks in the present location. For Pema Tshewang in Tsirang, Phupkhe, BBS News. An illegal cordyceps collector in Lunana succumbed to injuries last night. The deceased from Dangchu Gewog in Wangdue Phodrang was reportedly hit by a stray bullet yesterday during a confrontation with officials on duty. Tension in the highland has been high for the last few days after poachers from Wangdue Phodrang entered Lunana illegally to harvest the prized fungus. Another cordyceps poacher was also injured during the altercation. As per the Department of Forest and Park Services, the injured poachers were attended to by the military doctor and were evacuated to Sojong. However, one of them died before he could be evacuated to the National Referral Hospital. It was learned that the helicopter could not land in Lunana after several attempts due to bad weather. The other injured poacher is yet to be airlifted to the National Referral Hospital. According to a press release from the Department of Forest and Park Services, the injured poacher was hit by a stone during the altercation and not by a stray bullet as previously thought. The health assistant who attended to the wound confirmed this. The department said the incident happened when the 10-member team was confronted by a huge group of poachers who started pelting the officials with stones and attempted to snatch their weapons. Nine members of the patrol team are said to have suffered various degrees of injuries during the assault. Meanwhile, the press release stated that 70 Lunaps who have permits to collect cordyceps, 12 RBA personnel, including the military doctor, and five foresters have vacated the camps today in fear of assault by the poachers. Kinley Dem for BBS News. Paro is making a visible progress in terms of the sports infrastructure development. Just a couple of days ago, the district inaugurated one more artificial football turf. That aside, the construction of a multi-sports complex is also underway in the district. The new artificial turf football ground is located a few meters from Tsongdu town towards Drugyel. It was constructed with a fund of 35 million ngultrum under the Project Tied Assistance Grant of the Government of India. The Bhutan Olympic Committee handed over the ground to the Rinpung Sports Association on Wednesday. Apart from the synthetic turf, the football ground is equipped with lighting facilities. This is the second such sports ground with the artificial turf in Paro. The first one is located at Wochu. While we at the BOC will continue to work zealously to make Bhutan a sporting country, the development of sports infrastructure in Bhutan has always been one of our major challenges. Therefore, we cannot thank enough the government and people of India for this wonderful gift to the youth of Bhutan and in particular to Paro. The sports enthusiasts are delighted that they will now get a choice to make bookings. རྩེད་མི་མངམ་ཡོད། ཏེ་ཐང་འདི་སྤྱི་པ་གིས་མེད་ནི་འདི་གིས་ཏེ་སྟབས་མ་བདེ་ཁག་ཁ་སྦེ་ཏེ་མ་ཐོབ་མི་འདི་དཀའ་ངལ་ངོ་མ་འདི་ཨ་ནི་ཨིན་པས་ཟེར་ལགས། ད་འདི་ད་ནཱ་ལས་གཞི་བཙུགས་འབད་ནི་འདི་གིས་ཏེ་ད་མངམ་མ་ཐོབ་པའི་ནང་ལས་ཏེ་ནཱ་ཐོབ་པས་ཟེར་ཞུ་ནི་ལགས། ང་བཅས་ཕར་ཨེ་ནཱ་ཨེ་ནཱ་སྡོད་པས་ལགས། ཨ་ནི་འབད་ནི་འདི་ནཱ་ལུ་ཏེ་ཊ་རེ་ཝལ་འབད་དེ་ཤོཊ་ཌིས་ཊེནསི་འདུག་པ་ལགས། ད་ཨ་ནི་འབད་ནཱ་ཡང་སྟབས་བདེ་ལགས། ཏེ་ཕར་འབད་བ་ཅིན་ད་ལོག་སྟབས་ཀྱིས་ཏེ་རིངམ་མས་པ་ལགས། ཕར་འོ་ཆུ་གི་ཨ་ནི་འབད་ནི་ཕར་འགྱོ་ད་ཅིག་སྟབས་ཡང་མི་བདེ་ལགས། ང་བཅས་འདི་སི་ཊུ་ཌེནཊ་ཅིག་འབདཝ་ད་ཏི་རུ་ཡང་གནམ་མེད་ས་མེད་དཀའ་ངལ་ཐོནམ་མས། དེ་འབདཝ་ད་རོགས་མར་པི་རའི་ཝེཊ་ནང་འདི་ནཱ་ལུ་ཏི་རུ་ཁྱད་པར་100དེ་ཅིག་ཡོད་རུང་ཡང་བཏུབ་ཟེར་མནོཝ་མས་ལགས། དེ་ར་གཞུང་གིས་མེད། ཏེ་ང་བཅས་ཀྱི་ཀོན་ཊི་བིའུ་ཤཱན་བཟུམ་ཅིག་མས་པ་ལགས། Regarding the charges, the Rinpung Sports Association said it will soon prepare standard operating procedures. གནམ་མེད་ས་མེད་ཕི་འདི་གནམ་མེད་ས་མེད་ཉུང་སོང་པ་ཅིན་མར་འོ་ཆུ་གི་ཏེ་ཕུཊ་བོལ་གྲའུནཌ་གི་འདི་ཁོང་ལུ་ཐོ་ཕོག་ནི་མས་པ་ལགས། ད་ཨ་ནི་ཁོང་ལུ་ཐོ་ཕོག་ཐོབ་པ་ཅིན་ཡང་མི་བཏུབ་པས་པ་ལགས། རོགས་ཁོང་མ་གི་པི་རའི་ཝེཊ་གི་ཨིན་པས། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ཏེ་ཕི་འདི་ད་འོ་ཆུ་གི་ལས་ཨ་ཙི་ཙི་ཉུངམ་སྦེ་ཏེ་ཨ་ནི་སྦེ་བཟོ་བཟོཝ་ཨིན། The income earned from the ground reservations will be spent to construct additional facilities like washroom, canteen and parking area, among others. For Namgay Wangchuk in Paro, this is Pema Lhaden, BBS News. And on the international front, Ukraine started a first war crimes trial since the beginning of Russia's invasion. The Russian soldier who is in Ukraine's custody is accused of shooting and killing an unarmed Ukrainian civilian in northeastern Sumy region. He appeared at a preliminary hearing in Kiev on Friday. The 21-year-old Russian soldier Vadim Shishimarin is charged with violating the laws and customs of war combined with premeditated murder. Ukraine's prosecutor told that if convicted, he could face life in prison. The prosecutors say the accused was driving in a stolen vehicle with other soldiers in Sumy region when they encountered a 62-year-old cyclist using a phone. According to the prosecutors, he was ordered to shoot the civilian to stop them from telling Ukrainian defenders about their location. It is not clear how he was captured or what the nature of the evidence against him is. He is yet to enter a plea and the trial will reconvene next week. Ukraine says it has identified thousands of potential war crimes committed by Russia. Hundreds of bodies have been found in regions previously occupied by Russia. As per the BBC, Russia has denied targeting civilians and did not comment on the trial. Some of the Ukraine's allies, such as the UK and the US, have joined the country in accusing Russia of carrying out genocide. For Sangay Chezom, this is Pema Lhaden, BBS News. And weeks after Nepal lifted pandemic travel restrictions, more adventure seekers are seen entering the country to climb the Himalayan trails. The Nepal Tourism Board said more tourists arrived in Nepal since the beginning of this year than in all of 2021. The country's economy, which is driven by the tourism industry, is expected to revive gradually. After the country saw a drop in COVID-19 infections, it eased its travel restriction by end of March this year. Since then, the visitors no longer have to worry about a vaccine mandate. The government also started visa on arrival program. As per Nepal Tourism Board, more than 50,000 tourists entered the country in April alone. Nearly 900 foreign mountaineers have applied for permits to scale more than 20 of Nepal's Himalayan peaks during the spring season. In 2021, there were some 150,000 foreign visitors. Although the arrivals this year remain far lower than in pre-pandemic times, the government says it is the beginning of the revival of tourism and hospitality industry. According to the Kathmandu Post, the tourists are from India, the US, the UK, Germany, and France. Before the pandemic, China was a major source of tourism in Nepal, but strict pandemic measures keep tourism from China cut off. The local media reported that the country is working on enhancing its tourism capacity. Today, the country on average reports only about 30 new cases in a day. For Sangay Chezom, Samten Dolkar, BBS News. A reminder of our top stories. His Holiness the Je Khenpo inaugurates the Lekshey Jungney Buddhist College in Punakha. Her Majesty the Queen Mother Sangay Choden Wangchuck inaugurates renovated building in Thimphu. And an illegal cordyceps collector in Lunana succumbs to injuries. And in the weather, it will be cloudy with light rain over northern and western parts of the country for the next 2 days. Central and eastern parts of the country can expect cloudy with moderate rainfall. However, southern parts of the country can expect cloudy weather with heavy rainfall. Gusty winds are likely over isolated places of the country during the next 24 hours. Thunderstorms and lightning are also likely over southern parts of the country during the next 72 hours. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Thank you for your time. Goodbye. The National Pension and Provident Fund announces vacancy for the post of a Human Resource Officer. Interested candidates fulfilling the required eligibility criteria may submit your applications along with relevant documents within 3rd of June 2022 before 5 p.m. For complete details, please log on to www.nppf.org.bt. The National Pension and Provident Fund announces vacancies for the post of one Chiefin Member Loan Division and one Chiefin Internal Audit Division in contract for 3 years and shall be renewable based on performance. Interested candidates with minimum qualification of bachelor's degree in any field from a recognized university, fulfilling other set eligibility criteria, may submit your documents within 27th of May 2022 before 5 PM. For more information, please log on to www.nppf.org.bt. The Department of Roads Regional Office in Tingtibi invites bids from eligible and qualified Bhutanese suppliers for the hiring of vehicles and machinery for the fiscal year 2022 to 2023, supply of quarry materials for the fiscal year 2022 to 2023, and supply of hardware, electrical, plumbing and other construction materials for the fiscal year 2022 to 2023. Tender documents must be submitted within 26th of May 2022 before 10 AM. For further information, visit www.egp.gov.bt. The State Mining Corporation Limited announces vacancies for the post of 30 heavy vehicle drivers. Interested candidates aged between 18 to 45 years, having valid driving license with minimum of 3 years experience, may submit all required documents in hard copy within 19th of May 2022 before 5 PM. For further information, please refer TOR at www.smcl.bt or call 05365886 during office hours. The Department of Roads Regional Office Sarpang informs the general public that the road at Box Cutting at 15 kilometer from Gelephu on Trongsa-Gelephu Highway is risky to travel at night during this peak monsoon. Therefore, all commuters are reminded to be extra careful while traveling through the aforementioned area. They request all commuters to avoid traveling at night. However, for emergency, travelers are asked to get the information of road status from the Serjong checkpost and Serkem camp area. The Dzongkhag administration in Thimphu announces vacancies for the post of one Dzongkha substitute teacher and one history substitute teacher on contract for 5 months and 7 months respectively. Interested individuals fulfilling the required eligibility criteria may submit your applications along with the required documents to the Human Resource section within the 27th of May 2022. The original documents must be presented during the time of selection interview. The Dzongkhag administration in Trashiyangtse notifies the plot owners of Yangtrom Lab 3 that the second general public consultation meeting has been scheduled on 28th of May 2022 at DT Hall, Trashiyangtse at 10 AM. Therefore, all landowners of Yangtrom Lab 3 are requested to be present on the aforementioned date, failing which the Dzongkhag administration will not entertain any complaint thereof. Negotiate with the dealers to get the best deal. Visit www.bhutanok.bt website and click Digital Marketplace menu to get the maximum benefit from our digital solutions and dealer network across Bhutan. Plan a getaway to your all-time favorite island or beach in Thailand. That's right. From 22nd of May 2022, Druk Air is now flying three times a week to Bangkok, that is every Tuesday, Friday and Sunday. For bookings, please email at enquiry@drukair.com.bt or call their toll-free number 1300 during office hours. The Bhutan Broadcasting Service is pleased to invite sealed quotations for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within 24th of May 2022 before 10:30 AM. For further clarification, please contact the procurement officer, AFT, at 322600 during office hours or email at procurementbbs.bt@gmail.com. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo and welcome to Bhutan This Week. I'm Kezang Wangmo. Our main stories this week. His Majesty the King graces ceremony to commemorate 400 years of Zhung Dratshang's establishment. Bank of Bhutan launches collateral-free loan for skilled Desuups, and over 50 electric cars arrive as part of government's electric vehicle project. On Zhabdrung Kuchey, His Majesty the King, His Majesty the Fourth Druk Gyalpo, and His Holiness the Je Khenpo graced the ceremony to commemorate 400 years of the Zhung Dratshang at the Punakha Dzong. Members of the royal family, ministers, and senior government officials were in attendance for the special event. His Majesty the King, His Majesty the Fourth Druk Gyalpo, and His Holiness the Je Khenpo offered prayers at the most sacred Machen Lhakhang of the Punakha Dzong. Special prayers were recited at the Grand Kunrei of the Punakha Dzong with Kusum Thugi Mendrel offerings. The first formal monastic community in Bhutan was established by Zhabdrung Ngawang Namgyal at the Cheri Monastery in Thimphu, which was completed in 1622. The establishment of the Zhung Dratshang is of historic significance as it marks the first steps in unifying Bhutan as a nation state in the 17th century. As part of the celebrations, the Zhung Dratshang held a Tendrel ceremony earlier in the day for 118 newly ordained monks and to award certificates to the first four monks who received PhD degrees from the Dorden Tashithang University. Kinzang Lhaden, BBS News. His Majesty the King granted the to the chairpersons of the Dzongkhag Tshogdu of 20 Dzongkhags at the Lingkhana Palace in Punakha on Wednesday. The chairpersons or Tizin are elected from among the Gups of the DT, which is the highest decision-making body in the Dzongkhag. Elaborating on His Majesty's vision for Bhutan and concerns for future, His Majesty said to the Tizins that their every initiative must be guided by how best it would benefit the people and help them prosper. The Anti-Corruption Commission was established to prevent and fight corruption in the country. However, manpower shortage is one of the major challenges the Commission is facing in fulfilling its mandates. The Commission reported an average attrition rate of 9% from 2016 to 2020. This is according to the report reflected in the 2021 assessment of the Anti-Corruption Commission of Bhutan. The report was launched on Wednesday. According to the report, the psychological, emotional, and social toll of the work and limited training or career development are some of the reasons for employees leaving the job. From 2016 to 2020, 47 staff left the job. This is attributed to the staffs taking leave for extraordinary leave and resigning to pursue long-term studies, and some seeking for lateral transfers, and some other factors may include the social, psychological factors. To be able to cater to these issues, so the ACC has a social welfare scheme and also the child care centers for the working parents, and also we have this allowance scheme, so which helps to keep the staff motivated. The assessment highlights the strength and weakness of the ACC and also provides practical solutions to the challenges. The report recommends delinking the human resource management of the ACC from the RCSC. This, it says, would grant them complete independence over regulating its staff management and appointments. In order to address the high turnaround rate, so the ACC has already sought legislative amendments to delink its human resource management from the Royal Civil Service Commission. So we are still working on it. As per the report, the ACC continues to perform well, but has performed least in dimensions such as detection, investigation, and prosecution. The Commission plans to do extensive studies on vulnerable areas prone to corruption. Currently, there are 133 staff in the office of the Anti-Corruption Commission. Kelzang Choden, BBS News. A couple is under trial at the Thimphu District Court for allegedly trafficking several women to Middle Eastern countries. Dawa Dema and Karma Thinley, both from Trongsa, allegedly trafficked 44 women by deceiving them with promises of attractive job opportunities. The district court conducted the opening statement of the case on Tuesday. According to the Office of the Attorney General, the couple allegedly trafficked the women to Iraq and Oman through their partners in the UAE, India, Iraq, and Oman. The OAG found that the women had been trafficked between 2018 and 2019. Dawa Dema is said to have lied to the victims about the jobs and also not revealed the places of work. While processing passports, she instructed them to tell the authorities that they were either going on vacation, to meet relatives, for business purposes, or for educational purposes. Her partner, Karma Thinley, is said to have assisted her with transporting and harboring the women. In the workplace, the victims were made to work for long hours without rest, and some were even raped. Their passports were seized and salaries were also not paid. When they wanted to return, they were threatened and told to pay as high as 9,000 US dollars to leave. Dawa Dema also demanded 600,000 ngultrum from them for their return. Dawa received between 1,100 and 2,200 US dollars per woman as commission. She also received monthly allowances from her main agent and had made nearly 400,000 ngultrum as employment fees from the women. According to the OAG, Dawa Dema was a businesswoman in Thimphu who had borrowed money from several people. After she was unable to pay back the money, she fled to New Delhi, India in 2015. She lived there working at a travel agency. Then in 2017, she reached Dubai as a victim of human trafficking herself. After working there as a housemaid for 6 months, she decided to work together with the agent. She then influenced three Indian women and sent them to Oman. After returning to New Delhi, she also started working with a partner from Bangladesh. As per the Penal Code of Bhutan, the offence of trafficking a person is a felony of the fourth degree with sentencing of 3 to 5 years in prison. The OAG has requested the court to grant the highest prison term so that people do not perform such heinous crimes in the future. The OAG has also asked for the defendants to compensate the women for the money they took from them as fee. Kinley Dem for BBS News. Employees of all state-owned enterprises will not be getting the performance-based variable incentive, or PBVI, this year. According to the finance minister, the incentive will be suspended until the government's finances improve. The PBVI was one of the major features of the 2019 hike for SOEs. The 25% corporate allowances for state-owned enterprises was slashed off in accordance with the 2019 pay revision. Instead, the annual PBVI was introduced along with a 20% housing allowance. Whether the SOE is making profit or not, whether the SOE is taking a social mandate without any opportunity to generate revenue for self-sustenance, we will be treating at par with each other. There will not be any differentiated treatment. Since this came as a part of an executive order from the government in the process of revising the pay and allowances for the SOE employees, we will not say that we are doing away, but basically we want to say that currently we are suspending because of the current revenue situation. So as and when the government revenue situation improves, I think things will fall back to its place. More than 2,000 Desuups have been trained and skilled through the Desuung Skilling Program so far, but many are struggling to put their skills to use due to lack of finances. To help these individuals, the Bank of Bhutan launched the DSB Startup Loan on Wednesday. Under this new scheme, skilled Desuups can get loans of up to 5 million ngultrum from the bank without mortgage or collateral. Access to finance because of collateral requirements is one of the biggest impediments to setting up a business. It is the same for Desuups who acquire various skills from the skilling programs and wish to earn a living through it. The DSB Startup Loan aims to support young budding entrepreneurs pursue business opportunities, address youth unemployment issues, and strengthen the economy. It has been approved and classified under the priority sector lending portfolio. When you refer to the skilling programs that DSB is providing just now, I think there are about 47 plus skilling programs too la. Then I think from the basic thing of hair cutting to bakery to, I think, even construction ki level na and ICT ki byo da, we found it quite relevant la, to support this program. To get the loan, a Desuup needs to complete the skilling program and the DSB financial literacy program. The Desuup should also have a clean credit record and a letter of recommendation from the Desuung office. During the launch, three Desuups trained in ICT skills signed their loan agreements. I'm just taking up a, like, kind of a small loan for now to go for the further training, and which DSB has provided for me in India. So once I have completed that, I'm trying to set up my, like, own digital marketing, like, agency kind of thing with a group of two or three la. སི་ཀིལ་ཐོབ་སྟེ་འབད་རུང་ཡང་ཉམས་མྱོང་ཐོབ་སྟེ་འབད་རུང་ཡང་ད་ཨ་ནི་རང་གི་ཨ་ནི་བིཛ་ནེསི་སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། མངམ་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་ཨའི་ཊི་རི་ལེ་ཊེཌ་ཨིན་ལགས། The loan ceiling for individuals is 500,000 ngultrum, for partnerships, 1 million ngultrum per partner, and up to a maximum of 5 million ngultrum for five or more partners. Cooperatives involving 15 or more people can also get a maximum of 5 million ngultrum. The loans will be provided at an interest rate of 8%. Today, over 1,000 Desuups are undergoing skilling programs in over 45 courses. Tshering Dendup, BBS News. Do you always check the expiry date before buying any product? If not, you should start, because experts warn that consuming expired products can sometimes cause food poisoning. In the financial year 2020-2021, the Food Regulatory Authority, BAFRA, seized and destroyed more than 300,000 kilograms of food items. The highest number seized was from Dagana. ཏེ་ད་ནངས་པ་ཏེ་འདི་བཟུམ་གྱི་སྐོར་ལས་ཤེས་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། It is very important to know about these things. Most people don't look at the expiry date. For me, if I have time, I make sure I look at the expiry dates. But I forget sometimes when I'm out of time. ཏེ་རེ་ལྟ་ནི་གི་ཅིག་ཅིག་རེ་ཡང་མི་འོང་མས་ཟེར་ཞུ་ནི་ཨིན་ལགས། མང་ཤོས་ར་ནི་ We don't really get time to check the expiry date for everything. When we shop in bulk, we do not know we bought the expired goods until we are home. Some expired goods have insects. That's when we know it has expired. Our children who are educated do understand that they should look at the expiry date. But our parents, they don't have the knowledge about expired goods and all. When I buy rice, milk powder, oil and milk, I do check the expiry dates, because if we don't, we will get sick. We know milk has expired when we boil it. I am not literate, but I make sure I give it to someone who knows how to read. ང་གིས་ཤེས་མི་ཚུ་ལུ་བལྟ་བཅུག་དོ་ལགས། ཚོང་རྐྱབ་སྟེ་ཏེ་ཡར་མར་ཨ་ཙི་རེ་བལྟ་ནི་འདི་ཡོད་པ། དེ་འབདཝ་ད་གནམ་མེད་ས་མེད་ཨ་ནི་འདི་མེད། Every year, BAFRA encounters a substantial amount of expired food products, and this year is no exception. Recently, people have been complaining about encountering and buying food items which have expired or nearing expiry. The shops and wholesalers in Thimphu said the increase in expired food is a result of the lockdowns. Of the many items, juice and canned foods top the list. In the 2021-2022 financial year, BAFRA recorded about 26,000 kilograms of expired food items in the country. We tried to talk to some shopkeepers and the wholesalers in Thimphu. They refused to give us an interview on camera. But recently, I bought this chocolate bar from one of the shops in Thimphu. And now, looking at the packet here, this chocolate bar has expired on the 22nd February this year. But I still found this in a shop. This only proves that if a buyer overlooks the expiry date, some shops will continue to sell the goods. As per the Food Act and the Food Rules and Regulations of Bhutan, BAFRA seizes and destroys expired goods. However, if the same food business operators continue to sell expired goods, they are also levied a fine equivalent to the market value of the product. Scientifically, food doesn't go bad in a split second. It's a gradual process. And the expiry date is supposed to fall somewhere along this process. Expiry date or best before date is the assurance that producers give an indication that product will maintain its integrity for that period. After that, the product may deteriorate, which may lead to a loss of its quality and suitability, even causing food poisoning. As for the buyers, if they buy expired goods, BAFRA officials say they can ask for replacement from the same shop. And if the shop refuses to exchange, people can file a complaint to the Office of Consumer Protection or BAFRA. Samten Dolkar, BBS News. Decades after identifying about 120 acres of land for the Bajo town extension in Wangdue Phodrang, the Dzongkhag administration finally started with infrastructure development. And by the end of July next year, the plot owners can expect to construct buildings in the extended town area. The extended Bajo town is being developed between the existing Bajo Trom till the area below Bajo Lhakhang. The Dzongkhag administration is currently digging furrows for drain constructions and excavating land for road construction. After that, works to construct footpaths, drainage and sewerage systems, and installation of street lights will begin. Once these basic amenities are in place, some 270 plot owners will be allowed to start construction in the extended town area. Up until now, the plot owners were not allowed to build any structure. ང་གིས་གནམ་ལོ་2093ལས་ནཱ་སྡོད་ཡི་ལགས། ཨ་ནི་འབདཝ་ད་ང་བཅས་ག་ར་རྒྱལ་ཐོག་འབག་སྟེ་འོང་ལགས། ཏེ་ད་རིས་འབདཝ་ལས་རུང་གཞུང་གིས་ཨ་ནི་སྦེ་སྟོན་མ་ལེན་ཏེ་རུང་། ས་ཡ་240དེ་ཅིག་འགྱོ་ནི་མས་ལགས། ག་ར་རྩིས་ཁྲ་བཏོན་འབད་ཚར་ཡི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་གི་ནང་ལས་ས་ཡ་6དེ་ཅིག་ང་བཅས་ར་རྫོང་ཁག་གིས་བཞག་སྟེ་ཡོད། ཏེ་ལྷག་འཕྲོ་ས་ཡ་234དེ་ཅིག་འདི་ཏེ་ང་བཅས་ར་ཡར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཏེ་ཞུ་བ་ཕུལ་ཏེ་གིས་སྦེ་ཏེ་ང་བཅས་ར་གི་འཆར་ལོ་འཆར་གཞི་12པའི་གི་འཆར་ལོ་མཇུག་གི་ལོ་འདི་ནང་ལས་ཏེ་སང་ཕོད་མས་ལགས། ལཱ་འགོ་བཙུགས་ཏེ་གིས་འབད་ཚུགས་པའི་གི་རེ་བ་ཨ་ནི་སྦེ་བསྐྱེད་དོ་ཟེར་ལགས། Moreover, there are plans to construct an integrated farmers market, football stadium, and other recreational areas such as riverfront and Valley of Flower within the extended town. སྨན་ཁང་གཉིས་ཀྱི་གདོང་ཁ་ལུ་ང་བཅས་ར་གི་རྐང་རྩེད་ཀྱི་ཐང་ཅིག་ང་བཅས་ར་གི་གནམ་མེད་ས་མེད་ང་བཅས་ར་གི་ད་རེས་ནངས་པ་གི་གདན་ས་གི་རུ་ཕྱི་རྒྱལ་ཁབ་ཡོད་དོ་བཟུམ་སྦེ་ཨར་ཊི་ཕི་ཤལ་ཊརཕ་ཅིག་བཟོ་ནི་སྦེ་དེ་ཚུ་ག་ར་འཆར་གཞི་བརྩམས། ང་བཅས་ར་གི་རུ་ཡང་མ་དངུལ་དེ་ཚུ་འཚོལ་ཏེ་གིས་ག་ར་གྲ་སྒྲིག་ཡར་སོ་ཡི་ཟེར་ལགས། The Dzongkhag administration says if everything goes as planned, the town extension project is expected to complete in the next 5-year plan. For Changa Dorji in Wangdue Phodrang, Tshering Tandup, BBS News. Low Emission Urban Transport System project will replace around 300 taxis in the country with electric vehicles by the end of this year. As part of the project, more than 50 electric vehicles were distributed to cab drivers in Thimphu recently. The project is one of the country's largest environmental projects. The project is a global environment facility and UNDP supported project through which taxi drivers are given a subsidy of over 400,000 ngultrum or 20% of the vehicle cost, whichever is lower. They are also given a 70% loan without any collateral from the Bank of Bhutan. ད་ང་བཅས་རྒྱལ་ཁབ་ནང་ལུ་ཏེ་བཙོག་རླུང་འདི་གནམ་མེད་ས་མེད་ཏེ་ག་རི་གི་དུ་པ་ལས་ཐོན་ནི་འདི་གིས་ད་ཨ་ནི་འདི་བཙོག་རླུང་འདི་ཨ་ཙི་ཙི་འབད་རུང་མར་ཕབ་འགྱོ་ནི་མས་ཟེར་ཏེ་ཨ་ནི་མནོ་བསམ་བཏང་སྟེ་གིས་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། མར་ཁུ་གི་ག་རི་ཏེ་ལཱ་འབད་འབད་ད་འབད་འབདཝ་ད་ལུ་ཏེ་ད་ཉིནམ་གཅིག་ལཱ་འབད་མི་འདི་ད་ཡོདཔ་ཅིག་ཕྱེད་ཀ་ཅིག་ཏེ་ད་མར་ཁུ་ནང་ལུ་བཟོཝ་མས་ཟེར་ཞུ་ནི་ལགས། ཏེ་ད་གློག་ཤུགས་ཀྱི་ག་རི་འབད་འབད་བ་ཅིན་ཏེ་ད་ཉིནམ་གཅིག་ནང་ལུ་ཏེ་རང་གིས་ལཱ་ག་དེ་ཅིག་འབད་ཚུགས་ཚུགསཔ་ཅིག་ཏེ་རང་གི་ད་ཁེ་སང་གི་གྲངས་སུ་ཏེ་འོང་ནི་བཟུམ་སྦེ་ཏེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ང་ར་གི་བཟའ་ཚང་གི་སྐྱོང་ནི་གི་གོ་སྐབས་སྦོམ་ཅིག་འདུག་མནོ་སྟེ་གིས་ང་ར་གིས་ཨི་ལེག་ཊིག་ཀར་ལེན་མི་འདི་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། སྔོན་མ་གི་འབད་བ་ཅིན་འདི་མར་ཁུ་བླུག་དེ་ལས་འདི་ཨ་ནཱ་ལུ་ཏེ་ཅ་ཆས་བཙོ་ནི་གི་མངམ་འདུག་ཟེར་ཞུ་ནི་ལགས། སྔོན་མ་གི་ག་རི་ནང་འདི། ད་ལྟོ་ནཱ་འབད་བ་ཅིན་འདི་གནམ་མེད་ས་མེད་མར་ཁུ་མར་བླུག་བླུག་མ་དགོ། The project was started about 3 years ago. It targeted to replace around 300 fossil fuel-run taxis with electric vehicles by last year, but the project got delayed due to the pandemic. ད་ང་བཅས་ད་ཁོང་ང་འབད་དེ་གིས་ལོ་གསུམ་འགྱོ་དེ་ལགས། ཨིན་རུང་ད་ང་བཅས་ཀྱིས་དཔའ་མ་ཞུམ་པར་སྦེ་སྒུག་སྟེ་སྡོད་ཅི་ལགས། ད་སྒུག་སྡོད་པའི་མཐའ་མ་ལུ་ད་ལྟོ་ད་སྣུམ་འཁོར་འདི་ལྷོདཔ་ད་ལུ་ཏེ་ང་བཅས་སྒུག་སྡོད་མི་ཚུ་ག་ར་ར་སེམས་དགའ་སྟེ་ཡོད་ལགས། So far, 129 electric vehicles have been imported and distributed under the project. The successful completion of this project will determine future support from the government, and we are very hopeful that government will be providing similar support not only to the taxi sector but also to private individuals and civil servants, corporate employees ཟེར་ཞུ་ནི་ཨིན་ལགས། The 300 electric vehicles are expected to reduce around 43,000 tons of the country's carbon dioxide emissions within 9 years. For Karma Wangdi, Sonam Pem for BBS News. The winner of this year's Miss Bhutan Beauty Pageant will get to compete in the Miss Universe International competition. According to the organizer, Bhutan was finally accepted by the Miss Universe organization after trying to get approved for over a decade. More than 20 participants are taking part in this year's Miss Bhutan Beauty Pageant. This is the third edition of the beauty pageant, which began in 2008. The second one was held in 2010, and the third one is being held after more than a decade. Unlike in the past, the Miss Bhutan of this year's competition will get to represent the country at the Miss Universe beauty pageant. According to the organizer Karma Tshering, he has been contacting the Miss Universe organization since the inception of the Miss Bhutan competition. As the organizer of Miss Bhutan pageant, so I had to sit for a couple of interviews la, qualification interviews la. And the last being on the 4th of May, very recently la. I had a little more than 1 hour, you know, interview session with the franchise director and the operation director. And then finally, Bhutan got through. He added the support from the Prime Minister and his recommendation letter played a big part in getting the country accepted. Currently, the beauty pageant is scheduled to have its preliminary round after a week, in which the top 10 contestants will get selected to go through to the next round. A panel of judges awards points to the participants for various attributes, based on which the winner will be chosen. The previous Miss Bhutan ཚུ་གིས་འདི, they could not go to anywhere, but this time whoever takes the crown will get a chance to go to Miss Universe, so which is going to be a plus point la. An overwhelming number of more than 300 people registered for the selection process. The grand finale of the competition is expected to be held on the 22nd of May. Choni Dema for BBS News. In recent times, Bhutanese women have started to break barriers and establish names for them in the most often male-dominated world of work. From assuming leadership roles in the governance to taking up jobs of both white and blue collar, Bhutanese women have come a long way to set a trend for the younger generations. In Gelephu, a woman has not only become arguably the lone female paint technician at an automobile workshop, but is also touted to be among the finest paint technician the district has known to date. Very attentive to details, this is 32-year-old Susma Puwar in her element. As a paint technician at an automobile workshop, the mother of one knows exactly what it takes to specialize in the profession. She has an in-depth knowledge of the characteristics of paints and materials and gives the true color to vehicles as per her client's demand. Above everything else, she enjoys the work. ཀ་ལར་གི་རི་ཀོ་ཡར་མེནཊ་ཁོང་འདི་ཚུ་ཊཆ་ཨཔ་འབད་ནི་ཨིན་ན། དེ་ལས་ཕུལ་བོ་ཌི་ཨིན་ན་ཁོང་འདི་ཚུ་གི་རི་ཀོ་ཡར་མེནཊ་ནང་འགྱོ་འོང་ཟེར། 100 ml ལས་ཡར་ད་འགྱོ་འོང་ཟེར། After graduating high school, she first started to work as a store assistant at an automobile workshop in Thimphu. As years went by, she upgraded her skills and went on to become a paint technician. She moved to Gelephu in 2020 when the pandemic forced all businesses to come to a halt. ཨ་ནཱ་སྣུམ་འཁོར་ཝརཀ་ཤོབ་ནང་འབད་འབད་ར་དེ་ལས་དེ་ཨ་ནི་ཨིན་ཊེ་རེསཊ་ཨ་ནཱ་ལས་ར་ཐོབ་ཅི། ཊེ་ནིང་དེ་དེ་ལས་ཨ་ནཱ་ཀལ་ཀ་ཏ་ནང་འགྱོ་སྦེ་འབད། Today, Susma's skill in paint mixing has significantly helped painters in the nearby automobile workshops in Gelephu, who usually depend on such skilled expertise from across the borders until the pandemic. They said she has eased their task of getting a skilled paint technician. ང་བཅས་ནཱ་འདི་པེན་ཊར་གྱི་ལཱ་ཁག་ཅིག་འདི་ག་ཅི་སྨོ་ཟེར་བ་ཅིན་འདི་ཀ་ལར་གྱི་མིག་སིང་གི། སུ་མ་ཨ་ཞེམོ་ནཱ་འོང་སྦེ་ཀ་ལར་བཟོ་ད་ལུ་ད་ང་བཅས་པེན་ཊར་འདི་ཚུ་གིས་ག་ནི་པོརོབ་ལེམ་མི་མཐོང་པས། ག་ཅི་སྦེ་ཟེར་ན་མིག་སིང་འདི་ཚུ་ག་ར་ཨེ་ཀུ་རེཊ་བཟོཝ་མས་མོ་གིས། རོགས་ཀྱིས་བཟོཝ་ད་འདི་ཀ་ལར་མ་པ་ལས་ཨེ་ཀུ་རེཊ་མི་འགྱོ་བས་སར། ཏེ་མོ་གིས་ཚར་གཅིག་བཟོཝ་ད་འདི་ང་བཅས་ལོག་ལོག་འོང་མི་དགོ་པས་ལགས་སར། Susma earns about 30,000 ngultrum in a month. And as the businesses now open with complete relaxations of COVID restrictions, Susma hopes to make the most of her skill and earn more income besides being a trendsetter for fellow women in her neighborhood and across the nation. For Pema Samdrup in Gelephu, Kinzang Lhaden, BBS News. And this is all we have for you this week. Thank you for joining us. Goodbye. The National Pension and Provident Fund announces vacancy for the post of a Human Resource Officer. Interested candidates fulfilling the required eligibility criteria may submit your applications along with relevant documents within 3rd of June 2022 before 5 PM. For complete details, please log on to www.nppf.org.bt. The National Pension and Provident Fund announces vacancies for the post of one Chiefin Member Loan Division and one Chiefin Internal Audit Division in contract for 3 years and shall be renewable based on performance. Interested candidates with minimum qualification of bachelor's degree in any field from a recognized university, fulfilling other set eligibility criteria, may submit your documents within 27th of May 2022 before 5 PM. For more information, please log on to www.nppf.org.bt. The Department of Roads Regional Office in Tingtibi invites bids from eligible and qualified Bhutanese suppliers for the hiring of vehicles and machinery for the fiscal year 2022 to 2023, supply of quarry materials for the fiscal year 2022 to 2023, and supply of hardware, electrical, plumbing and other construction materials for the fiscal year 2022 to 2023. Tender documents must be submitted within 26th of May